ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་ཏེ་ཟླཝ་བཞི་ལང་ཡོདཔ་ད་ཏེ་ལཱ་ཚུ་ཡང་འཕྲོ་མཐུད་དེ་ར་འབད་བའི་བསྒང་ར་འདུག། ཏེ་ད་རེས་ས་བརྐོ་རྡོ་སློག་གི་ལཱ་འདི་བརྒྱ་ཆ་15་དེ་ཅིག་མཇུག་བསྡུ་སྟེ་ཡོདཔ་ད་ལས་འགུལ་འཛིན་སྐྱོང་དང་འཁྲིལ་བ་ཅིན་ཏེ་ལཱ་ཚུ་དུས་ཚོད་དང་འཁྲིལ་ཏེ་ར་རྒྱལ་སྤྱིའི་ཁྱད་ཆོས་ཚུ་དང་འབྲུག་པའི་ཁག་འབག་ཚུ་མཉམ་རུབ་འབད་དེ་འབད་དོ་ཟེར་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་ལཱ་ཚུ་ཤུགས་ལང་པའི་བསྒང་ར་འདུག། ཏེ་ད་ལྟོ་ངེའི་རྒྱབ་ཁར་གཟིགས་ཏེ་འབད་རུང་ལགཔ་བརྒྱ་ལས་བཅད་དེ་རྒྱལ་ཡོངས་ཀྱི་དམིགས་ཡུལ་རྒྱལ་སྤྱིའི་གནམ་གྲུ་ཐང་གི་དོན་ལས་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག་ཟེར་ཞུ་ནི་ཨིན། རིག་གསར་དང་བཛྲ་མཉམ་འབྲེལ་གྱི་ལས་སྡེ་གིས་ཚལ་མ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་ཐོག་ཁའི་ས་བཏིང་ནི་གི་ལཱ་ཡང་ཧ་ལམ་མཇུག་བསྡུ་སྟེ་ཡོདཔ་ཨིན་མས། དེ་ལས་གནམ་གྲུ་ཆགཔ་ད་དང་འཕུར་ད་ལུ་ལྷན་ཐབས་འབད་ཚུགས་པའི་ཞི་འཇམ་བཙུགས་ནི་གི་དོན་ལས་ས་གོ་མ་ཆོདཔ་ཚུ་བཏོན་བཀོ་སྟེ་སྒྲིང་སྒྲིང་ཚུ་བླུག་དོ་ཡོདཔ་ཨིན་མས། དེ་གི་དོན་ལུ་ས་གནས་ནང་ཚན་རིག་བརྟག་དཔྱད་འབད་མི་ཚུ་གིས་ས་ཚུ་བརྟག་དཔྱད་འབད་དེ་རྒྱལ་སྤྱིའི་གནས་ཚད་དང་མཐུན་སྦེ་བཟོ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཧེ་མ་ལས་འབྲུག་ལུ་ལག་ལེན་མ་འཐབ་མི་འཕྲུལ་ཆས་སྦོམ་ཚུ་ཡང་ད་རེས་ལཱ་འབད་དོ་ཡོདཔ་ཨིན་མས། དུ་བའི་གི་བཟོ་སྐྲུན་པ་ཁག་འབག་གཉིས་ཀྱིས་སྦེ་ཐོབ་སྟེ་ཡོད་ནི་འདི་གིས་ད་ལཱ་འབད་དགོ་བཞག་དགོ་ཡི་དེ་སེམས་མེད་ག་ཡི། ཏེ་ཁོང་གིས་འབད་མི་གི་ལཱ་འདི་དང་ཁོང་གིས་ཐོབ་མི་ཉམས་མྱོང་འདི་གིས་སྦེ་ང་བཅས་རྒྱལ་ཁབ་ནང་བཟོ་སྐྲུན་གྱི་ལཱ་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་ཚུགས་པས་ཟེར་གྱི་རེ་བ་ཏེ་ང་བཅས་ར་གིས་བསྐྱེད་ཚུགས་པས་ཟེར་ཞུ་ནི་ཨིན། ལཱ་འདི་ཚུ་ག་ར་དུས་ཚོད་ནང་ལུ་ཀྲིག་ཀྲི་སྦེ་ཕོག་སྟེ་གིས་སྦེ་སྤུས་ཚད་འདི་ཚུ་ག་ར་ཏེ་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་གྱི་གནས་ཚུལ་ང་བཅས་ཀྱིས་ཏེ་ཉིནམ་ད་རེས་ནངས་པ་ར་ལྟ་བུ་ལྟ་བུ་ར་བསྡུ་ལེན་འབད་དེ་ར་ཡོད་ཟེར་ཞུ་ནི་ཨིན། ཏེ་ལས་འགུལ་གྱི་ལཱ་ཚུ་ཕྱི་རུ་ཡང་མེ་ཏིག་ཏི་འབད་དོ་ཡོདཔ་ད་ཕྱི་རུ་ལཱ་འབད་མི་150་དང་འཕྲུལ་ཆས་60་དེ་ཅིག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ད་རུང་ཤུལ་མའི་ཟླཝ་ཚུ་ནང་ལས་ལཱ་མང་སུ་ཐོན་པའི་སྒང་ལས་ལགཔ་དང་འཕྲུལ་ཆས་ཡང་མང་སུ་བཙུགས་ནི་སྦེ་འདུག། ལཱ་འབད་མི་འབད་དེ་གིས་འབད་རུང་ཏེ་མི་ངོམ་སྟོང་ཕྲག་སྦེ་འདུག། མི་ནང་ལུ་སྟོང་ཕྲག་ལས་ལྷགཔ་སྦེ་འདུག་ལགས། ཏེ་ད་སྣུམ་འཁོར་ཏེ་ཊརཀ་འབད་དེ་གིས་འབད་དེ་འབད་རུང་ཧ་ལམ་200་མ་ལངམ་ཅིག། ད་རེས་གནམ་མེད་ས་མེད་ཀྱི་ང་བཅས་ར་གི་ཨི་ཀུའིཔ་མེནཊསི་སྦོམ་ལེ་ཤ་ཡོད་པའི་འབདཝ་ད་ལུ་ནི་ནང་ལུ་ལྟ་མ་མི་ནང་མཐུན་རྐྱེན་རེ་མི་འབྱུང་ག་ཟེར། ལཱ་འདི་གནམ་ཕྱི་རུ་འབད་དགོཔ་སྦེ་ཏེ་ཉིན་མ་འབད་མི་ལཱ་འདི་དང་ཕྱི་རུ་འབད་མི་ལཱ་འདི་མ་འདྲཝ་སྦེ་འབདཝ་ད་ལུ་ཏེ་མཐུན་རྐྱེན་ར་མི་འབྱུང་ག་ཟེར་བའི་གི་ཏེ་གནམ་མེད་ས་མེད་ཀྱི་ཏེ་ཚ་གྱང་ལང་དགོ་པས། ལས་འགུལ་གྱི་ལཱ་འབད་ས་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཉིན་ནུབ་མེད་པར་ལྟ་རྟོག་ཚུ་འབདཝ་འབད་ས་ཡོད་ཟེར་ཨིན་མས། ཌྲིལ་འཁོར་བཏང་མི་འབད་རུང་འདྲ། དེ་ལས་ད་མེ་ཤིན་སྦོམ་ཨོ་པ་རེ་ཊརསི་ཏེ་ཁོང་འབད་རུང་འདྲ། དེ་ལས་དུས་རྒྱུན་དུ་ལཱ་འབད་མི་གི་ལགཔ་འདི་ཚུ་འབད་རུང་འདྲ། ཏེ་ཁོང་ཉིན་མ་འབད་མི་གི་སྡེ་ཚན་འདི་དང་ཏེ་ཕྱི་རུ་འབད་མི་གི་སྡེ་ཚན་འདི་ཏེ་སོ་སོ་སྦེ་ཡོད་ཟེར་ཞུ་ནི་ཨིན། ཏེ་ཨ་ནི་སྦེ་ཡོདཔ་ད་ལུ་ང་བཅས་ར་གིས་ཉེན་སྲུང་དང་ལྡནམ་སྦེ་འབད་ནི་གོ་སྐབས་ཅིག་འདུག། ཏེ་ཉེན་སྲུང་འདི་ཏེ་ག་དེ་དྲག་དྲག་ཏེ་མར་ལུ་གཙོ་བོ་བཏོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཤུལ་མའི་ཟླཝ་ཚུ་ནང་ལས་ས་ཆ་མཐོ་སུ་སྦེ་ཡོད་མི་ཚུ་མར་ཕབ་སྟེ་འདྲ་མཉམ་སྦེ་བཟོ་ནི་ཨིནམ་ད་ས་བརྐོ་རྡོ་སློག་གི་ལཱ་འདི་སང་ཕོད་ཚུན་ཚོད་ར་འབད་ནི་ཨིན་མས། དེ་ལས་གནམ་གྲུ་ཐང་བཟོ་སྐྲུན་གྱི་ལཱ་ངོ་མ་འདི་སྤྱི་ལོ་2026གི་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་ལས་འགུལ་འདི་སྤྱི་ལོ་2029ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་ཨིན་མས། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་གནམ་གྲུ་ཐང་འདི་ནང་ལོ་གཅིག་ནང་འགྲུལ་པ་ས་ཡ་གཅིག་ལྷགཔ་ཅིག་ལུ་ཞབས་ཏོག་བྱིན་ཚུགས་ནི་ཨིནམ་མ་ཚད་འགྲུལ་པ་ས་ཡ་ཕྱེད་དང་དྲུག་དེ་ཅིག་ལུ་ཞབས་ཏོག་བྱིན་ཚུགས་པའི་རྒྱ་སྐྱེད་འབད་ནི་གི་གོ་སྐབས་ཡང་འོང་ནི་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་ཉིན་ནུབ་མེད་པར་འབད་བའི་སྒང་ར་འདུག། ཏེ་ལཱ་གི་གྲུབ་འབྲས་ཚུ་ཡང་འཕྲུལ་ཆས་ཀྱི་སྐད་དང་སྡེ་ཚན་སྦེ་ལཱ་འབད་མི་དེ་ལས་མི་ཚུ་གིས་ལཱ་ལུ་བརྩོན་ཤུགས་བསྐྱེད་མི་ལུ་བལྟ་སྟེ་ཧ་གོ་ཚུགས་པས་ཟེར་ཞུ་ནི་ཨིན། ཏེ་ལཱ་ཚུ་ཉིན་ནུབ་མེད་པར་འཕྲོ་མཐུད་དེ་ར་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་འཛམ་གླིང་དང་མཐུད་འབྲེལ་འབད་བའི་རྟགས་མཚན་སྟོནམ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་24ལང་མི་ཕོ་སྐྱེས་ཅིག་གིས་སྐྱེས་ལོ་30ལང་མི་ཨམ་སྲུ་ཅིག་བསད་ཡོད་པའི་དོགས་པ་ལུ་བརྟེན་ཏེ་དོ་དམ་ནང་བཞག་ནུག། ཏེ་རྐྱེན་ངན་འདི་ཡང་ཧེ་མའི་བདུན་ཕྲག་ནང་ལྕང་ཟམ་ཏོག་ལུ་ཁོང་གཉིས་ཀྱི་བར་ན་ཁང་མིག་གི་ལྡེ་མིག་ཅིག་གི་སྐོར་ལས་མ་འགྲིགཔ་ཐོན་པའི་ཤུལ་ལུ་བྱུང་ནུག་ཟེར་ཨིན་མས། ཨིན་རུང་ཁྲིམས་སྲུང་འགག་པ་དང་འཁྲིལཝ་ད་ཏེ་ཕོ་སྐྱེས་འདི་དེ་ཁར་ཆང་དྲང་དྲངམ་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཨམ་སྲུ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་གློ་བུར་སྨན་བཅོས་འབད་སར་ལྷོད་པའི་སྒང་ལས་གྱོངས་སོང་ནུག་ཟེར་བཤད་ཅི། ཏེ་ཁོང་གཉིས་ཧེ་མའི་ཟླཝ་དྲུག་དེ་ཅིག་གི་རིང་གཅིག་ཁར་སྡོད་ཡོདཔ་ཨིནམ་ད་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་ཚུ་འབད་བའི་སྒང་ར་འདུག། ད་རེས་ཀྱི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་ལུ་ཏེ་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་ལུ་གསུང་གྲོས་གནང་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཏེ་ཧེ་མའི་ལོ་ཚུ་ནང་རྒྱལ་ཁབ་ནང་འཁོད་ཀྱི་གསོ་བའི་ལས་སྡེ་ཚུ་ཡར་དྲག་སོང་སྟེ་ཡོད་རུང་གསོ་བའི་ལམ་ལུགས་ནང་ལུ་གསོ་བའི་ལཱ་འབད་མི་དང་མཐུན་རྐྱེན་ལངམ་སྦེ་མེད་པའི་གི་དཀའ་ངལ་ཚུ་བྱུང་སྟེ་ར་འདུག་ཟེར་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་གནས་ཚུལ་ཞལ་འཛོམས་ཚོགས་ས་ལུ་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་རྒྱལ་ཁབ་ནང་གསོ་བའི་ཞབས་ཏོག་གི་ལམ་ལུགས་དང་འབྲེལ་བའི་ཚ་གྱང་ཡོད་པའི་གནད་དོན་གཙོ་བོ་བཞི་གུ་གསུང་གྲོས་གནང་ཟེར་ཨིན་མས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར། རྒྱལ་ཡོངས་གསོ་བའི་གི་ཞབས་ཏོག་དང་དེ་ལྷན་ཁག་གཉིས་འབདཝ་ད་ལུ་འདི་སྟབས་བདེ་ར་བདེ་ཟེར་ཨིན་མས་ལགས། གཉིས་སྦེ། འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་གསོ་བའི་གི་ཞབས་ཏོག་གི་དམིགས་བསལ་གྱི་ད་ལྟོ་ཕྲན་ཅིག་ར་ཏེ་དཀའ་ངལ་འདི་ཚུ་སེལ་བའི་གི་ལོ་རྒྱུས་དེ་སྦེ་གསུངམ་མས་ཟེར་ཨིན་ལགས། མར་ལས་ཞུ་བ་ཕུལ་མི་འདི་ཚུ་ལུ། ཨིནམ་ད་ལུ་ལ་ལུ་ཅིག་གིས་འབད་བ་ཅིན་འདི་གཉིས་ད་ཧ་ལམ་ཅོག་ར་འཐདཔ་སྦེ་ཟེར་འཛིན་སྐྱོང་དང་བདག་སྐྱོང་གི་ཁྱད་པར་ཨིན་མས། ད་ཨ་ནི་འབདཝ་ད་ལུ་འདི་གཉིས་ཏེ་ད་མ་མཐུན་མི་ལོ་རྒྱུས་ཅིག་ཡང་ལ་ལུ་ཅིག་བཤདཔ་ཨིན་མས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གསོ་བའི་མི་སྟོབས་དང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་མི་ལུ་བརྟེན་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་མི་ཚུ་གི་སྐོར་ལས་ཡང་གསུང་གྲོས་གནང་ནི་སྦེ་འདུག། ད་རུང་ཚོགས་ཆུང་གིས་གསོ་བའི་ལས་སྡེ་ཚུ་གི་དོན་ལུ་འཆར་དངུལ་བགོ་བཀྲམ་བཏང་ནི་དང་ཡར་སེང་འབད་ནི་གི་ཞུ་བ་ཚུ་ཕུལ་ནི་ཨིན་མས། འདི་ནང་ལུ་ཏེ་མ་དངུལ་གྱི་བགོ་བཀྲམ་ཕུལཝ་ད་ལུ་ཏེ་མཐོ་ཤོས་འདི་ར་མ་པ་ཤེས་རིག་དང་གསོ་བ་གི་ནང་ར་ཕུལཝ་ཨིན་ཟེར་ཞུ་ནི་ལགས། ཏེ་འཆར་དངུལ་དང་མ་དངུལ་འདི་ཚུ་ར་ཡར་སེང་འདྲཝ་ཅིག་འབད་བ་ཅིན་འདི་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ཏེ་མི་སྟོབས་འདི་ཚུ་ད་ཅི་གོང་ལུ་ཞུ་དོ་1500དེ་ཚུ་མ་ལངམ་པར་ཡོདཔ་ཨིན། ཏེ་ཨིན་མི་གི་ཐོག་ཁ་ལས་ལྷན་སྐྱེས་ད་རེས་གསརཔ་འདི་ནང་ལུ་ཏེ་བཙུགས་ནི་དང་འཛུལ་ཞུགས་འབད་བ་ཅིན་འདི་བཟུམ་མའི་གི་ང་བཅས་གླ་འཐུས་འདི་ཚུ་སྤྲོད་པ་ཅིན་འདི་གིས་ར་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ད་རུང་ད་རེས་ཀྱི་ཚོགས་ཐེངས་ནང་ལུ་སྤྱི་ལོ་2024དང་2025གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གནམ་གཤིས་ལུ་བརྟེན་པའི་ཆུའི་རྐ་འཛིན་སྐྱོང་འཐབ་ནི་དེ་ལས་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་ནང་གོང་འཕེལ་གྱི་སྙན་ཞུ་ཚུ་ཡང་བསྐྱར་ཞིབ་འབད་ནི་ཨིན་མས། དེ་ལས་འཕྲི་སྣོན་གྱི་དཔྱད་ཡིག་གསུམ་དང་བིམ་སི་ཊེཀ་རྒྱལ་ཁབ་ཚུ་གི་བར་ན་ཕན་ཚུན་ཁྲིམས་ཀྱི་གྲོགས་རམ་དང་མཚོ་འབྲེལ་སྐྱེལ་འདྲེན་མཉམ་འབྲེལ་གྱི་གན་རྒྱ་དེ་ལས་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་ཚོང་འབྲེལ་དགོངས་ཡངས་ཀྱི་གན་རྒྱ་གུ་ལུ་ཡང་གསུང་གྲོས་གནང་ནི་སྦེ་འདུག། ཏེ་རྒྱལ་ཡོངས་ཚོགས་སྡེའི་ཚོགས་ཐེངས་36པ་འདི་གཟའ་པ་སངས་ལས་འགོ་བཙུགས་ཏེ་ཤུལ་མའི་ཟླཝ་གི་སྤྱི་ཚེས་26ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་སྨན་འཇོག་ནི་དང་བཏོན་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་ཐོག་གི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལྷ་གསོལ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་20པ་དེ་གཞུང་གྲྭ་ཚང་གི་ལས་ཚོགས་ལུ་དབུ་བཞུགས་ཐོག་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་རང་ཟླ་10པའི་ཚེས་7ལས་11སྤྱི་ཟླ་11པའི་ཕྱི་ཚེས་27ལས་སྤྱི་ཟླ་12པའི་གི་ཕྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་གཟིམ་ཁང་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་གི་ཕྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དགོངས་ཁའི་ཉིན་གྲངས་གསུམ་གྱི་རིང་ལུ་ལྷ་མོའི་གཟིམ་ཁང་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་ཕྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱིས་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་1710*912དང་173250*45གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17སྤྱི་ཟླ་11པའི་ཕྱི་ཚེས་30ལས་སྤྱི་ཟླ་12པའི་ཕྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་12པའི་ཕྱི་ཚེས་2ལས་6ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཞལ་པང་དང་ཞལ་ཆས་བསྣམས་ཏེ་གྲལ་བཞུགས་འབད་གནང་ཟེར་ཨིན་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལཝ་གསོལཝ་དང་གསོལ་ཇ་དྲང་འདོད་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17ཀྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁག་མ་ཆེ་མི་འདི་ཁོང་གིས་ཁག་ཆེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་ སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་དེ་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་དེ་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་དེ་རྒྱལ་དར་དེ་ཨིན་ལགས། དེ་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་དེ་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཡང་ཨིན་དེ་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་དེ་བཟོ་མི་གི་སྐོར་ལས་དེ་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་སྦེ་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་དེ་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་དེ་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་དེ་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་དེ་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་དེ་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་དེ་རྐྱབ་རྐྱབ་འོང་ལགས། དེ་ལས་བཟོ་བཟོ་སྦེ་ཞིནམ་ལས་ཏེ་ང་གིས་དེ་ཏེ་དེ་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་དེ་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་དེ་ཚུ་གི་དེ་རེ་རེ་མིན་འདུག། ཨ་ནི་སྦེ་ཞིནམ་ལས་རྒྱལ་དར་འབྱུང་ཁུངས་དེ་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་ཇོ་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱིལ་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱིལ་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་ འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་རྒྱལ་སྤྱིའི་གོ་བརྡ་སྐད་རིགས་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་རའི་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་བརྡ་སྐད་རིགས་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་རྒྱལ་སྤྱི་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་རྒྱལ་སྤྱི་ཟེརཝ་ད་ལུ་གོ་བརྡ་སྐད་རིགས་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནངམ་མས་པ་ལགས། རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེར་མི་ཅིག་དང་རྒྱལ་ཡོངས་རྒྱལ་སྤྱི་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་ཨིན་ལགས། ཧ་གོ་དགོ། རྒྱལ་ཡོངས་རྒྱལ་སྤྱི་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་བརྡ་སྐད་རིགས་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་རྒྱལ་སྤྱི་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་བརྡ་སྐད་རིགས་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་དཔེ་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་རྒྱལ་སྤྱི་སྒྲིག་འཛིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་ཏེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་སྐབས་ནས་འདི་བཀབ་སྨ་རེ་ཟེར་སྐབས་ནས་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་སྐབས་ནས་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་བརྡ་སྐད་རིགས་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེ་ནི་ལྷོ་མེ་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ། སྨད་ལས་རྒྱ་གར་གྱི་རྒྱལ་ཁབ། རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་འདི་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་ སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ང་བཅས་ཀྱི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་ཨ་ནི་རྩ་ཁྲིམས་བཞེས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་འབད་ཞིནམ་ཕྱག་རྟགས་འདི་མེན་མས། ཤིང་ཁ་བླ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅི་ཅི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔེ་ར་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་63ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་ ཏེ་མར་རྒྱལ་དབང་བདེ་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་ནང་སྲས་སྦེ་བཞུགས་ཡི། ཏེ་འདི་ནང་བཀྲོངས་ས་འབད་ནི་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྱོནམ་གཙོ་བོ་འདི་སྐུ་མགྲོན་གཙོ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་འདི་ཚུ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་སིང་ཧ་ལ་མི་ད་ལྟོ་ཚུན་ཚོད་རྒྱལ་དབང་བདེ་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་བདེ་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་སྦེ་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་སྦེ་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་སྦེ་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་བདེ་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཞལ་ཐུག། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེད་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་ཕྲང་སྟེ་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེད་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་ནི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་མེན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་སྟེ་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་ཏེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་བབས་ མཛུ་གུ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་བདེ་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་སྦེ་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ངོ་སྦྱོར་འབད་ཡོད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་ཉེན་སྲུང་གི་ཚད་གཞི་དང་མཐུནམ་མ་ཚད་ཉེན་སྲུང་ཡང་ཡོད། ངོ་སྦྱོར་མ་འབད་བའི་ཡང་ན་ཁྱིམ་ནང་ལུ་བཟོ་ཡོད་པའི་ཆུའི་དྲོད་རྫས་འདི་ཚུ་ཉེན་སྲུང་མེད་པའི་ཁར་ཚེ་སྲོག་ལུ་ཡང་ཉེན་ཁ་ཡོད། གནོད་སྐྱོན་བྱུང་མི་གློག་ཐག་ཡང་ན་བར་ཤབ་ལེགས་ཤོམ་མེད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་གློག་མེ་ལས་བརྟེན་པའི་གློག་གཟེར་ཡང་ན་མེ་རྐྱེན་ཚུ་བྱུང་ནིའི་ཉེན་ཁ་ཡོད། ཆུའི་དྲོད་རྫས་དང་གློག་ཐག་ཡང་ན་གློག་ཁབ་ཚུ་དུས་རྒྱུན་དུ་བརྟག་དཔྱད་འབད་བ་ཅིན་རྐྱེན་ངན་འབྱུང་ནི་ལས་བཀག་ཚུགས། གློག་ཁང་རེ་ལུ་ཆུའི་དྲོད་རྫས་གཅིག་རྐྱངམ་ཅིག་ལག་ལེན་འཐབ་སྟེ་སྤུས་ཚད་ཆ་གནས་ཡོད་པའི་རྒྱ་སྐྱེད་གློག་ཐག་འདི་ལག་ལེན་འཐབ་གནང་། དུས་རྒྱུན་དུ་ཆུའི་དྲོད་རྫས་འདི་ལག་ལེན་མ་འཐབ་པའི་སྐབས་གློག་ཁང་བསད་དེ་གློག་ཁབ་ནང་ལས་བཏོན་བཞག་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125་ནང་འབྲེལ་བ་འཐབ་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776011135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོབ་བྱི་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177902559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་སྦེ་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ངོ་སྦྱོར་འབད་ཡོད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་ཉེན་སྲུང་གི་ཚད་གཞི་དང་མཐུནམ་མ་ཚད་ཉེན་སྲུང་ཡང་ཡོད། ངོ་སྦྱོར་མ་འབད་བའི་ཡང་ན་ཁྱིམ་ནང་ལུ་བཟོ་ཡོད་པའི་ཆུའི་དྲོད་རྫས་འདི་ཚུ་ཉེན་སྲུང་མེད་པའི་ཁར་ཚེ་སྲོག་ལུ་ཡང་ཉེན་ཁ་ཡོད། གནོད་སྐྱོན་བྱུང་མི་གློག་ཐག་ཡང་ན་བར་ཤབ་ལེགས་ཤོམ་མེད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་གློག་མེ་ལས་བརྟེན་པའི་གློག་གཟེར་ཡང་ན་མེ་རྐྱེན་ཚུ་བྱུང་ནིའི་ཉེན་ཁ་ཡོད། ཆུའི་དྲོད་རྫས་དང་གློག་ཐག་ཡང་ན་གློག་ཁབ་ཚུ་དུས་རྒྱུན་དུ་བརྟག་དཔྱད་འབད་བ་ཅིན་རྐྱེན་ངན་བྱུང་ནི་ལས་བཀག་ཚུགས། གློག་ཁང་རེ་ལུ་ཆུའི་དྲོད་རྫས་གཅིག་རྐྱངམ་ཅིག་ལག་ལེན་འཐབ་སྟེ་སྤུས་ཚད་ཆ་གནས་ཡོད་པའི་རྒྱ་སྐྱེད་གློག་ཐག་འདི་ལག་ལེན་འཐབ་གནང་། དུས་རྒྱུན་དུ་ཆུའི་དྲོད་རྫས་འདི་ལག་ལེན་མ་འཐབ་པའི་སྐབས་གློག་ཁང་བསད་དེ་གློག་ཁབ་ནང་ལས་བཏོན་བཞག་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176་1135དང་776-716-1135དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་རྒྱུད་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུད་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུད་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་350,000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་1779་5559་དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ལས་ཏེ་ད་རེས་ས་བརྐོ་རྡོ་སློག་གི་ལཱ་དེ་བརྒྱ་ཆ་15་དེ་ཅིག་མཇུག་བསྡུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་ཏེ་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་ལུ་གསུང་གྲོས་གནང་ནི་སྦེ་འདུག། ཤུལ་མའི་ཟླཝ་ནང་དུ་བཱའི་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་ལུ་འབྲུག་ལས་ན་གཞོན་གཉིས་ཀྱིས་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་ཏེ་ཟླཝ་བཞི་ལང་ཡོདཔ་ད་ཏེ་ལཱ་ཚུ་ཡང་འཕྲོ་མཐུད་དེ་ར་འབད་བའི་བསྒང་ར་འདུག། ཏེ་ད་རེས་ས་བརྐོ་རྡོ་སློག་གི་ལཱ་དེ་བརྒྱ་ཆ་15་དེ་ཅིག་མཇུག་བསྡུ་སྟེ་ཡོདཔ་ད་ཏེ་ལས་འགུལ་འཛིན་སྐྱོང་དང་འཁྲིལ་བ་ཅིན་ལཱ་ཚུ་དུས་ཚོད་དང་འཁྲིལ་ཏེ་ར་ཏེ་རྒྱལ་སྤྱི་གི་ཁྱད་ཆོས་ཚུ་དང་འབྲུག་པའི་ཁག་འབག་ཚུ་མཉམ་རུབ་སྦེ་འབད་དོ་ཟེར་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་ལཱ་ཚུ་ཤུགས་ལང་པའི་བསྒང་ར་འདུག། ཏེ་ད་ལྟོ་ངེའི་རྒྱབ་ཁར་གཟིགས་ཏེ་འབད་རུང་ལགཔ་བརྒྱ་ལས་བཅད་དེ་རྒྱལ་ཡོངས་ཀྱི་དམིགས་ཡུལ་རྒྱལ་སྤྱིའི་གནམ་གྲུ་ཐང་གི་དོན་ལས་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག་ཟེར་ཞུ་ནི་ཨིན། རིག་གསར་དང་བཛྲ་མཉམ་འབྲེལ་གྱི་ལས་སྡེ་གིས་ཚལ་མ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་ཐོག་ཁའི་ས་བཏོན་ནི་གི་ལཱ་ཡང་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། དེ་ལས་གནམ་གྲུ་ཆགཔ་ད་དང་འཕུརཝ་ད་ལུ་ལྷན་ཐབས་འབད་ཚུགས་པའི་ཞི་འཇམ་བཙུགས་ནི་གི་དོན་ལས་ས་གོ་མ་ཆོདཔ་ཚུ་བཏོན་བཀོ་སྟེ་སྒྲིང་སྒྲིང་ཚུ་བླུག་དོ་ཡོདཔ་ཨིན་མས། དེ་གི་དོན་ལུ་ས་གནས་ནང་ཚན་རིག་བརྟག་དཔྱད་འབད་མི་ཚུ་གིས་ས་ཚུ་བརྟག་དཔྱད་འབད་དེ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཧེ་མ་ལས་འབྲུག་ལུ་ལག་ལེན་མ་འཐབ་མི་འཕྲུལ་ཆས་སྦོམ་ཚུ་ཡང་ད་རེས་ལཱ་འབད་དོ་ཡོདཔ་ཨིན་མས། འབྲུག་པའི་གི་བཟོ་སྐྲུན་པ་ཁག་འབག་གཉིས་ཀྱིས་སྦེ་ཐོབ་སྟེ་ཡོད་ནི་འདི་གིས་ད་ལཱ་འབད་དགོ་བཞག་དགོ་ཡང་དེ་སེམས་ཡང་དགའ་ཡི། ཏེ་ཁོང་གིས་འབད་མི་གི་ལཱ་འདི་དང་ཁོང་གིས་ཐོབ་མི་ཉམས་མྱོང་འདི་གིས་སྦེ་ང་བཅས་རྒྱལ་ཁབ་ནང་བཟོ་སྐྲུན་གྱི་ལཱ་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་ཚུགས་པས་ཟེར་གྱི་རེ་བ་ཏེ་ང་བཅས་ར་གིས་བསྐྱེད་ཚུགས་པས་ཟེར་ཞུ་ནི་སྦེ། ལཱ་འདི་ཚུ་ག་ར་དུས་ཚོད་ནང་ལུ་ཀྲིག་ཀྲི་སྦེ་ཕོགཔ་འདི་གིས་སྦེ་སྤུས་ཚད་འདི་ཚུ་ག་ར་ཏེ་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་གྱི་གནས་ཚུལ་ང་བཅས་ཀྱིས་ཏེ་ཉིནམ་ད་རེས་ནངས་པ་ར་ལྟ་བུ་ན་བུ་ར་བསྡུ་ལེན་འབད་དེ་ར་ཡོད་ཟེར་ཞུ་ནི་སྦེ། ཏེ་ལས་འགུལ་གྱི་ལཱ་ཚུ་ཕྱི་རུ་ཡང་མེ་ཏིག་ཏི་འབད་དོ་ཡོདཔ་ད་ཕྱི་རུ་ལཱ་འབད་མི་150དང་འཕྲུལ་ཆས་60དེ་ཅིག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ད་རུང་ཤུལ་མའི་ཟླཝ་ཚུ་ནང་ལས་ལཱ་མང་སུ་ཐོན་པའི་སྒང་ལས་ལགཔ་དང་འཕྲུལ་ཆས་ཡང་མང་སུ་བཙུགས་ནི་སྦེ་འདུག། ལཱ་འབད་མི་འབད་དེ་གིས་འབད་རུང་ཏེ་མི་ངོམ་སྟོང་ཕྲག་སྦེ་འདུག། མི་ནང་ལུ་སྟོང་ཕྲག་ལས་ལྷགཔ་སྦེ་འདུག་ལགས། ཏེ་ད་སྣུམ་འཁོར་ཏེ་ཊརཀ་འབད་དེ་གིས་འབད་དེ་འབད་རུང་ཧ་ལམ་200མ་ལངམ་ཅིག། ད་རེས་གནམ་མེད་ས་མེད་ཀྱི་ང་བཅས་ར་གི་ཨི་ཀུའིབ་མེནཊསི་སྦོམ་ལེ་ཤ་ཡོད་པའི་འབདཝ་ད་ལུ་ནི་ནང་ལུ་ལྟ་མ་མི་ནང་མཐུན་རྐྱེན་རེ་མི་འབྱུང་ག་ཟེར། ལཱ་འདི་གནམ་ཕྱི་རུ་འབད་དགོ་པས། ཏེ་ཉིན་མ་འབད་མི་ལཱ་འདི་དང་ཕྱི་རུ་འབད་མི་ལཱ་འདི་མ་འདྲ་བས་འབདཝ་ད་ལུ་ཏེ་མཐུན་རྐྱེན་རེ་མི་འབྱུང་ག་ཟེར་བའི་གི་ཏེ་གནམ་མེད་ས་མེད་ཀྱི་ཏེ་ཚ་གྱང་ལང་དགོ་པས། ལས་འགུལ་གྱི་ལཱ་འབད་ས་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཉིན་ནུབ་མེད་པར་ལྟ་རྟོག་ཚུ་འབདཝ་འབད་ས་ཡོད་ཟེར་ཨིན་མས། འགྲུལ་འཁོར་བཏང་མི་འབད་རུང་འདྲ། དེ་ལས་ད་མེ་ཤིན་སྦོམ་ཨོ་པ་རེ་ཊརསི་ཏེ་ཁོང་འབད་རུང་འདྲ། དེ་ལས་དུས་རྒྱུན་དུ་ལཱ་འབད་མི་གི་ལགཔ་འདི་ཚུ་འབད་རུང་འདྲ། ཏེ་ཁོང་ཉིན་མ་འབད་མི་གི་སྡེ་ཚན་འདི་དང་ཏེ་ཕྱི་རུ་འབད་མི་གི་སྡེ་ཚན་འདི་ཏེ་སོ་སོ་སྦེ་ཡོད་ཟེར་ཞུ་ནི་ཨིན། ཏེ་ཨ་ནི་སྦེ་ཡོདཔ་ད་ལུ་ང་བཅས་ར་གིས་ཉེན་སྲུང་དང་ལྡནམ་སྦེ་འབད་ནི་གོ་སྐབས་ཅིག་འདུག། ཏེ་ཉེན་སྲུང་འདི་ཏེ་ག་དེ་དྲག་དྲག་ཏེ་མར་ལུ་གཙོ་བོ་བཏོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཤུལ་མའི་ཟླཝ་ཚུ་ནང་ལས་ས་ཆ་མཐོ་སུ་སྦེ་ཡོད་མི་ཚུ་མར་ཕབ་སྟེ་འདྲ་མཉམ་སྦེ་བཟོ་ནི་ཨིནམ་ད་ས་བརྐོ་རྡོ་སློག་གི་ལཱ་འདི་སང་ཕོད་ཚུན་ཚོད་ར་འབད་ནི་ཨིན་མས། དེ་ལས་གནམ་གྲུ་ཐང་བཟོ་སྐྲུན་གྱི་ལཱ་ངོ་མ་འདི་སྤྱི་ལོ་2021གི་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་ལས་འགུལ་འདི་སྤྱི་ལོ་2029ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་ཨིན་མས། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་གནམ་གྲུ་ཐང་འདི་ནང་ལོ་གཅིག་ནང་འགྲུལ་པ་ས་ཡ་གཅིག་ལྷགཔ་ཅིག་ལུ་ཞབས་ཏོག་བྱིན་ཚུགས་ནི་ཨིནམ་མ་ཚད་འགྲུལ་པ་ས་ཡ་ཕྱེད་དང་དྲུག་དེ་ཅིག་ལུ་ཞབས་ཏོག་བྱིན་ཚུགས་པའི་རྒྱ་སྐྱེད་འབད་ནི་གི་གོ་སྐབས་ཡང་འོང་ནི་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་ཉིན་ནུབ་མེད་པར་འབད་བའི་སྒང་ར་འདུག། ཏེ་ལཱ་གི་གྲུབ་འབྲས་ཚུ་ཡང་འཕྲུལ་ཆས་ཀྱི་སྐད་དང་སྡེ་ཚན་སྦེ་ལཱ་འབད་མི་དེ་ལས་མི་ཚུ་གིས་ལཱ་ལུ་བརྩོན་ཤུགས་བསྐྱེད་མི་ལུ་བལྟ་སྟེ་ཧ་གོ་ཚུགས་པས་ཟེར་ཞུ་ནི་ཨིན། ཏེ་ལཱ་ཚུ་ཉིན་ནུབ་མེད་པར་འཕྲོ་མཐུད་དེ་ར་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་འཛམ་གླིང་དང་མཐུད་འབྲེལ་འབད་བའི་རྟགས་མཚན་སྟོནམ་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་24ལང་མི་ཕོ་སྐྱེས་ཅིག་གིས་སྐྱེས་ལོ་30ལང་མི་ཨམ་སྲུ་ཅིག་བསད་ཡོད་པའི་དོགས་པ་ལུ་བརྟེན་དོ་དམ་ནང་བཞག་ནུག། ཏེ་རྐྱེན་ངན་འདི་ཡང་ཧེ་མའི་བདུན་ཕྲག་ནང་ལྕང་ཟམ་ཏོག་ལུ་ཁོང་གཉིས་ཀྱི་བར་ན་ཁང་མིག་གི་ལྡེ་མིག་ཅིག་གི་སྐོར་ལས་མ་འགྲིགས་ཐོན་མི་ཤུལ་ལུ་བྱུང་ནུག་ཟེར་ཨིན་མས། ཨིན་རུང་ཁྲིམས་སྲུང་འགག་པ་དང་འཁྲིལཝ་ད་ཏེ་ཕོ་སྐྱེས་འདི་དེ་སྒང་ཆང་དྲང་དྲངམ་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཨམ་སྲུ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་གློ་བུར་སྨན་བཅོས་འབད་སར་ལྷོད་པའི་སྒང་ལས་གྱོངས་སོང་ནུག་ཟེར་བཤད་ཅི། ཏེ་ཁོང་གཉིས་ཧེ་མའི་ཟླཝ་དྲུག་དེ་ཅིག་གི་རིང་གཅིག་ཁར་སྡོད་ཡོདཔ་ཨིནམ་ད་གནད་དོན་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་ར་འདུག། ད་རེས་ཀྱི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་ལུ་ཏེ་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་ལུ་གསུང་གྲོས་གནང་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཧེ་མའི་ལོ་ཚུ་ནང་ལུ་རྒྱལ་ཁབ་ནང་འཁོད་ཀྱི་གསོ་བའི་ལས་སྡེ་ཚུ་ཡར་དྲག་བཏང་སྟེ་ཡོད་རུང་གསོ་བའི་ལམ་ལུགས་ནང་ལུ་ཏེ་གསོ་བའི་ལཱ་འབད་མི་དང་མཐུན་རྐྱེན་ལངམ་སྦེ་མེད་པའི་གི་དཀའ་ངལ་ཚུ་བྱུང་སྟེ་ར་འདུག་ཟེར་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་གནས་ཚུལ་ཞལ་འཛོམས་ཚོགས་ས་ལུ་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་རྒྱལ་ཁབ་ནང་གསོ་བའི་ཞབས་ཏོག་གི་ལམ་ལུགས་དང་འབྲེལ་བའི་ཚ་གྱང་ཡོད་པའི་གནད་དོན་གཙོ་བོ་བཞི་གུ་གསུང་གྲོས་གནང་འོང་ཟེར་ཨིན་མས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར། རྒྱལ་ཡོངས་གསོ་བའི་གི་ཞབས་ཏོག་དང་དེ་ལྷན་ཁག་གཉིས་འབདཝ་ད་ལུ་འདི་སྟབས་བདེ་ར་བདེ་ཟེར་ཨིན་མས་ལགས་གཉིས་སྦེ། འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་གསོ་བའི་གི་ཞབས་ཏོག་གི་དམིགས་བསལ་གྱི་ད་ལྟོ་ཕྲན་ཅོག་ད་ཏེ་དཀའ་ངལ་འདི་ཚུ་སེལ་བའི་གི་ལོ་རྒྱུས་དེ་སྦེ་གསུངམ་མས་ཟེར་ཨིན་ལགས། མར་ལས་ཞུ་བ་ཕུལ་མི་འདི་ཚུ་ལུ། ཨིནམ་ད་ལུ་ལ་ལུ་ཅིག་གིས་འབད་བ་ཅིན་འདི་གཉིས་ད་ཧ་ལམ་ཅོག་ར་འཐདཔ་སྦེ་ཟེར་འཛིན་སྐྱོང་དང་བདག་སྐྱོང་གི་ཁྱད་པར་ཨིན་མས། ད་ཨ་ནི་འབདཝ་ད་ལུ་འདི་གཉིས་ཏེ་ད་མ་མཐུན་མི་ལོ་རྒྱུས་ཅིག་ཡང་ལ་ལུ་ཅིག་བཤདཔ་ཨིན་མས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གསོ་བའི་མི་སྟོབས་དང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་མི་ལུ་བརྟེན་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་མི་ཚུ་གི་སྐོར་ལས་ཡང་གསུང་གྲོས་གནང་ནི་སྦེ་འདུག། ད་རུང་ཚོགས་ཆུང་གིས་གསོ་བའི་ལས་སྡེ་ཚུ་གི་དོན་ལུ་འཆར་དངུལ་བགོ་བཀྲམ་བཏང་ནི་དང་ཡར་སེང་འབད་ནི་གི་ཞུ་བ་ཚུ་ཕུལ་ནི་ཨིན་མས། འདི་ནང་ལུ་ཏེ་མ་དངུལ་གྱི་བགོ་བཀྲམ་ཕུལཝ་ད་ལུ་ཏེ་མཐོ་ཤོས་འདི་ར་མ་པ་ཤེས་རིག་དང་གསོ་བ་གི་ནང་ར་ཕུལཝ་ཨིན་ཟེར་ཞུ་ནི་ལགས། ཏེ་འཆར་དངུལ་དང་མ་དངུལ་འདི་ཚུ་ར་ཡར་སེང་འདྲཝ་ཅིག་འབད་བ་ཅིན་འདི་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ཏེ་མི་སྟོབས་འདི་ཚུ་ད་ཅི་གོང་ལུ་ཞུ་དོ་1500དེ་ཚུ་མ་ལངམ་པར་ཡོདཔ་ཨིན། ཏེ་ཨིན་མི་གི་ཐོག་ཁ་ལས་ལྷན་སྐྱེས་ད་རེས་གསརཔ་འདི་ནང་ལུ་ཏེ་བཙུགས་ནི་དང་འཛུལ་ཞུགས་འབད་བ་ཅིན་འདི་བཟུམ་མའི་གི་ང་བཅས་གླ་འཐུས་འདི་ཚུ་སྤྲོད་པ་ཅིན་འདི་གིས་ར་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ད་རུང་ད་རེས་ཀྱི་ཚོགས་ཐེངས་ནང་ལུ་སྤྱི་ལོ་2024དང་2025གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་གནམ་གཤིས་ལུ་བརྟེན་པའི་ཆུའི་རྐ་འཛིན་སྐྱོང་འཐབ་ནི་དེ་ལས་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་ནང་གོང་འཕེལ་གྱི་སྙན་ཞུ་ཚུ་ཡང་བསྐྱར་ཞིབ་འབད་ནི་ཨིན་མས། དེ་ལས་འཕྲི་སྣོན་གྱི་དཔྱད་ཡིག་གསུམ་དང་བིམ་སི་ཊེཀ་རྒྱལ་ཁབ་ཚུ་གི་བར་ན་ཕན་ཚུན་ཁྲིམས་ཀྱི་གྲོགས་རམ་དང་མཚོ་འབྲེལ་སྐྱེལ་འདྲེན་མཉམ་འབྲེལ་གྱི་གན་རྒྱ་དེ་ལས་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་ཚོང་འབྲེལ་དགོངས་ཡངས་ཀྱི་གན་རྒྱ་གུ་ལུ་ཡང་གསུང་གྲོས་གནང་ནི་སྦེ་འདུག། ཏེ་རྒྱལ་ཡོངས་ཚོགས་སྡེའི་ཚོགས་ཐེངས་36པ་འདི་གཟའ་པ་སངས་ལས་འགོ་བཙུགས་ཏེ་ཆུ་མེ་ཟླཝ་གི་སྤྱི་ཚེས་26ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་དགོན་པ་རྒེད་འོག་ནང་རང་ལུ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་ཏེ་མདའ་རྐྱབ་སའི་བ་ཅོ་གསརཔ་ཅིག་དགོ་པས་སླབ་དོ་ཡོདཔ་ཨིན་མས། ཏེ་དེ་ཡང་ཧེ་མའི་བ་ཅོ་དེ་འཛོམས་གླིང་ཐང་གླིང་ག་གི་ལས་འགུལ་གྱི་དོན་ལུ་དེ་བཏང་དགོཔ་ཐོན་ཏེ་ཟླཝ་བཞི་ལྷགཔ་ཅིག་སོང་ནུག། ཏེ་ཨིན་རུང་རྫོང་ཁག་བདག་སྐྱོང་གིས་ས་གོ་ཅིག་ངོས་འཛིན་འབད་ཟེར་སླབ་སྟེ་ཡོད་རུང་བ་ཅོ་བཟོ་སའི་གི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་ལས་ཏེ་མི་ཚུ་གིས་ས་གནས་ནང་རང་ལུ་མདའ་རྩེད་དེ་ཉམས་ནི་གི་ཉེན་ཁ་འདུག་ཟེར་བཤད་ཅི། ས་གནས་དེ་གའི་མདའ་རྩེདཔ་ཚུ་གིས་སླབ་མི་ནང་ལོ་ངོ་བཅུ་ཕྲག་ལས་བཅད་དེ་འཛོམས་གླིང་ཐང་གི་བ་ཅོ་དེ་ཉེ་འདབས་ཀྱི་མི་ཚུ་དང་གཅིག་ཁར་མདའ་རྐྱབ་སྟེ་མཐུན་ལམ་བཟོ་སའི་ས་གོ་ཅིག་ཡང་ཨིནམ་སྦེ་བཤད་ནི་འདུག། ཨིན་རུང་བ་ཅོ་དེ་ཡང་དུས་ཅི་འཛོམས་གླིང་ཐང་གླིང་ག་ལས་འགུལ་གྱི་དོན་ལས་བཤིག་བཏང་བའི་ཤུལ་ལུ་ད་རེས་ས་གོ་དེ་གླིང་ག་ཅིག་ལུ་འགྱུར་ཏེ་ཡོདཔ་ཨིན་མས། དེ་ལས་ཕར་ཚུར་ས་གནས་དེ་ཁའི་རང་ལུགས་ཀྱི་མདའ་རྩེདཔ་ཚུ་གི་དོན་ལུ་མདའ་རྐྱབ་སའི་ས་གོ་ཅིག་མེདཔ་ལས་མདའ་རྐྱབ་ནིའི་དོན་ལུ་ཐག་རིང་སར་འགྱོ་དགོཔ་ཐོན་ཏེ་འདུག། ད་རྒྱལ་ཡོངས་ཀྱི་ཊིམ་འདི་ཏེ་ང་བཅས་ཀྱིས་ག་དེ་ཅིག་ར་ཏེ་བདག་འཛིན་འབད་དེ་ར་འབད་རུང་ཏེ་དེ་ནང་ལུ་ཏེ་ད་ཕར་ཏེ་ཨ་ནི་ཏེ་ཐོན་ཚུགས་ད་ ཏེ་དེ་ནང་ལུ་ཨ་ནི་འཆམ་ས་གི་ས་གོ་དེ་ལས་ང་བཅས་ར་མདའ་རྐྱབ་ས་གི་ས་གོ་ཅིག་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ང་གིས་དེ་གི་སྐྱིད་སྡུག་འདི་ཏེ་མར་ང་བཅས་ར་གི་རྫོང་ཁག་བདག་སྐྱོང་ནང་ལུ་ཏེ་ང་བཅས་དྲག་ཤོས་རྫོང་རོགས་ཀྱི་མར་ཡིག་ཚང་ནང་ལུ་ཕུལ་ཡི་ལགས། ཏེ་ཕུལ་སྦེ་འབདཝ་ད་ལུ་ཏེ་མར་ལས་ཁོང་གི་ཁ་ཐུག་ལས་དེ་ནང་ལུ་རོགས་མ་པ་གནང་གེ་ཟེར་ཏེ་ཏེ་གསུངས་གནང་སྟེ་ལགས། མར་ལས་གནང་གེ་ཟེར་རུང་ང་བཅས་ལག་པར་ལྷོད་ནི་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་དེ་ནང་ལུ་ཨ་ཙི་ཙི་དེ་སྦེ་བློ་ཅིག་དེ་སྦེ་དེ་ར་སྡོད་ཡི་ལགས། བློ་ཅིག་ཨ་ཙི་ཙི་བློ་ཅིག་ཕམ་སྟེ་ར་སྡོད་ཡི་ལགས། ཨ་ཙི་འདི་གིས་ལགས་ཏེ་ད་ལམ་སྲོལ་བདག་འཛིན་འཐབ་ནི་ལུ་གནམ་མེད་ས་མེད་ཕན་ཐོགས་པས། དེ་མ་ཚད་ལགས་ལས་སྡེ་ཁག་གིས་ཏེ་ཆེ་འབྲིང་ཆུང་གསུམ་ག་ར་ཏེ་བྱོན་ནཱ་ས་གོ་འདི་ནང་འོང་ཨ་ནི་འབདཝ་ལས་ཏེ་ག་ར་མཐུན་ལམ་བཞག་ཚུགས་པས་ཟེར་ཞུ་ནི་ལགས། མཐུན་ལམ་བཞག་སྟེ་དེ་མ་ཚད་ཏེ་ཚོང་འབྲེལ་འབད་རུང་ཏེ་སྦོམ་སྦེ་འཐབ་ཚུགས་པས། ཏེ་ད་འབའ་ཅོ་འདི་མེད་ཞིནམ་ལས་ཏེ་ད་ཨ་ཙི་ཙི་ཆ་རོགས་ཧེ་མ་ཆ་རོགས་ཆེ་ཆེ་སྦེ་ཏེ་ད་ངོ་ཡང་བརྗེད་དོ་ཟེར་ཞུ་ནི་ལགས། ད་ཟླཝ་བཞི་ལྔ་དྲུག་དེ་ཅིག་ཡར་སོ་ཡི་ལགས། ད་རྫོང་ཁག་གི་ཁ་ཐུག་ལས་ཏེ་ད་ནཱ་ཡི་འདི་པཱརཀ་བཟོ་ད་རུང་ཏེ་མར་ཐང་བཟོ་ནང་གི་ཁུག་ནང་ལས་ཕར་ས་གོ་འདུག་ལགས། ད་ནཱ་ཁ་ལུ་ཅིག་ཏེ་མགྱོགས་པ་ར་གནང་ཐབས་ཅིག་ཡོད་པ་ཅིན་ཟེར་མནོ། ཏེ་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་དཀའ་ངལ་ཟེར་འདི་ཏེ་མདའ་རྐྱབ་ནི་མེད་པའི་སྒང་ལུ་ཏེ་ལ་ལུ་འདི་ཏེ་ང་བཅས་ཀྱིས་ཏེ་ཤོ་ལྟ་ས་ནང་འགྱོ། ལ་ལུ་གིས་ཏེ་ཆང་རེ་འཐུང་མནོ། དེ་ལས་ཨ་ནི་བ་ཛར་ཁ་བ་བཤལ། ཨ་ནི་སྦེ་སྡོདཔ་མས་ལགས། དེ་ལས་ང་བཅས་ར་མདའ་རྩེ་ས་ཅིག་ཡོད་པ་ཅིན་འདི་ཏེ་ཕྱི་རུ་ག་ར་མི་ཆུང་ཟེར་མེད་སྦོམ་ཟེར་མེད་ཏེ་ག་ར་ཏེ་ང་བཅས་གཅིག་ཁར་སྦེ་རྩེདམོ་རྩེ། ཏེ་ཨ་ནི་སྦེ་གཅིག་གིས་གཅིག་ངོ་ཤེས་ཚུགས་པས་ལགས། དེ་ལས་ཨ་ནི་སྦེ་མདའ་རྩེ་ནི་མེདཔ་ཞིནམ་ད་ལུ་ཏེ་རོགས་ལ་ལུ་གིས་ཅིག་ཆང་ནང་ཤོ་ད་ལ་ལུ་གིས་ཤོ་ལྟ་ས་ནང་འཛུལ་སྡོད་པས། ད་ཆར་པ་སྦྱང་ད་ཡི་ཟེར་ཞུ་ནི་ཨིན་ལགས། ཏེ་ཧེ་མ་འཛོམས་གླིང་ཐང་ནང་ཡོད་པའི་བ་ཅོ་འདི་གིས་སྤྲོ་སྟོན་གྱི་དོན་ལུ་རྐྱངམ་ཅིག་མེན་པར་འོང་འབབ་ཀྱི་གཞི་ཅིག་སྦེ་ཡང་ཐོན་ཡོདཔ་ཨིན་མས། ང་བཅས་ར་མདའ་དང་གཞུ་འདི་བཟོ་སོང་སྟེ་ར་ཏེ་ཨ་ནི་གིས་ར་ཨ་ལུ་ཡང་ཨ་ནི་གིས་ར་རྐང་ཐང་དྲངས་འགྱོ་ཡི་ལགས། ད་ཨ་ནི་འདི་ང་བཅས་ར་ད་རེས་ཀྱི་ནཱ་གི་ང་བཅས་ར་གི་ཏེ་མདའ་ཡི་བ་ཅོ་ཅིག་མེདཔ་ལས་བརྟེན་ཏེ་སྦེ་ཏེ་ད་ང་བཅས་ཚོང་ལཱ་འདི་གུ་ཡང་ཨ་ཙི་ཙི་ཐོ་ཕོགཔ་མས་ཟེར་ཞུ་དོ་ལགས། ཧེ་མ་ཨ་ནི་སྦེ་ནཱ་ང་བཅས་ར་གི་མདའ་ཡི་བ་ཐག་འདི་ཡོད་པའི་སྦེ་གི་སྐབས་ལུ་ཏེ་མདའ་རྐྱབ་སྡོད་པའི་སྐབས་འདི་འབདཝ་ད་འདི་ང་གིས་ཟླཝ་རེ་ནང་ཏེ་ད་ང་ར་གིས་ཏེ་མང་ཉུང་ང་གིས་མ་ག་དེམ་ཅིག་ར་བཙོང་མ་ཚུགས་རུང་ང་གིས་གཞུ་ཁལ་རེ་བཙོང་དོ་ལགས། ཏེ་ཨ་ནི་ང་བཅས་ར་གཞུ་ཁལ་རེ་གི་འདི་གུ་རྩིས་ཕོགཔ་ལྟཝ་ད་ལུ་ཏེ་ཡོདཔ་ཅིག་སྟོང་ཕྲག་60་70་དེ་རེ་ང་ར་ཨ་ནི་སྦེ་བཟོ་དོ་ལགས། ཏེ་ད་ཨ་ནི་མདའ་ཡི་བ་ཅོ་འདི་མེདཔ་ལས་བརྟེན་ཏེ་སྦེ་ཏེ་མར་གྱི་དམ་ཆོས་མར་གྱི་ང་བཅས་ར་མར་གྱི་ཡི་སྐྱིན་འགྲུལ་བཏབ་ནི་འདི་གུ་ཡང་ཏེ་ལཱ་ཁག་རྐྱབ་མས་ལགས། ཏེ་ཁོང་མདའ་རྩེདཔ་ཚུ་གིས་རྫོང་ཁག་བདག་སྐྱོང་ལུ་རྫོང་གི་ལྟག་ལུ་ཡོད་པའི་ས་གནས་ཐང་བཟོ་ནང་ལུ་སྦེ་རང་ལུགས་མདའ་རྩེད་ཀྱི་བ་ཅོ་གསརཔ་ཅིག་བཟོ་གནང་དགོ་པའི་ཞུ་བ་འབད་ཡོདཔ་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་འབད་བ་ཅིན་ས་གནས་འདི་སྒེར་གྱི་ས་ཅིག་ཨིནམ་ད་རྫོང་བདག་གིས་འབད་བ་ཅིན་མདའ་གི་བ་ཅོ་གསརཔ་ཅིག་རྐྱབ་ནི་གི་དོན་ལས་བདག་སྐྱོང་གིས་ས་གོ་གཞན་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་ས་གོ་སྟབས་བདེ་ཏོག་ཏོ་ཅིག་འཚོལ་མ་ཐོབ་ཚུན་རང་ལུགས་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་སྒུག་སྟེ་ར་སྡོད་དགོ་ནི་ཨིན་མས། ཧེ་མ་འབད་བ་ཅིན་ས་གོ་འདི་ནང་ལུ་མདའ་རྩེད་ས་གི་བ་ཅོ་ཅིག་སྡོད་ཡོད་པའི་གི་སྐབས་ལུ་དེའི་ཁ་རི་ཁོ་ཆ་ལས་ཕར་ཡོད་པའི་ཚོང་ཁང་གཉིས་གསུམ་ཅིག་ལུ་ཕན་ཐོགས་དོ་ཡོདཔ་མ་ཚད་ཏེ་གཡུས་ཁ་ལས་ཕར་ར་འབད་དེ་འབད་ས་ཅིག་རུང་ཡང་ཁོང་གིས་གཡུས་ཆུམ་ཚུ་བཙོང་སྟེ་གིས་སྦེ་ཏེ་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་ནི་ཡོད་ཟེར་བཤདཔ་ཨིན་པས། ཨིན་རུང་ད་རེས་མདའ་རྩེད་མི་ཚུ་མེད་པའི་སྒང་ལས་ཁོང་གི་འོང་འབབ་ལུ་ཐོ་ཕོག་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཤུལ་མའི་ཟླཝ་ནང་དུ་བཱའི་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ཐེངས་ལྔ་པའི་ནང་ལུ་ཏེ་འབྲུག་ལས་ན་གཞོན་གཉིས་ཀྱིས་དཔུང་རྡོ་དང་བེཌ་མིན་ཊོན་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་བེཌ་མིན་ཊོན་གྱི་འགྲན་བསྡུར་ནང་ལུ་དར་དཀར་ན་གེ་སར་གླིང་སློབ་གྲྭ་ལྟེ་བའི་ནང་ལས་སྐྱེས་ལོ་14་ལང་མི་ཆོས་དབྱངས་ཀུན་ཁྱབ་ཀྱིས་དོ་འགྲན་འབད་ནི་སྦེ་འདུག། ཏེ་ཆོས་དབྱངས་ཁོ་ར་རྐངམ་གུ་སྐྱོན་ཕོག་སྟེ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཅིག་ཨིན་རུང་རྒྱལ་སྤྱིའི་གནས་ཚད་ཁར་ལུ་དོ་འགྲན་ལེགས་ཤོམ་སྦེ་འབད་དེ་མིང་གཏམ་བཏོན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། སློབ་རིམ་བཞི་པའི་སློབ་ཕྲུག་ཆོས་དབྱངས་ཀུན་ཁྱབ་ཀྱིས་སྦྱོང་བརྡར་ཚུ་གེ་སར་གླིང་སློབ་གྲྭ་ལྟེ་བ་ནང་སྦེ་འབད་དོ་ཡོདཔ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགསཔ་ཅིག་གཟའ་ཟླཝ་མ་གཏོགས་གཞན་ཉིནམ་ཨ་རྟག་ར་དྲོ་པ་དང་ཕྱི་རུ་དུས་ཡུན་ཆུ་ཚོད་4་4་དེ་རེ་སྦྱོང་བརྡར་འབད་དེ་ཉིནམ་17་དེ་ཅིག་སྦྱོང་བརྡར་མ་ཆད་པར་འབད་ཡོདཔ་ཨིན་མས། ཏེ་ཆོས་དབྱངས་ཁོ་ར་ལོ་ན་ཆུང་སྟེ་འབད་རུང་ཁོ་གིས་སྤྱི་ལོ་2024་ལུ་ཇ་པཱན་ལུ་རྒྱལ་སྤྱིའི་པེ་ར་བེཌ་མིན་ཊོན་གྱི་འགྲན་བསྡུར་དང་སྤྱི་ལོ་2025་ལུ་ཐའི་ལེནཌ་ལུ་རྒྱལ་སྤྱིའི་པེ་ར་བེཌ་མིན་ཊོན་གྱི་འགྲན་བསྡུར་ནང་གྲལ་ཁར་གཏོགས་ནུག། དེ་དང་གཅིག་ཁར་ད་རེས་ཀྱི་འགྲན་བསྡུར་ནང་ཁོ་གིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཚུ་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། གེ་སར་གླིང་སྐུལ་ནང་ལོ་གཉིས་དེམ་ཅིག་ཡར་སོ་ཡི་ལགས། ད་ལོ་གཉིས་ཀྱི་ནང་འཁོད་ནང་ལུ་ང་གིས་ཊེ་ནིང་ཡང་མ་ཐོབ་ཐོབ་ཅིག་འབད་ཡི་ལགས། ད་ཀོཆ་རྡོ་རྗེ་གིས་ཡང་ད་ཐིམ་ཕུག་ལས་ནཱ་བྱོན་ཁོ་གིས་ང་ལུ་ཊེ་ནིང་འབད། ད་ང་ར་དབང་པོ་སྐྱོན་ཅན་ཅིག་འབད་རུང་ཨ་ནི་བཟུམ་གོ་སྐབས་ཅིག་ཐོབ་པའི་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ང་རའི་གི་ཀོཆ་དང་དེ་ལས་ང་རའི་གི་ གེ་སར་གླིང་སློབ་གྲྭ་ལྟེ་བ་ནང་ལུ་ཊི་ཅརསི་དང་དེ་ལས་ང་ར་གི་པྲིན་སི་པཱལ་བྷུ་ཊཱན་ཨོ་ལིམ་པིག་ཀོ་མི་ཊི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། རྩེད་རིགས་ཀྱི་སློབ་སྟོན་པ་རྡོ་རྗེ་གིས་ཆོས་དབྱངས་ལུ་བེཌ་མིན་ཊོན་གྱི་སྦྱོང་བརྡར་གྱིས་མ་དོ་བར་ལུས་རྩལ་གྱི་སྦྱོང་བརྡར་ཡང་བྱིན་དོ་ཡོདཔ་ཨིན་མས། ཏེ་སློབ་སྟོན་པ་རྡོ་རྗེ་གིས་ཆོས་དབྱངས་འདི་འགོ་དང་པ་ར་བཀང་ལུང་ལུ་ཡོད་པའི་བྲག་མཚོ་སྦྱོང་བརྡར་ལྟེ་བའི་ནང་ཞབས་བྲོ་རྐྱབ་སྡོད་ས་མི་སྡེ་བརྡ་བརྒྱུད་ཚུ་ནང་མཐོང་ཡོདཔ་སྦེ་བཤད་ཅི། ཕེསི་བུཀ་ནང་ཞབས་བྲོ་རྐྱབ་སྦེ་ཚར་གཅིག་མཐོང་ཡི་པ་ལགས། ང་གིས་ཨ་ནི་མཐོང་སྦེ་དེ་ལས་ང་བཅས་ང་ཕེ་ཌེ་རེ་ཤཱན་དང་དེ་ལས་ང་བཅས་བྷུ་ཊཱན་པེ་ར་ལིམ་པིག་ཀོ་མི་ཊི་ནང་གཅིག་ཁར་བློ་སླབ་སྦེ་ཨ་ནི་ཨ་ལུ་འདི་ཨ་ཙི་ང་བཅས་ཀྱིས་གོ་སྐབས་ཅིག་ད་པེ་ར་བེཌ་མིན་ཊོན་ནང་གོ་སྐབས་ཅིག་བྱིན་ཚུགས་པ་ཅིན་ག་དེ་སྦེ་འོང་ག་ཟེར། དེ་ལས་རོགས་ཕམ་གྱིས་ཡང་རྒྱབ་སྐྱོར་གནང་། དེ་ལས་ཕར་བྲག་མཚོ་པྲིན་སི་པཱལ་དང་རོགས་སློབ་དཔོན་ཚུ་གིས་ཡང་རྒྱབ་སྐྱོར་གནང་སྦེ་དེ་ལས་ང་ཁོ་ཐིམ་ཕུག་ནང་འཁྱིད་འབག་འོང་ཡི་ལགས་ནཱ་ལས། ཏེ་འབྲུག་བེཌ་མིན་ཊོན་ཚོགས་པ་གིས་ཆོས་དབྱངས་འདི་སྦྱོང་བརྡར་ཚུ་མ་ཆད་པར་འབད་བཅུག་ནི་དང་ཆོས་འཕྲོ་མཐུད་དེ་ར་བལྟ་བཅུག་ནི་གི་དོན་ལས་གེ་སར་གླིང་སློབ་གྲྭ་ལྟེ་བ་ནང་གནས་སོར་བཏང་ནུག། དེ་གིས་སྦེ་ཁོ་གིས་དཔེ་ཆ་དང་གཅིག་ཁར་བེཌ་མིན་ཊོན་གྱི་སྦྱང་བ་ཡང་འབད་ཚུགས་པས་ཟེར་བཤད་ཅི། ཏེ་ཆོས་དབྱངས་དང་ཁོ་གི་སློབ་སྟོན་པ་གཉིས་བདུན་ཕྲག་དག་པ་ཅིག་གི་རྒྱབ་ལས་འགྲན་བསྡུར་ནང་གྲལ་ཁར་གཏོགས་པར་དུ་བཱའི་ལུ་འགྱོ་ནི་ཨིན་མས། དེ་དང་གཅིག་ཁར་འགྲན་བསྡུར་དེ་ཡང་ཤུལ་མའི་ཟླཝ་གི་སྤྱི་ཚེས་7ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་སྒང་རྒྱལ་ཁབ་45ལྷགཔ་ཅིག་ནང་ལས་སྐྱེས་ལོ་14ལས་20ཚུན་གྱི་ལུས་རྩལཔ་1500ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་འཕྲོ་མཐུད་དེ་འབད་དོ་ཡོདཔ་ད་ཏེ་ད་རེས་ས་བརྐོ་རྡོ་སློག་གི་ལཱ་དེ་བརྒྱ་ཆ་15དེ་ཅིག་མཇུག་བསྡུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་གསུང་གྲོས་གནང་ནི་སྦེ་འདུག། ཤུལ་མའི་ཟླཝ་ནང་དུ་བཱའི་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་འབྲུག་ལས་ན་གཞོན་གཉིས་ཀྱིས་གྲལ་ཁར་གཏོགས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི། སྨན་སྦྱོར་ནི་དང་བཏོན་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ལྷ་གསོལ་གསོལ་ནི། ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་81པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་རང་ཟླ་10པའི་ཚེས་7ལས་11་སྤྱི་ཟླ་11པའི་སྤྱི་ཚེས་27ལས་སྤྱི་ཟླ་12པའི་གི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10་སྤྱི་ཟླ་11པའི་གི་སྤྱི་ཚེས་28ལས་30་ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29་ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱིས་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40་དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་1711་912་དང་1732 50455་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30་ལས་སྤྱི་ཟླ་12པའི་སྤྱི་ཚེས་6་ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་12པའི་སྤྱི་ཚེས་2་ལས་6་ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཞལ་པང་དང་ཞལ་ཆས་བསྣམས་ཏེ་གྲལ་བཞུགས་འབད་གནང་ཟེར་ཨིན་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲང་འདོད་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615་དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27་ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29་ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20་ལས་ཉིན་གྲངས་17་གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21་ལས་ཉིན་གྲངས་11་གི་རིང་ལུ་ནེ་པཱལ་གྱི་གནས་ཆེན་ཁག་13་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772་052་ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23་ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1717304་དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་དེ་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13 འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647 ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651 ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ད་རིས་ནཱ་ཏེ་སྐྱེངས་མཁར་རྒེད་འོག་གི་རྒཔོ་ཏེ་པདྨ་མཆོག་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ནི་ཞུ་དགོ་པས་ལགས། ཏེ་ད་རིས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྒེད་འོག་གི་གནས་སྟངས་ཅིག་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་དེ་གི་སྦེ་འབདཝ་ད་ལུ་དེ་ནང་ལུ་ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ག། ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ཞིང་ཆུ་དང་འཐུང་ཆུ་འདི་ཚུ་ད་ཨ་ནི་བཟུམ་མའི་གི་ཏེ་སོ་ནམ་ཞིང་ལམ་འདྲཝ་འདི་ཚུ་ད་གནས་སྟངས་ཅིག་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་གི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་མོང་སྒར་རྫོང་ཁག་ལས་ནཱ་རྒེད་འོག་ལྟེ་བ་ཚུན་ཚོད་ཀྱི་རིང་ལུ་ཏེ་ད་ཀི་ལོ་མི་ཊར་འབད་བ་ཅིན་70གི་ས་ཁོངས་ནང་ཨིན་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་ནང་འབད་བ་ཅིན་སློབ་གྲྭ་ཁག་གཉིས་ཡོད་ལགས། ཏེ་ད་སྐྱེངས་མཁར་འབྲིང་རིམ་བར་མ་སློབ་གྲྭ་དང་ཏེ་ད་ཡུལ་སྡེ་རིག་སློབ་གྲྭ་ཆུང་བ་ཟེར་ཏེ་སློབ་གྲྭ་ཁག་གཉིས་ཡོད། ཏེ་དེ་ལས་ཤེས་རིག་གི་ཐད་ཁར་སོངམ་ད་ལུ་ཏེ་ད་གསོ་བ་གི་ཐད་ཁར་སོངམ་ད་ལུ་ཏེ་ད་ང་བཅས་ནཱ་སྐྱེངས་མཁར་གྱི་ཏེ་ང་བཅས་སྡེ་རིམ་གཉིས་པ་ཏེ་ད་པ་རའི་མ་རི་ཏེ་ད་ཧེལཐ་སེན་ཊར་ཟེར་ཏེ་ད་སྨན་གསོ་བ་གི་ནཱ་སྐྱེངས་མཁར་ནང་བཟུམ་ཅིག་འབད་བ་ཅིན་ཨ་ནི་ཏེ་ད་ཡར་སྟོང་ལ་གི་ད་སབ་པོསཊ་ཟེར་ད་HHC ཏེ་ད་གསོ་བའི་ལས་རོགསཔ་ཅིག་གིས་ཨ་ནེ་སྦེ་ཏེ་ཡོད་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ང་བཅས་ད་སྐྱེངས་མཁར་རྒེད་འོག་གི་སྤྱི་འོག་དྲུག་འབདཝ་ད་ལུ་སོ་ནམ་ཞིང་ལམ་གྱི་ཏེ་ད་ཀི་ལོ་མི་ཊར་བསྡོམས་ཀྱིས་ཏེ་ཧ་ལམ་ཏེ་60 70དེ་ཅིག་ཏེ་ང་བཅས་ཀྱིས་སེལ་ཚར་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རུང་ང་བཅས་ཀྱིས་སེལ་དགོཔ་མེད་ག་ཟེར་བ་ཅིན་ད་མི་སེར་ལུ་ཞབས་ཏོག་ཞུ་དགོཔ་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ཀི་ལོ་མི་ཊར་60 70སེལ་སྦེ་ད་མི་སེར་ལུ་འདི་མ་པ་དཀའ་ངལ་འདི་བརྒྱ་ཆ་ལས་འབད་བ་ཅིན་ཏེ་ད་70 80འདི་མ་པ་སེལ་ཚར་ཚརཝ་གི་ཏེ་ང་བཅས་ཀྱི་རྒེད་འོག་གི་ནང་ཧོངས་ལས་འབད་བ་ཅིན་ཆ་བཞག་ཨ་ནི་སྦེ་བཞག་དོ་ལགས། སྐྱེངས་མཁར་རྒེད་འོག་གི་ད་ང་བཅས་དཀའ་ངལ་འདི་མ་པ་ཏེ་ད་ང་བཅས་ཀྱི་འཐུང་ཆུ་གི་དཀའ་ངལ་ཟེར་མ་པ་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་མཁྱེན་ས་ཨིན་ལགས། ཏེ་ད་ ཏེ་དཀའ་ངལ་འདི་མ་པ་ང་བཅས་ཀྱི་ཆུ་གི་དཀའ་ངལ་ཟེར། ཏེ་ད་ད་ལྟོ་ཡང་ང་བཅས་ཀྱི་དཀའ་ངལ་དེ་སྦེ་ར་ཡོད་ག་ཟེར་བ་ཅིན་ཏེ་ད་གཞུང་ཞབས་ཀྱི་སྐུ་དང་གྲིབ་མ་ལས་སྦེ་ང་བཅས་ད་ཕེ་ལེག་ཤིཔ་ཟེར་ཏེ་ད་འཐུང་ཆུ་ལས་རིམ་གཙོ་ཅན་གྱིས་སྦེ་ཏེ་ད་ང་བཅས་ད་འཕྲུལ་ཆས་པམཔ་བཙུགས་ས་ལས་བཙུགས་སྦེ་དཀའ་ངལ་འདི་ཧ་ལམ་ཅིག་སེལ་ཚར་ཏེ་སྦེ་ཏེ་ཡོད་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་རྒེད་འོག་གི་གནས་སྟངས་ཅིག་ནཱ་གི་ཁ་ཐུག་ལས་གསུངས་གནངམ་ཨིན་མས། ད་དེ་ནང་ལུ་འཕྲོ་མཐུད་དེ་ཅིག་ཞུ་དགོཔ་ཅིག་འདུག་ཟེར་བ་ཅིན་ད་ད་ལྟོ་ནཱ་རྒཔོ་གི་ཁ་ཐུག་ལས་གསུངས་དོ་བཟུམ་སྦེ་ད་འཐུང་ཆུ་གི་སྐོར་ལས་ཅིག་ར་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ཆུང་ཀུ་སྒང་ལས་ར་ང་བཅས་ཀྱིས་ཡང་གོ་ཡི་ལགས། དེ་ནང་ལུ་ད་སྐྱེངས་མཁར་གྱི་གཡུས་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་འཐུང་ཆུ་འདི་གནམ་མེད་ས་མེད་ཏེ་ཐོབ་པར་ལཱ་ཁག་ཨིན་ཟེར། ད་ང་བཅས་ར་གི་གཡུས་སྒོ་འདི་ཏེ་ཡར་རི་གུ་སྦེ་དེ་ལས་ཆུ་འཐོན་ས་འདི་ཚུ་ག་ར་མར་འོག་ལས་སྦེ་ཨིན་ཟེར་དེ་སྦེ་ར་གོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་འཐུང་ཆུ་འདི་ཚུ་ད་ལྟོ་ནཱ་རྒཔོ་གི་ཁ་ཐུག་ལས་ད་ང་བཅས་ར་ཆུ་གི་ད་པམཔ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་འབག་འོང་མི་གི་ལོ་རྒྱུས་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། མ་པ་ང་བཅས་ནཱ་སྐལ་བཟང་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ནཱ་སྐྱེངས་མཁར་གྱི་ས་ཆ་ཆགས་ཚུལ་འདི་ཏེ་ད་ཧེ་མ་ལས་ར་ཨ་ཙི་ཅིག་ཡར་ས་མཐོ་ས་ནང་སྦེ་ང་བཅས་ཀྱི་གཞིས་ཆགས་སྦེ་ཏེ་ད་ང་བཅས་ཀྱི་ས་དམའ་ས་ལས་ཕར་ཆུ་འཐོན་ས་འདི་ག་ར་ས་དམའ་ས་ལས་འབད་ནི་འདི་གིས་ཏེ་ད་ང་བཅས་ཨ་ཙི་ཅིག་མ་པ་ཆུ་གི་དཀའ་ངལ་འདི་ཨ་ནི་སྦེ་དེ་སྦེ་ར་ཡོད་ལགས། ཏེ་ཧེ་མ་ང་ར་ཆོས་ཡོན་ཏན་ཡང་ནཱ་སྐྱེངས་མཁར་སློབ་གྲྭ་ལས་སྦྱང་འབདཝ་ད་ལུ་ང་བཅས་ཧེ་མ་དཀའ་ངལ་འདི་ཏེ་ད་ཐུན་ཚན་དང་པ་སློབ་རིམ་དྲུག་པ་གི་སྦེ་འགྱོ་དགོ་ལགས། ཐུན་ཚན་གཉིས་པ་ནང་ཏེ་སེ་ཀེནཌ་པི་རི་ཡོཌ་ནང་ལས་ཕར་ཏེ་ཀི་ལཱསི་5ཟེར་ང་བཅས་སློབ་རིམ་ཨ་ནི་སྦེ་ང་བཅས་ཀྱིས་ཆུ་བ་འགྱོ་དགོ་ལགས། ཏེ་འདི་ད་ལྟོ་འབདཝ་ད་འདི་མ་པ་ཨ་ནི་བཟུམ་འདི་དཀའ་ངལ་འདི་ང་བཅས་ཀྱིས་སེལ་ཡི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་ད་ང་བཅས་ཀྱི་ཆུ་འཐེན་འཕྲུལ་འཁོར་ཏེ་ད་ཝ་ཊར་པམཔ་འདི་ཚུ་བཙུགས་སྦེ་ཏེ་ད་ང་བཅས་ཀྱི་དཀའ་ངལ་འདི་ཏེ་ཧ་ལམ་ཅིག་ད་ང་བཅས་ཀྱི་ད་རྒེད་འོག་ལྟེ་བ་དང་སློབ་གྲྭ་ནང་ལས་ཕར་ཡང་ཏེ་དཀའ་ངལ་ཧ་ལམ་ཅིག་ཏེ་སེལ་ཚུགས་ཅི་ཟེར། གཡུས་སྒོ་འབད་རུང་ར་ཏེ་ད་ཡར་ཤར་རྒྱུད་ལ་ང་བཅས་ཀྱི་གཡུས་སྟོད་ར་མར་ཡར་ཤར་རྒྱུད་ལ་ཟེར་ལགས། ཏེ་ད་ཨ་ནི་གི་གཡུས་ཚན་ནང་ཡང་ཏེ་ད་ང་བཅས་ཀྱི་ཏེ་དང་ཞག་ཁམས་ཅིག་ཁ་ལས་ཏེ་ད་ང་བཅས་ཀྱི་རོགས་ཕེ་ལེག་ཤིཔ་ཀྱིས་སྦེ་ཏེ་ལས་འགུལ་འདི་ཚུ་ག་ར་ཏེ་ད་བཙུགས་སྦེ་ཏེ་ཁོང་གིས་ལཱ་ཡང་གྲུབ་འབྲས་ཐོན་སྦེ་ཏེ་མི་སེར་གྱི་ད་ཆུ་འཐེན་འཕྲུལ་འཁོར་འདི་ཚུ་ག་ར་ཝ་ཊར་པམཔ་འདི་ཚུ་ག་ར་ཏེ་མི་སེར་ལུ་རྩིས་སྤྲོད་སྦེ་ཏེ་ཁོང་མི་སེར་འདི་ཚུ་ལས་ཏེ་ཆུ་གི་དཀའ་ངལ་འདི་སེལ་ཚུགས་ཅི་ལགས། ཏེ་ད་ད་རུང་གསུམ་ཡོད་ལགས། ཁག་གསུམ་ལགས། ཏེ་ད་ང་བཅས་ཀྱི་ཡར་པིན་ཕུ་གཡུས་ཚན་ཟེར་ཡོད་ལགས། ཨ་ནི་ནང་ཡང་ཏེ་ད་ཆུ་འཐོན་ས་མ་པ་ལས་ར་མེད་ལགས། ཏེ་ད་གནམ་བྱཱར་ལུ་ད་ཆརཔ་རྐྱབ་ད་ལུ་ང་བཅས་ཀྱིས་ད་ཆརཔ་འདི་ང་བཅས་ཀྱིས་ཏེ་ད་ཨ་ནི་བསགས་བཞག་སྦེ་ཏེ་ཨ་ནི་སྦེ་འཐུང་དོ་ལགས། ཏེ་ཨ་ནི་ཡང་ང་བཅས་ད་རྒེད་འོག་བདག་སྐྱོང་གི་ཧོངས་ལས་སྦེ་ཏེ་ད་ང་བཅས་ཀྱིས་ཆུ་འཐེན་འཕྲུལ་འཁོར་འདི་ང་བཅས་ཀྱིས་པམཔ་འདི་བཙུགས་སྦེ་ཏེ་ཁོང་ལུ་ཡང་མ་པ་ང་བཅས་ཀྱིས་དཀའ་ངལ་འདི་ཏེ་ད་བརྒྱ་ཆ་ལས་100ཏེ་ད་སེལ་མ་ཚུགས་ཏེ་འབད་རུང་ར་ཏེ་བརྒྱ་ཆ་ཏེ་ད་70་80འདི་ང་བཅས་ཀྱིས་ཏེ་སེལ་ཚར་ཚརཝ་གི་ཏེ་གནས་ཚད་ནང་ར་ཡོད་ཟེར་ཞུ་ནི་ཨིན་ལགས། ད་ད་རིས་གནམ་མེད་ས་མེད་གནས་ཚུལ་བཟང་པོ་ཅིག་ཨིན་མས་ལགས། ད་ད་རིས་བརྒྱ་ཆ་70་80དེ་ཅིག་ཏེ་གཡུས་སྒོ་ནང་ལས་ཕར་ད་ཆུའི་དཀའ་ངལ་མེད་ཟེརཝ་ད་ལུ་ཏེ་ང་བཅས་ར་གི་གནས་ཚུལ་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་སྟེ་གིས་སྦེ་ད་ང་བཅས་ར་གི་ཏེ་ཆུ་འཐེན་འཕྲུལ་འཁོར་སྨོ་ལགས། ད་ཆུ་འདི་པམཔ་གིས་སྦེ་ད་འཕྲུལ་ཆས་ཀྱིས་སྦེ་འདི་ནང་ལུ་ཏེ་ཡར་འཐེན་དོ་ཨིན་མས་ལགས། ཨིནམ་ད་ལུ་ད་འདི་དང་འབྲེལ་བའི་གི་ང་བཅས་ར་གློག་ཤུགས་འདི་ཚུ་དགོ་པས། ད་ང་བཅས་ར་འདི་གི་ཁྲལ་བཏབ་དགོ་པས། ད་འདི་འབདཝ་ད་ལུ་ཁྲལ་འདི་ཚུ་གི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་འཐོནམ་མས་ག། འདི་ཚུ་ད་ད་ལྟོ་རྒེད་འོག་བདག་སྐྱོང་གིས་ར་སྤྲོད་དོ་ག། ཡང་མི་སེར་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ད་མི་སེར་གྱི་ཁ་ཐུག་ལས་ར་འདི་ཚུ་ཁྲལ་འདི་ཚུ་དེ་སྦེ་སྤྲོད་དོ་ག། འདི་ཚུ་སྐོར་ལས་ཅིག་ཡང་། ལགས་ལགས། མ་པ་ཨ་ནི་ཆུ་འཐེན་འཕྲུལ་འཁོར་གྱི་ང་བཅས་ཀྱི་ད་ཁྲལ་འདི་ང་བཅས་ཀྱི་ཨ་ནི་གློག་མེ་གི་ཁྲལ་ཨིན་མས། ཏེ་གློག་མེ་གི་ཁྲལ་གྱི་ཐད་ཁར་སོངམ་ད་ལུ་མ་པ་གནམ་མེད་ས་མེད་རྒྱ་ཆེཝ་སྦེ་ཏེ་ད་འབག་མ་ཚུགས་པའི་གི་ཁྲལ་ཐོན་དེས་ག་ཟེར་བ་ཅིན་ཏེ་ཨ་ནི་ཡང་མི་ཐོན་པས་ལགས། ཏེ་དེ་འབདཝ་ད་ང་བཅས་གཡུས་སྒོ་མཐའ་ཟུར་ཅིག་ནང་ཏེ་ད་མི་སེར་ཉམ་ཆུང་འདི་ཚུ་ལུ་ཏེ་ད་ང་བཅས་ཀྱིས་ཨ་ནི་གློག་མེ་གི་ཁྲལ་ཆུ་གི་ཁྲལ་ཟེར་ཏེ་ང་བཅས་ཀྱིས་ཁོང་ལུ་བཏབ་བཅུག་ད་འདི་ཏེ་གནམ་མེད་ས་མེད་ན་ཟུག་ཅིག་ཕོགཔ་མས་ལགས། ཏེ་ད་རོགས་གཞན་མི་གཡུས་ཚན་འདི་ཚུ་ཕམ་ཉམ་ཆུང་འདི་ཚུ་མི་སེར་ཉམ་ཆུང་འདི་ཚུ་སྤྲོད་མ་དགོ་པར་སྦེ་ཁོང་ར་རིན་གོང་སྟོང་པ་སྦེ་འཐུང་། ང་བཅས་ནཱ་སྐྱེངས་མཁར་གྱི་མི་སེར་བཟུམ་ཅིག་འབད་བ་ཅིན་ཏེ་ད་ཆུ་གི་ཁྲལ་ཟེར་བཏབ་དགོཔ་ད་ལུ་ཏེ་ཨ་ནི་འདི་ཨ་ཙི་ཅིག་ང་གིས་འདི་བཟོད་མ་ཚུགས་པའི་གི་སྡུག་བསྔལ་ཅིག་ཡོད་ལགས། ཨིན་དེ་འབད་ས་ཅིག་རུང་ར་ཏེ་ད་ང་བཅས་ད་གཞུང་གི་ཧོངས་ལས་ང་བཅས་ཀྱི་ད་འཛིན་སྐྱོང་གི་མ་དངུལ་ཀ་རེནཊ་འདི་བ་ཇེཊ་འདི་ཏེ་ད་འཆར་དངུལ་འདི་ཏེ་ད་ན་ཧིང་གཞེས་ཧིང་ཕྱདཔ་ད་ཏེ་ད་ང་བཅས་ཀྱི་ལོ་རེ་བཞིན་དུ་མར་མར་ར་འབབ་འགྱོཝ་མས་ལགས། ཏེ་ད་ན་ཧིང་ད་ཕྱདཔ་ད་དུས་ཅི་འབདཝ་ད་ལུ་533དེ་ཅིག་བབས་སྦེ་སོང་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་རྒེད་འོག་གི་ཧོངས་ལས་ཡང་ཏེ་འཛིན་སྐྱོང་གི་འཆར་དངུལ་འདི་ཏེ་ད་ང་བཅས་ཀྱིས་ཏེ་ད་ལེགས་ཤོམ་སྦེ་ཏེ་ད་འབད་དགོ་པའི་གི་ས་གོ་ནང་ཏེ་ད་འབད་མ་ཚུགས། ཏེ་ད་ཆུ་གི་ཁྲལ་འདི་ཚུ་བཏབ་སྦེ་འབདཝ་ད་ལུ་ང་བཅས་ད་ དཔྱེ་བཟུམ་ཅིག་འབད་བ་ཅིན་རྒེད་འོག་ཕན་ཆད་སྣུམ་འཁོར་ལུ་མར་ཁུ་ཅིག་ཡང་བླུག་མ་ཚུགས་པར་སྦེ་ཏེ་ད་ཉམས་བཅོས་བཅོ་ཁ་རེ་རྐྱབ་དགོ་འབད་རུང་ར་འབད་མ་ཚུགས་པར་སྦེ་ཨ་ནི་བཟུམ་ཅིག་དཀའ་ངལ་ཐོན་དོ་པ་ལགས། ད་ཨ་ནི་འབད་ནི་འདི་གིས་མི་སེར་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་སྦེ་ཏེ་རང་འཐུང་ནི་གི་མས། ཏེ་ཁྱེད་ར་གིས་བཏབ་གནང་ཟེར་ང་བཅས་ཀྱི་རྒེད་འོག་བདག་སྐྱོང་ཧོངས་ལས་འབད་དེ་འབད་རུང་ར་ཁོང་ལུ་ཞུ་བ་ལེགས་ཤོམ་སྦེ་ཕུལ། ཏེ་ཁོང་ར་གིས་འབད་དེ་འབད་རུང་ར་ཨིན་པས་ཟེར། ཏེ་ཁྱེད་རྒེད་འོག་ཨོ་ལགས། ཏེ་ཁྱེད་རྒེད་འོག་བདག་སྐྱོང་ལུ་ཡང་ང་བཅས་ཀྱིས་ན་ཧིང་གཞེས་ཧིང་ལས་ར་ཏེ་ད་གཏམ་ལོ་རྒྱུས་གསུང་འདི་ཚུ་ཉན་བལྟཝ་ད་ལུ་རྒཔོ་ཁྱེད་ར་གི་ཧེམ་ཅུ་ནང་ལས་ཏེ་ད་18000་རེ་ཁལ་གཅིག་རེ་ཨ་ནི་བཟུམ་ཅིག་ང་བཅས་ལུ་བཏབ་བྱིན་དོ་ཟེར་ང་བཅས་ཀྱིས་གོ་ཡི། ཏེ་ད་ཁྱེད་ལུ་ཡང་ཏེ་དཀའ་ངལ་གདོང་ལེན་ཅིག་འདུག་ཟེར། ཏེ་ད་ད་ལས་ཕར་ཏེ་ང་བཅས་ཀྱིས་ཏེ་བཏབ་གེ་ཟེར། ཏེ་ང་བཅས་འཐུང་ནི་གི་རང་འཐུང་ནི་གི་མས། རང་གིས་བཙབ་མ་གྱོན་པར་ག་གིས་གྱོན་ནི་ཨིན་ཟེར། ཏེ་ཁོང་ར་གིས་ངོས་ལེན་འབད་སྦེ་ཏེ་ད་གློག་མེ་གི་ཁྲལ་ཆུ་གི་ཁྲལ་ཏེ་ཁོང་ར་ལུ་བཏབ་བཅུག་སྟེ་ཡོད་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ཆུ་ལུ་གནམ་མེད་ས་མེད་ཆུ་གི་དཀའ་ངལ་ཡོད་པའི་གི་ལོ་རྒྱུས་ར་ཞུ་ཏེ་གོ་ཡི་ཟེར་ཞུ་ནི། ཨིན་རུང་ད་རིས་ནཱ་འོང་ཏེ་རྒེད་འོག་གི་རྒཔོ་དང་གཅིག་ཁར་ལུ་ཏེ་ང་བཅས་ཀྱིས་འབྲེལ་བ་འཐབ་དྲི་ལན་རེ་འབད་བལྟཝ་ད་ལུ་ད་ཆུ་གི་དཀའ་ངལ་འདི་ཏེ་བརྒྱ་ཆ་70་80་དེ་ཅིག་སེལ་ཚར་ཡི་ཟེརཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ད་གོང་འཕེལ་གྱི་ཕྱག་ལཱ་འདི་ཏེ་འཆར་དངུལ་ལས་བརྟེན་ཏེ་གིས་སྦེ་ཏེ་གཞུང་ལས་གནང་མི་གི་འཆར་དངུལ་ལས་བརྟེན་ཏེ་གིས་སྦེ་གནང་མི་མས་ལགས། ད་ཨིནམ་ད་ལུ་ཏེ་མདང་ཞག་ང་བཅས་ར་ད་གྲོས་གཞི་ཅིག་ཏེ་ད་ཏེ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་འདུ་འདི་ཏེ་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་མ་དངུལ་འདི་ཏེ་ག་དེམ་ཅིག་སྤྱོད་ནུག་ག། ད་འདི་ཡང་རྩིས་ལོ་2024་དང་25་གི་རྩིས་ལོ་གི་ནང་ལུ་ཨིན་མས་ལགས། ད་ད་རིས་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་བརྒྱ་ཆ་32་དེ་ཅིག་མ་དངུལ་འདི་ལག་ལེན་འཐབ་སྟེ་གིས་སྦེ་འདུག་ཟེར། ཏེ་བརྒྱ་ཆ་68་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་ཟླ་ངོ་གསུམ་དེ་ཅིག་ལས་བརྒལ་མིན་ནུག་ལགས། འཆར་ངོ་འདི་འཆར་ད་ང་བཅས་ར་གི་རྩིས་ལོ་2024་དང་25་བཟོ་ནི་གི་ད་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་མ་དངུལ་འདི་སྤྱོད་མ་ཚུགས་ག་ཟེར་མི་ཅིག་ལགས། ལགས་ལགས། མ་པ་མདང་ཞག་ང་བཅས་ཀྱི་སྙན་ཞུ་འདི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཏེ་ད་བརྒྱ་ཆ་36་དེ་ཅིག་ལས་བརྒལ་ཏེ་ང་བཅས་ཀྱིས་ད་སྤྱོད་མ་ཚུགས་པས་ཟེར་ཨ་ནི་ཐོན་མི་འདི་ཏེ་ད་ཨ་ནི་སྒང་ལུ་འདི་ཏེ་ད་རུང་ཁག་འབག་འདི་ཚུ་གིས་ཏེ་ད་ཁོང་གིས་ལཱ་འབད་མི་གུ་ཏེ་ད་ང་བཅས་ཀྱིས་བིལ་ཟེར་སླབ་མས་ལགས། ཏེ་ཨ་ནི་འདི་བཙུགས་ཟེར་སླབ་ད་ལུ་ཏེ་ཁྱེད་ར་ཏེ་ཁག་འབག་ཅིག་གིས་ཏེ་ཐོབ་སྦེ་ང་བཅས་ཀྱི་ལཱ་འདི་བརྒྱ་ཆ་འབད་བ་ཅིན་ཧ་ལམ་སོ་ནམ་ཞིང་ལམ་སེལ་ནི་དང་ཉམས་བཅོས་འབད་ནི་འདི་ཚུ་ཏེ་ཁོང་ར་གིས་ཐོབ་འབདཝ་ད་ལུ་ཏེ་ད་ཁྱེད་ཀྱིས་བིལ་བཙུགས་ཟེར་ཞུཝ་ད་ལུ་སྟབས་གཅིག་ཁར་འབག་གེ་ཟེར། ཏེ་ཨ་ནི་འདི་ཏེ་ད་ལྟོ་ཨ་ཙི་ས་གནས་གཅིག་གིས་འབུམ་ལྔ་དེ་ཅིག་ད་རུང་སོ་སོ་གཅིག་གིས་འབུམ་དྲུག་དེ་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་གཅིག་ཁར་སྦེ་འབག་གེ། ད་ལྟོ་ཏི་རུ་དགོཔ་ཡང་མ་ཐོན་ཟེར། ཏེ་ཁོང་གིས་དེ་སྦེ་ང་བཅས་ལུ་ཞུ་བ་ལྷོདཔ་སྦེ་ང་བཅས་ཀྱིས་ཁོང་ལུ་ཏེ་ད་ཁྱེད་ཀྱིས་བིལ་འདི་བཙུགས། ཏེ་ཁྱེད་ཀྱིས་ཏེ་ང་བཅས་སྤྲོད་ནི་འདི་སྤྲོད་དགོ། ཏེ་ཁྱེད་ཡང་ལེན་ནི་ལེན་དགོ། ཏེ་འབག་ཟེར་དེ་སྦེ་ཞུཝ་ད་ལུ་ཏེ་ཁོང་གིས་ཚར་གཅིག་གུ་འབག་གེ་ཟེར་སླབ་སྦེ་ཏེ་ཁོང་གིས་ཏེ་ང་བཅས་ལུ་བིལ་ཡང་བཙུགས་མ་བཏུབ་པར་སྦེ་ཨ་ནི་ཐོན་ཡར་སོ་ཡི་ལགས། ཏེ་གཅིག་གནད་དོན་གཅིག། གཉིས་ཟེརཝ་ད་ལ་ལུ་ཅིག་ལཱ་ཨ་ཙི་ཅིག་མ་འགྲུབ་པར་ཡོད་མི་འདི་ཚུ་ལས་ང་བཅས་ཨ་ནི་ཏེ་ད་ལྟོ་གི་གནས་སྟངས་ད་དབྱིན་ཟླ་ད་བཞི་པ་ཏེ་ད་དབྱིན་ཚེས་7་ད་རེས་ཨ་ནེམ་ཅིག་ལྷོདཔ་ད་ལུ་འདི་ང་བཅས་ཀྱི་སྐྱེངས་མཁར་རྒེད་འོག་གི་བཟུམ་ཅིག་སྦེ་ལཱ་འབད་བ་ཅིན་བརྒྱ་ཆ་95་འདི་ང་བཅས་འགྲུབ་ཚར་ཡི་ལགས། ད་མ་དངུལ་སྤྱོད་མ་ཚུགས་པའི་དཀའ་ངལ་མ་པ་ལས་མིན་ནུག་སྨོ། སྤྱོད་མ་ཚུགས་པའི་དཀའ་ངལ་འདི་མེད་ལགས། ད་རུང་ན་ནི་གི་ཡོདཔ་ད་ང་བཅས་ཀྱི་ཨ་ནི་འདི་ར་ཨིན་ལགས། ཏེ་ད་གཞུང་ལུ་ཡང་ང་བཅས་ཀྱི་ཁ་ཐུག་ལས་དགའ་ཚོར་ཡོད་ལགས། ཏེ་ད་ལས་འགུལ་འདི་ཚུ་བཙུགས་སྦེ་ཁྱེད་ཀྱིས་ང་བཅས་ལུ་ཏེ་བཙུགས་ང་བཅས་ཁ་ཐུག་ལས་རྒྱབ་སྐྱོར་ཡོད་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཏེ་ད་གནམ་གཤིས་འགྱུར་བ་གི་ད་PPCRG་ཟེར་ཏེ་ཞུ་ཡོད་མས། ཏེ་ལས་འགུལ་ཨ་ནི་ཨ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་སྦེ་འབདཝ་ད་ཏེ་ད་ཁོང་གིས་ཡང་གནང་སྦེ་ཏེ་ད་ཧེང་སྐལ་ང་བཅས་ཀྱི་ད་ནང་བཞིན་གྱི་GDG་གི་འཆར་དངུལ་ལས་ལྷག་སྦེ་ཏེ་གཞན་མི་ལས་འགུལ་འདི་ཚུ་ཡང་ཁག་གཉིས་གསུམ་དེ་ཅིག་འབད་ཚུགས་ཅི་ཟེར་ཞུ་ནི་ལགས། ཏེ་སྤྱོད་མ་ཚུགས་པའི་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། ད་ཅི་ང་བཅས་ར་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་ད་དང་པ་དང་པ་རྒེད་འོག་གི་ནང་ལུ་ཏེ་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་གཙོ་རིམ་སྒྲིག་དགོ་པས་ལགས། ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ར་ལས་སྣ་ག་ཅི་ཅིག་ང་བཅས་ཀྱིས་ཆ་འཇོག་གྲུབ་སྟེ་འབད་རུང་ར་དང་པ་ར་ང་བཅས་ད་རྒེད་འོག་ཚོགས་སྡེ་ནམ་ཚོགས་ནི་ཨིན་ན་ཏེ་ད་ཚོགས་པ་འདི་ཚུ་ལུ་སྤྱི་འོག་ཚོགས་པ་ལུ་ང་བཅས་ཀྱིས་ཉེན་བརྡ་ཕུལ། ཏེ་ད་སྤྱི་འོག་ཚོགས་པ་འདི་ཚུ་ལས་ང་བཅས་ཀྱིས་དྲན་གསོ་ཨིན་ཅི་མིན་ཅི་ང་བཅས་ད་ལས་སྣ་འདི་ཆ་འཇོག་གྲུབ་དགོ་པ་ཅིན་ཏེ་ད་མི་སེར་ལས་འོང་དགོ་ཟེར། ལོ་པུས་མོ་གུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ཟེར་ང་བཅས་ཀྱིས་དེ་སྦེ་ཞུ་འབདཝ་ད་ལུ་སྤྱི་འོག་ཚོགས་པ་ཁོང་ར་གིས་འབད་དེ་འབད་རུང་ར་སྤྱི་འོག་འཛོམས་འདུ་ཅིག་རྐྱབ་སྦེ་ཏེ་དེ་ལས་སྤྱི་འོག་འཛོམས་འདུ་ནང་ལས་ཏེ་ད་ཁོང་གིས་གྲོས་ཆོད་ཐོན་མི་འདི་ང་བཅས་རྒེད་འོག་ཚོགས་སྡེ་ནང་བཙུགས་སྦེ་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་ཨ་ནེ་སྦེ་གནང་དོ་ལགས། ཏེ་ཅིག་ཨ་ནི་ཏེ་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་མི་སྡེ་མཉམ་འབྲེལ་ཐབས་ལམ་ཟེར་ཏེ་ང་བཅས་ས་གནས་གཞུང་སྐྱོང་དང་ཏེ་ད་ཇའི་ཀ་ལས་ཀྱིས་སྦེ་ང་བཅས་ད་མི་སྡེ་མཉམ་འབྲེལ་ཐབས་ལམ་CEP་ཟེར་ཡོད་ལགས། Community Engagement Platform ཟེར་ཨ་ནི་འདི་ཏེ་ད་སྤྱི་འོག་འབྲུགཔ་ཆ་ར་ནང་ཡོད་ག་ཟེར་བ་ཅིན་ཏེ་ང་བཅས་ད་སྤྱི་འོག་ཡོད་དི་རིགས་ནང་ཡོད་ལགས། ཏེ་ཡོད་དི་རིགས་བཟུམ་ཅིག་འབད་བ་ཅིན་ཁོང་སྤྱི་འོག་འཛོམས་འདུ་གིས་མ་དོ་བར་ནང་འཛོམས་ཟེར་ཚོགས་ནི་ཡོད་ལགས། ཏེ་ནང་འཛོམས་ཚོགས་སྦེ་ཏེ་ཁོང་གིས་ང་བཅས་ད་སྤྱི་འོག་ཚོགས་པ་གིས་ང་བཅས་ཀྱིས་ཉེན་བརྡ་ཕུལ་མི་ཚོགས་པ་ལུ་ཕུལ་མི་ཚོགས་པ་གིས་ཏེ་ང་བཅས་མི་སྡེ་མཉམ་འབྲེལ་ཐབས་ལམ་གྱི་ཏེ་ད་འགོ་ཁྲིདཔ་འདི་ཚུ་ལུ་ཞུ་སྦེ་འགོ་ཁྲིདཔ་འདི་ཚུ་གིས་ནང་འཛོམས་ཚོགས་སྦེ་ནང་འཛོམས་ཚོགས་ཞིནམ་ལས་སྤྱི་འོག་འཛོམས་འདུ་ནང་བཙུགས། སྤྱི་འོག་འཛོམས་འདུ་ལས་ཏེ་རྒེད་འོག་ཚོགས་སྡེ་ནང་ཨ་ནེ་སྦེ་ལྷོད་ནི་ཡོད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་ང་བཅས་ར་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ང་བཅས་ར་གནས་ཚད་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ལོ་ལྟར་གྱི་ཏེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་རྒེད་འོག་འདི་ཚུ་གི་ཁ་ཐུག་ལས་མ་དངུལ་འདི་མང་སུ་ཅིག་ཏེ་སོ་ནམ་ཞིང་ལམ་དང་ཏེ་ཆད་དང་ལམ་སེལ་ནང་ལས་ཕར་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར། དེ་ནང་དོན་ནི་ལས་ཡང་ད་རེས་རྫོང་ཁག་མཐོ་ཤོས་ཅིག་འདི་ནཱ་མོང་སྒར་རྫོང་ཁག་ཨིན་མས་ལགས། ཆད་དང་ལམ་སེལ་གུ་ཏེ་མ་དངུལ་མཐོ་ཤོས་ཅིག་ཏེ་ལག་ལེན་འཐབ་མི་འདི། ད་ཨ་ནི་འབདཝ་ད་ལུ་ད་རེས་ཁྱོད་ར་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་དེ་སྦེ་ཅིག་ཟེར་ཡི་ག། ད་འདི་ལུ་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ག་ཅི་ལས་བརྟེན་ཏེ་གི་སྦེ་ད་ཆད་དང་ལམ་སེལ་གུ་ར་དེ་ལས་སོ་ནམ་ཞིང་ལམ་གུ་ར་བཏང་དགོཔ་ཐོན་ཡི་ག་ཟེར་མི་ཅིག་ལགས། ལགས། ད་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་འདི་ད་ལོ་འདི་པུས་མོ་གུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ནི་འདི་གིས་ད་མི་སེར་ལས་ཁོང་ལུ་ཏེ་ད་ཚོགས་པ་འདི་ཚུ་ལུ་སྙན་ཞུ་ཅིག་ཕུལ། ང་བཅས་ཉེན་བརྡ་ཕུལ། ཚོགས་པ་འདི་ཚུ་གིས་ཁོང་ལས་ཁོང་གི་མི་སེར་ལས་ཏེ་ད་ལས་སྣ་འདི་ཚུ་བསྡུ་སྒྲིག་འབད་འབདཝ་ད་ལུ་ཏེ་མང་ཤོས་ཅིག་ར་ཏེ་ད་སོ་ནམ་ཞིང་ལམ་ནང་ཏེ་ཐོནམ་མས་ཟེར་མ་པ་རྒྱལ་ཡོངས་ཀྱི་གནས་ཚད་ནང་ཡང་དེ་སྦེ་ཐོན་སོང་ནུག། ཏེ་ང་བཅས་ཀྱི་ནཱ་རྒེད་འོག་བདག་སྐྱོང་ནང་ལས་ཕར་ང་བཅས་ཀྱི་LGKRA ཟེར་ཏེ་ཨ་ནི་དང་འཁྲིལ་འབདཝ་ད་མང་ཤོས་ཅིག་ཨ་ནི་བཟུམ་ད་འགྱོ་དོ་བཟུམ་ཅིག་སྦེ་ཚོརཝ་མས། ཨིན་དེ་འབད་ཟེར་ཅི་རུང་ར་མི་སེར་ཁོང་ར་ལུ་ཏེ་ད་དགོཔ་ངེས་བདེན་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱིས་ཕྱག་མ་ཞུ་བའི་ཐབས་མིན་འདུག་ལགས། ཏེ་ད་ཡོད་པའི་གུ་ད་ཆུ་ཡོད་སར་ཆརཔ་ཟེར་སླབ་དོ་བཟུམ་སྦེ་ཏེ་ད་མ་པ་ར་ག་ལམ་ཡོད་པའི་གུ་ཧེང་སྐལ་ད་རུང་སོ་སོ་སྦེ་ཏེ་ཤོཊ་ཀཊ་ཟེར་སླབ་ཨིན་མས་ཨིན་སྐད་ནང་ཨ་ནི་བཟུམ་ཐོན་ཨ་ནི་བཟུམ་ལས་སྣ་རེ་འབྲས་བུ་རེ་འོང་པ་ཅིན་ང་བཅས་ངོས་ལེན་འབད་ནི་མེད་ལགས། ཏེ་མ་པ་ལས་ར་མེད་མི་གི་ས་ཁོངས་ནང་འབད་བ་ཅིན་ཕྱག་ཞབས་ཏོག་ཞུ་ར་ཞུ་དགོ་པས་ཟེར་ཞུ་ནི། ཏེ་ད་ཆད་དང་ལམ་སེལ་ནང་འབད་བ་ཅིན་ཏེ་ད་ཨ་ནི་ཡང་མ་པ་མི་སེར་གྱི་ཞུ་བ་འདི་ལྷོད་དེ་ལགས། ཨིན་དེ་འབད་ཟེར་ཅི་རུང་གཞུང་གིས་ཏེ་ང་བཅས་ཀྱི་གནང་སྦྱིན་གྱི་བགོ་བཀྲམ་ནང་ཏེ་བརྒྱ་ཆ་10ལས་བརྒལ་ཏེ་བགོ་བཀྲམ་འབད་མི་ཆོག་ཟེར་དེ་སྦེ་འདུག་པ་ལགས། ཨ་ནི་ལྟར་དུ་ར་ང་བཅས་ཀྱི་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཨ་ནི་ལྟར་དུ་ར་ཏེ་ཕྱག་ཞུ་དོ་ལགས། ཏེ་ད་བརྒྱ་ཆ་10འདི་མ་པ་མ་ཅི་རུང་བཏུབ་པས་པ་ལགས། བཏུབ་ནི་འདི་ར། ཨིན་དེ་འབད་ཟེར་ཅི་རུང་བརྒྱ་ཆ་10གིས་ལང་མ་ཚུགས་པར་དཀའ་ངལ་འདི་ཐོན་ཏེ་ཨ་ནི་འབད་ནི་འདི་གིས་མ་པ་བརྒྱ་ཆ་10འདི་ང་བཅས་ཀྱིས་ལེགས་ཤོམ་སྦེ་ར་བགོ་བཀྲམ་འབད་ཞིནམ་ལས་ཏེ་ད་ང་བཅས་སྐྱེངས་མཁར་རྒེད་འོག་འབད་བ་ཅིན་ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ད་ས་མཐོ་ཁར་ང་བཅས་ཀྱིས་མཐོ་ས་ནང་ཨ་ཙི་ཅིག་ཡར་མཐོ་ས་ནང་ང་བཅས་ཀྱིས་ཕྱག་འཚལ་འབད་མི་འདི་ང་བཅས་སྐྱེངས་མཁར་ནང་འབད་བ་ཅིན་ཏེ་ད་ཆོས་ཆོས་འབད་མི་ལེ་ཤ་འདུག་པ་ལགས། སྒོམ་ཆེན་ལེ་ཤ་ཡོད་ལགས། ཏེ་ཨ་ནི་ཡོད་མི་འདི་ཏེ་ཧེ་མ་ཏེ་ད་གངས་ཁྲི་རི་ཁྲི་གུ་ཏེ་ད་མཚམས་བཅད་དེ་ཏེ་ཨ་ནི་གངས་ཁྲི་རི་ཁྲི་ནང་ལས་ཕར་གིམ་སྟེ་སྦེ་ཁོང་ར་ཨ་ནི་མཚམས་བཅད་བཞུགས་མི་གི་བརྡ་མཚོན་ཅིག་ཨིན་མས་ཟེར་དེ་སྦེ་མནོཝ་མས་ལགས། ཏེ་ད་ལྟོ་ཡང་ང་བཅས་ནཱ་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ད་རོགས་ཆོས་སྡེ་སྒོམ་ཆེན་ར་ཐོག་ཁེ་ཧ་ལམ་བརྒྱ་ཆ་ལས་རྩིས་འབད་བ་ཅིན་བརྒྱ་ཆ་40་50དེ་ཅིག་འདི་ང་བཅས་ཀྱི་ཏེ་སྒོམ་ཆེན་ཡོད་ལགས། ཏེ་ད་ལྟོ་ཡང་འདི་ད་ལྟོ་ཡང་ཏེ་ད་རོགས་ང་བཅས་ཀྱིས་སྒྲུབ་ཆེན་ཅིག་ཚོགས་ཏེ་འབད་རུང་བཀའ་འགྱུར་དག་ཚར་ཅིག་ཀློག་སྟེ་འབད་རུང་ར་ཏེ་དཀའ་ངལ་མེད། ཏེ་ད་ལྟོ་ཡང་ཏེ་ད་སྒྲུབ་ཆེན་ཅིག་ཚོགས་པའི་སྒང་ཡོད་ལགས། ཏེ་ད་རོགས་སྒོམ་ཆེན་བཞེས་གྲལ་ཧ་ལམ་70་80གིས་ཏེ་ཁོང་ད་ལྟོ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ས་གནས་གཞུང་གི་གནས་སྟངས་ནང་ལུ་བལྟ་བ་ཅིན་ད་བཅའ་ཁྲིམས་ནང་ལུ་ཡང་འབད་དེ་འབད་ཟེར་རུང་ད་འདི་དབང་ཚད་འདི་ད་རེས་སྐབས་དུས་སུ་གི་ལག་པར་འདུག་ཟེར་ཞུ་ནི་ལགས། ཨིན་རུང་ད་རེས་སྒྲིག་གཞི་ལམ་ལུགས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་བརྒྱ་ཆ་10དེ་ཅིག་རྐྱངམ་ཅིག་ང་བཅས་ར་ཆད་དང་ལམ་སེལ་གུ་ཕུལ་དགོ་ཟེརཝ་ད་ལུ་ཏེ་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་པའི་གི་དབང་ཚད་དང་ད་རེས་སྒྲིག་གཞི་ལས་བརྟེན་ཏེ་གིས་སྦེ་ཏེ་ལཱ་འབད་མ་ཚུགསཔ་བཟུམ་ཏེ་ཚོར་སྣང་འདི་ཚུ་ནཱ་བུ་གི་ཁ་ཐུག་ལས་གསུངས་མི་མས། ག་དེ་སྦེ་ཨིན་ན་ཟེར་མི་ཅིག་ལགས་ནཱ་གི་བསམ་འཆར་ཅིག། ལགས། མ་པ་ཨ་ནི་གི་ཐད་ཁར་སོངམ་ད་ལུ་མ་པ་ང་བཅས་ད་བཅའ་ཁྲིམས་དང་ཏེ་ད་རུང་རོགས་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ཏེ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ལགས། ཏེ་འདི་ལུ་སྟབས་མ་བདེཝ་ཡང་མ་པ་གནམ་མེད་ས་མེད་ཅིག་མི་འཐོན་པས་ཟེར་ཞུ་ནི་ཨིན་ལགས། ཏེ་མ་པ་ང་བཅས་ཀྱི་དབང་ཚད་ཅིག་ཡོད་ཟེར་ཏེ་ང་བཅས་ཀྱིས་ད་མནོ་མནོ་ས་ཡང་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཏེ་རང་གི་ཏེ་ཨ་རྟག་ར་རང་གི་ད་ལཱ་འབད་ཡི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་རང་རང་གི་རྐྱེན་ཡང་རང་གིས་མཐོང་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་བཅའ་ཁྲིམས་དང་ང་བཅས་ས་གནས་གཞུང་གི་དབང་ཚད་ད་རུང་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ཟེར་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་སྒྲིག་གཞི་དང་ལམ་ལུགས་ཅིག་མ་བཟོ་བ་ཅིན་རང་གི་པར་འཐེན་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབད་ནི་གིས་མ་པ་རོགས་འཆར་གཞི་གི་ལམ་ལུགས་ནང་LGKRA ཟེར་ཏེ་ཨ་ནི་བཟུམ་ང་བཅས་ཀྱིས་ད་འབད་འབདཝ་ད་ལུ་ང་བཅས་ཀྱིས་ཏེ་ད་མི་སེར་གྱི་ཧོངས་ལས་ལ་ལུ་ཅིག་གིས་ཏེ་ང་བཅས་ཀྱི་འཆར་གཞི་འཆར་དངུལ་གྱི་ལམ་ལུགས་ བགོ་བཀྲམ་ག་དེ་སྦེ་འབད་ནི་ཨིན་ན་ཁོང་ར་གིས་ཧ་མ་གོ་བར་སྦེ་ཏེ་ད་རོགས་མར་ལས་ཡར་ད་སྒྲིག་གཞི་འདི་ཏེ་མང་ཤོས་ཅིག་ར་ཏེ་ད་ཁོང་ར་གིས་མནོ་མི་རྐྱངམ་ཅིག་འོང་མས་པ་ལགས། ཏེ་རོགས་ཀྱི་སྐོར་ལས་ད་ང་བཅས་ཀྱི་སྤྱིར་བཏང་དམངས་ལུ་ཕན་ཐོགས་པའི་གི་ལ་ལུ་ཅིག་གིས་མནོ་བསམ་བཏང་མི་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ད་སྒྲིག་གཞི་དང་ལམ་ལུགས་ཅིག་ཨ་ནི་བཟུམ་ཅིག་མེད་པ་ཅིན་འདི་ང་བཅས་ཀྱིས་ད་ཏེ་ད་རང་མནོ་མི་གུ་ཏེ་འགྱོ་ནི་གི་ཤུགས་ཐོན་ནི་གི་ཉེན་ཁ་ཅིག་འདུག་ཟེར། ང་རའི་ཧོངས་ལས་འབད་བ་ཅིན་ཏེ་ད་གཞུང་གི་ལམ་ལུགས་ཡོད་མི་ང་རང་གི་དབང་ཚད་ཡོད་ཟེར་རང་གིས་ག་མནོ་སྦེ་མེན་ལམ་ལུགས་ཡོད་མི་འདི་ལུ་ང་ར་གི་ཧོངས་ལས་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། SDP ད་སི་མོལ་ཌི་ཝེ་ལོབ་མེནཊ་པྲོ་ཇེཀཊ་སྨོ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རེས་ཏེ་ང་བཅས་ར་གི་གསར་སྒྲུབ་མ་དངུལ་འདི་ཚུ་ཐོབ་པའི་གི་ཐོག་ཁ་ལུ་དོ་རུང་ར་ཏེ་ང་བཅས་ར་གི་ཏེ་གོང་འཕེལ་ཆུང་བའི་ལས་འགུལ་གྱི་ཏེ་མ་དངུལ་འདི་ཚུ་ཡང་ཐོབ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ད་ང་བཅས་ར་གི་ཕྱག་ལཱ་མཛད་ནི་གི་ནང་ལུ་ད་སོ་སོ་ནང་ལུ་རྐྱབ་མ་ཚུགས་མི་འདི་ཚུ་དེ་ལས་བརྟེན་ཏེ་གིས་སྦེ་ཕན་ག་དེ་སྦེ་ཐོགས་དོ་ག། དེ་ལས་ཅིག་ད་རེས་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་གཙོ་རིམ་འདི་ཚུ་བཟུང་སྟེ་གིས་སྦེ་ད་འདི་ལས་འགུལ་གུ་བཀལ་མི་གུ་འགྱུར་བཅོས་ཨ་ཙི་རེ་འོང་མས་ཟེར། ད་ང་བཅས་ར་གི་གཙོ་རིམ་དང་པ་འདི་ཏེ་ཏོག་གོ་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་གཙོ་རིམ་གཉིས་པ་འདི་འོང་མས་ཟེར། རྒེད་འོག་ལ་ལུ་ནང་ལས་ཕར་དེ་སྦེ་སླབ་ཨིན་མས། ནཱ་གིས་འབད་བ་ཅིན་གནས་སྟངས་ཡང་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་གི་འདི་མ་པ་ཨ་ནི་བཟུམ་ཅིག་ཧེ་མ་ང་བཅས་ཀྱིས་འཆར་གཞི་བརྩམ་མི་འདི་གུ་ར་ཏེ་གཞུང་གིས་ཡང་ངོས་ལེན་ཅིག་གནང་སྦེ་འབདཝ་ད་ལུ་ང་བཅས་ལུ་འདི་དཀའ་ངལ་ག་ནི་ཡང་མ་ཐོན་ཟེར་ཞུ་ནི་ཨིན་ལགས། ཏེ་ད་SDPགི་འདི་ང་བཅས་ད་ཏེ་ད་རོགས་གཞུང་གི་ཧོངས་ལས་ཡང་ཐུགས་བཞེད་ལེགས་ཤོམ་སྦེ་གནང་། ཏེ་ད་ང་བཅས་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། ང་བཅས་སྐྱེངས་མཁར་བཟུམ་ཅིག་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ཀྱི་བེསི་ཀོར་སི་ལགས། ཏེ་ད་ཨ་ནི་བེསི་ཀོར་སི་འདི་བཏང་བཞག་མི་འདི་ཏེ་ད་ང་བཅས་ཀྱི་ད་ལྟོ་རྩི་ནག་བཟུམ་ཅིག་བེལེཀ་ཊོབ་བཟུམ་ཅིག་ང་བཅས་སྐྱེངས་མཁར་བཟུམ་ཅིག་སྦེ་བེལེཀ་ཊོབ་བླུག་ནི་གི་བཞག་ཡི་པ་ལགས། ང་བཅས་ད་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་དང་ཏེ་མི་མང་ང་བཅས་ཀྱི་འཛོམས་འདུ་ནང་ཡང་ང་བཅས་རྐྱབ་སྦེ་ང་བཅས་ཀྱིས་གྲོས་ཆོད་དེ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ང་བཅས་ད་རྩི་ནག་བླུག་ནི་གི་བེལེཀ་ཊོབ་རྐྱབ་ནི་གི་བཞག་མི་འདི་ཧེ་མ་ང་བཅས་ཀྱིས་ད་བེསི་ཀོར་སི་བླུག་མི་འདི་ཏེ་ད་གནམ་བྱཱར་ལུ་ཆརཔ་རྐྱབ་ད་ལུ་ཏེ་ད་ཨ་ནི་བེསི་ཀོར་སི་འདི་ཨ་ཙི་ཅིག་ད་ཆག་ད་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་མི་མང་འཛོམས་འདུ་རྐྱབ་ཏེ་ད་མི་མང་འཛོམས་འདུ་རྐྱབ་མི་གི་ཏེ་ད་ཨ་ནི་གུ་ང་བཅས་ཀྱིས་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་གྲོས་ཆོད་ཅིག་བཏོན་སྦེ་ཏེ་བེལེཀ་ཊོབ་རྐྱབ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཨ་ནི་འདི་ཏེ་ད་ཨ་ནི་མ་བླུག་པ་ཅིན་ང་བཅས་ཀྱི་རྩི་ནག་འདི་མ་བླུག་པ་ཅིན་ཏེ་ད་ཧེ་མ་རྐྱབ་མི་ཏེ་GSBའདི་ཏེ་མེདཔ་ཐོན་ནི་མས་ཟེར། ཏེ་ད་ཧེ་མ་ཟད་འགྲོ་ཧ་ལམ་ཏེ་ད་ས་ཡ་15དེ་ཅིག་བཏང་མི་འདི་ད་འཕྲོ་བརླག་འགྱོ་ནི་མས་ཟེར། ཏེ་ད་ལྟོ་ང་བཅས་ཀྱིས་རྩི་ནག་བླུག་ནི་ཟེར་ཨ་ནི་སྦེ་བཞག་ཡི་ལགས། ཏེ་གཞུང་གི་ཧོངས་ལས་ཨ་ནི་བཟུམ་ང་བཅས་ཀྱི་SDPགནང་མི་འདི་ལུ་ང་བཅས་ཀྱི་སྐྱེངས་མཁར་རྒེད་འོག་བདག་སྐྱོང་དང་སྐྱེངས་མཁར་རྒེད་འོག་མི་སེར་གྱི་ཧོངས་ལས་གནམ་མེད་ས་མེད་ཏེ་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འཕྲོ་མཐུད་དེ་ར་ཅིག་ལམ་དང་འབྲེལ་བའི་གི་དྲི་བ་ཅིག་ཞུ་དགོ་པས། ཏེ་ད་རེས་མ་པ་རྒེད་འོག་ལྟེ་བ་ག་ར་ནང་ལུ་ཏེ་ང་བཅས་ར་གི་ཏེ་ལམ་འདི་ཏེ་བཙུགས་ནཱ་བཏང་སྟེ་གི་སྦེ་ར་འདུག། ཨིན་རུང་ཏེ་མང་ཤོས་ཅིག་ནང་ར་འདི་ནང་ལུ་ཏེ་ལམ་འདི་ཚུ་མེདཔ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཡུན་འབད་བ་ཅིན་དང་ལོ་ངོ་འབད་བ་ཅིན་ད་ང་བཅས་ར་རྒེད་འོག་ལྟེ་བ་གི་ལམ་འདི་ཚུ་ག་དེམ་ཅིག་དེ་ཅིག་གི་ཡུན་རིང་སྦེ་འདི་ནང་ལུ་སྡོད་ཚུགས་པས་ལགས། སྤུས་ཚད་དང་འཁྲིལཝ་ད་ལུ་ལགས་འདི་ཚུ་ག་དེམ་ཅིག་གི་དུས་ཚོད་ཅིག་ཨ་ནི་ད་ང་བཅས་ར་གིས་ཏན་ཏན་སྦེ་དེ་སྦེ་ཨ་ནེམ་ཅིག་མེན་ཅིག་འདི་གསུང་མི་ཚུགས། ཨིན་རུང་ད་ལོ་ངོ་འབད་བ་ཅིན་ག་དེམ་ཅིག་དེ་ཅིག་གི་རྩིས་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་ལྟེ་བའི་གི་ལམ་བཟུམ་ཅིག་ཨིན་པ་ཅིན་རིང་ཚད་ཀི་ལོ་མི་ཊར་25ཡོད་པས་ལགས། རྒེད་འོག་ལྟེ་བ་ལུ། ཏེ་ད་མ་གཞུང་ལམ་ལས། ཏེ་ཨ་ནི་འབདཝ་ད་ལུ་མ་པ་སྟུག་ཚད་ཡང་ཧ་ལམ་3mmཙམ་ཅིག་འདུག་པ་ལགས་སྟུག་ཚད། ཏེ་ཨིན་ཅི་3ཙམ་ཅིག་འབད་ནི་དེ་གིས་ང་བཅས་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ལོ་ངོ་གསུམ་བཞི་དེ་ཅིག་ལས་བརྒལ་ཏེ་ལེགས་ཤོམ་སྦེ་སྡོད་ས་ཅིག་མ་མཐོང་ལགས། ཏེ་ཨ་ནི་ཡང་མ་པ་ཏེ་ད་རོགས་ཁག་འབགཔ་དང་ཏེ་གཞུང་གི་ཧོངས་ལས་མ་གནངམ་ཨིན་ན་མ་མཛདཔ་ཨིན་ན་ཟེར་བ་ཅིན་ཞུ་ནི་མེད་ལགས། ཏེ་ཨ་ནི་འདི་ང་བཅས་ཀྱི་འདི་ལམ་གྱི་གནས་སྟངས་ལམ་གྱི་ཨིང་སྐད་ནང་གི་གྲེ་ཌི་ཡེནཊ་ཟེར་སླབ་ཨིན་མས། ཏེ་ཨ་ཙི་ཅིག་གྲེ་ཌི་ཡེནཊ་འདི་ཧའི་ཡོད་ནི་དེ་གིས་ཨ་ཙི་ཅིག་གྱེན་ཨ་ཙི་ཅིག་ཛ་དྲག་ཡོད་ནི་དེ་གིས་ཏེ་ད་ཨ་ནི་གིས་མེདཔ་འགྱོཝ་མེན་ན་ཟེར་ཅིག་ཨིན་ལགས། ཨ་ནི་ང་བཅས་རྒེད་འོག་ལྟེ་བ་གི་ལམ་འདི་ལོག་སྟེ་ར་ཏེ་ད་ལམ་སེལ་ལས་ཁུངས་ཟེར་སླབ་ཨིན་མས། ཏེ་ཨ་ནི་ལུ་ལོག་རྩིས་སྤྲོད་སྦེ་འབདཝ་ད་ལུ་ཁོང་གིས་ཡང་མ་པ་ཏེ་ད་ལེགས་ཤོམ་སྦེ་ར་སེལ་གནང་དེས་ལགས། ཏེ་ང་བཅས་ཀྱི་ཧོངས་ལས་འབད་དེ་འབད་རུང་ར་ཞུ་ཞུ་ས་ར་ཨིན་ལགས། ཏེ་སྐྱེངས་མཁར་གྱི་ལམ་བཟུམ་ཅིག་འབད་བ་ཅིན་ཏེ་གནས་སྟངས་ཨ་ནི་བཟུམ་ཅིག་ནང་ཨིན། ཏེ་ཁྱེད་ཀྱིས་འབད་དེ་འབད་རུང་ལོགས་སུ་སྦེ་ར་རྩ་འགེངས་ཏེ་བཀའ་དྲིན་བསྐྱང་གནང་ཟེར་ང་བཅས་ཞུ་ཞུ་ས་ར་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། རྒེད་འོག་ནང་ལས་ཕར་ད་ལྟོ་ཚུན་ཚོད་ང་བཅས་ར་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་ད་དྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒྱལ་ཁབ་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་ང་བཅས་ར་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྦེ་འབདཝ་ད་ལུ་ད་རྒེད་འོག་གི་གནས་སྟངས་ནང་ལུ་བཟུམ་ཅིག་འབད་རུང་ལཱ་འབད་ནི་འདི་ཚུ་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་ཕྱག་ལཱ་ལེ་ཤ་ཅིག་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ ད་ང་བཅས་ར་གི་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཏེ་མཛད་ནི་གི་ཐེམ་ཨིན་ན། དེ་དང་འབྲེལ་བའི་གི་ད་རེས་ང་བཅས་ར་འབྲི་ལྷག་ཤེས་ཡོན་ཡོད་མི་འདི་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་གི་ཤེས་ཡོན་ར་དགོཔ་ཨིན་ན་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས། མ་པ་ང་བཅས་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་མ་པ་མི་སེར་གྱི་ཧོངས་རྒྱབ་མི་སེར་གྱི་སྐུ་དང་འབྲེལ་མ་ལས་སྦེ་ང་ར་ཨ་ནི་ས་གནས་གཞུང་གཉིས་པ་ལས་ད་ལྟོ་ས་གནས་གཞུང་གསུམ་པ་ཚུན་ཚོད་ཕྱག་ཞུ་འབདཝ་ད་ལུ་མ་པ་ང་ར་ཆོས་ཡོན་ཏན་སྒམ་མ་ལྟ་ལགས། ཏེ་ད་སློབ་རིམ་12ཚུན་ཚོད་ལྟ་ཡི། ཏེ་ལྟ་འབདཝ་ད་ལུ་ང་ར་འབད་རུང་ར་ཨ་ཙི་ཅིག་གདོང་ལེན་ཅིག་འདི་འོང་མས་ཟེར་ཞུ་ནི་ཨིན་ལགས། ཏེ་ད་རོགས་ཀྱི་ཤེས་ཚད་ལེགས་ཤོམ་ཡོད་མི་ཡོན་ཏན་ལེགས་ཤོམ་ཡོད་མི་འདི་ཚུ་གིས་ཏེ་ད་ཁོང་ག་ར་ག་ཅི་ཅིག་འབད་དེ་འབད་རུང་ཏེ་ད་ཐོགས་ཆགས་མེད་པར་ཤ་ར་ར་འགྱོ་འབདཝ་ད་ལུ་རང་གི་མི་ཚེ་ནང་ལུ་ཡོན་ཏན་ཅིག་འདི་ལེགས་ཤོམ་དགོ་པས་ཟེར། ང་བཅས་ས་གནས་གཞུང་ནང་ཕྱག་ཞུ་མི་འབད་དེ་འབད་རུང་ར་ཡོན་ཏན་ཡོད་མི་ཅིག་འདི་དགོཔ་ངེས་པར་དུ་འདུག་ཟེར། ཏེ་ད་རོགས་ང་བཅས་ད་ནང་འཆར་དངུལ་གྱི་འབད་དེ་འབད་རུང་འདྲ་གོང་འཕེལ་གྱི་ལས་སྣ་ག་ཅི་ཅིག་འབད་རུང་ང་བཅས་འབྲུག་གཞུང་གི་རྐྱངམ་ཅིག་མེན་པར་ཏེ་རོགས་ཕྱི་རྒྱལ་ཁབ་སི་པོན་སར་སྨོ་ལགས། ཏེ་ད་རོགས་ཨ་ནི་འདི་ཚུ་གིས་ཡང་ང་བཅས་ལུ་གྲོགས་རམ་གནང་སྦེ་ཏེ་རོགས་གྲོགས་རམ་གནང་མི་འདི་ས་གོ་ནང་འོངམ་འབདཝ་ད་ལུ་ཏེ་རོགས་ཀྱིས་སླབ་མི་གུ་ཧ་ལམ་ཅིག་ང་རང་གིས་བདག་འཛིན་མ་ཚུགས་པར་སྦེ་ཏེ་ད་ཧམ་ཐལ་ཐལ་ལུས་ལུསཔ་མས་ལགས། ཨ་ནི་འབདཝ་ད་ཞུ་དགོ་སྨོ། མ་འདྲཝ་ཅིག་ད་ད་རིས་ནཱ་ཁྱོད་ར་ཏེ་སློབ་རིམ་12པ་དེ་ཚུན་ཚོད་ལྟ་སྦེ་འབདཝ་ད་ལུ་ད་རིས་ལོག་སྟེ་རྒེད་འོག་ནང་འོང་ཕྱག་ཞུ་བའི་གི་སྐབས་ལུ་ད་རྒེད་འོག་གི་གནས་སྟངས་ནང་ལུ་གཞུང་ལས་གནང་མི་གི་མ་དངུལ་གུ་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ག་ཅི་འབད་ཚུགས་པས་ལགས། ལགས། ཨ་ནི་ང་བཅས་ད་ནགས་ཚལ་གྱི་ཧོངས་ལས་འབད་དེ་འབད་ཤིང་གི་རིགས་སྟབས་འདི་ཚུ་ག་ཅི་ཅིག་ང་བཅས་ཀྱིས་བཙུགས་དགོཔ་ཡོད་རུང་ར་ག་ར་ཡོངས་འབྲེལ་ནང་བཙུགས་དགོ་པས་པ། ཏེ་ཨ་ནི་ནང་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ད་འབྲི་ལྷག་ཤེས་ཡོན་གྱི་ཡོད་མི་གིས་མ་པ་འབད་མ་འབད་ཀྱི་ཁྱད་པར་ཅིག་ར་ཨིན་མས། ཨིན་ནི་འདི་ཏེ་ད་ཏེ་རང་གི་རྩ་འགེངས་ཏེ་བལྟ་སྦེ་འབདཝ་ད་འདི་མ་པ་རོགས་འབྲི་ལྷག་ཤེས་ཡོན་ཡོད་མི་གིས་ཏེ་སློབ་རིམ་ལོ་གསར་ཅིག་མ་བལྟ་མི་རོགས་གཞི་རྟེན་ཤེས་ཡོན་སྨོ་ལགས། ཨ་ནི་བལྟ་མི་ཅིག་གིས་འབད་དེ་འབད་རུང་འབད་མ་ཚུགས་པའི་གི་དཀའ་ངལ་ཅིག་འདི་མི་འོང་པས། དེ་འབདཝ་ད་ཨ་ཙི་ཅིག་མགྱོགས་སུ་སྦེ་འགྱོ་ནི་གི་ཁྱད་པར་འདི་འབདན་ང་གིས་དེ་སྦེ་ཅིག་མཐོངམ་མས་ལགས། དེ་ཅིག་ཏེ་ཨ་ནི་འབད་ནི་ང་བཅས་ནཱ་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ས་ཁྲལ་ཅིག་བཏབ་སྟེ་འབད་རུང་ར་ག་ར་ཡོངས་འབྲེལ་ནང་བཏབ་དགོ་པས། ཏེ་ད་མི་སེར་གྱི་ཏེ་ད་ཤིང་ཆ་གི་རིགས་བཏབ་ཏེ་ད་རྡོ་གི་ཤིང་གི་ག་ཅི་གི་ཐད་ལས་འབད་དེ་འབད་རུང་ར་ཏེ་ང་བཅས་ད་ཡོངས་འབྲེལ་ནང་བཙུགས་དགོ་པས་པ་ལགས། ད་ཏེ་ད་རོགས་གཞན་མི་མི་སེར་གྱིས་མ་མཁྱེན་མི་འདི་ཏེ་ད་ང་བཅས་ད་ས་གནས་གཞུང་གི་དམངས་མི་དང་ཚོགས་པ་ང་བཅས་རྒཔོ་འདི་ཚུ་གི་ཕྱག་ཞུ་ང་བཅས་རྒཔོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁེ་དབང་ཡོད་མི་ང་བཅས་ཀྱིས་ད་ཆ་འཇོག་བཏང་ནི་ལ་ལུ་ཅིག་ཆ་འཇོག་བཏང་ནི་ལ་ལུ་ཅིག་ཡང་ཏེ་ད་གཙོ་འཛིན་འགོ་དཔོན་འདི་ཚུ་ལུ་ནཱ་བཏང་ནི་ཨ་ནི་བཟུམ་ནང་འདི་ང་བཅས་ཀྱིས་ཨ་ནི་བཟུམ་ཕྱག་ཞུ་འབདཝ་ད་ལུ་ཐད་ཀར་དུ་སྦེ་འགྱོ་ནི་གི་ཏེ་ད་འབྲི་ལྷག་ཤེས་ཡོན་ཡོད་མི་གིས་རྩ་འགེངས་ཏེ་འབད་བ་ཅིན་ཏེ་ད་མ་པ་མ་ཤེསཔ་འདི་འབད་མ་ཚུགསཔ་འདི་མིན་འདུག། ཏེ་ད་ཤ་ར་ར་འགྱོ་ནི་གི་ཐད་ཀར་དུ་སྦེ་ཏེ་ཧ་གོ་ནི་ཡར་ལས་དྲི་བ་འོང་ཡོད་མི་འདི་རང་གིས་ལེགས་ཤོམ་སྦེ་ཧབ་ནི་ཏེ་ད་ལན་ཐད་ཀར་དུ་ཕུལ་ནི་གི་འདི་ཁྱད་པར་ཅིག་འདི་འདུག་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་འདི་ཏེ་ནཱ་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་རྒེད་འོག་ནང་ལུ་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་འདི་ཚུ་གུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལས་ཕར་ཏེ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་བཅུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ངོ་སྦྱོར་འབད་ཡོད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་ཉེན་སྲུང་གི་ཚད་གཞི་དང་མཐུནམ་མ་ཚད་ཉེན་སྲུང་ཡང་ཡོད། ངོ་སྦྱོར་མ་འབད་བའི་ཡང་ན་ཁྱིམ་ནང་ལུ་བཟོ་ཡོད་པའི་ཆུའི་དྲོད་རྫས་འདི་ཚུ་ཉེན་སྲུང་མེད་པའི་ཁར་ཚེ་སྲོག་ལུ་ཡང་ཉེན་ཁ་ཡོད། གནོད་སྐྱོན་བྱུང་མི་གློག་ཐག་ཡང་ན་བར་ཤབ་ལེགས་ཤོམ་མེད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་གློག་མེ་ལས་བརྟེན་པའི་གློག་གཟེར་ཡང་ན་མེ་རྐྱེན་ཚུ་འབྱུང་ནིའི་ཉེན་ཁ་ཡོད། ཆུའི་དྲོད་རྫས་དང་གློག་ཐག་ཡང་ན་གློག་ཁབ་ཚུ་དུས་རྒྱུན་དུ་བརྟག་དཔྱད་འབད་བ་ཅིན་རྐྱེན་ངན་འབྱུང་ནི་ལས་བཀག་ཚུགས། གློག་ཁང་རེ་ལུ་ཆུའི་དྲོད་རྫས་གཅིག་རྐྱངམ་གཅིག་ལག་ལེན་འཐབ་སྟེ་སྤུས་ཚད་ཆ་གནས་ཡོད་པའི་རྒྱ་སྐྱེད་གློག་ཐག་འདི་ལག་ལེན་འཐབ་གནང་། དུས་རྒྱུན་དུ་ཆུའི་དྲོད་རྫས་འདི་ལག་ལེན་མ་འཐབ་པའི་སྐབས་གློག་ཁང་བསད་དེ་གློག་ཁབ་ནང་ལས་བཏོན་བཞག་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་10ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་ཉེ་འགྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་ཉེ་འགྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་སྐྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་1000000། ཨང་གཉིས་པ་ལུ་50000། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177905595དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་ སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ལས་ཏེ་ད་རེས་ས་བརྐོ་རྡོ་སློག་གི་ལཱ་དེ་བརྒྱ་ཆ་15་དེ་ཅིག་མཇུག་བསྡུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་ཏེ་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་ལུ་གསུང་གྲོས་གནང་ནི་སྦེ་འདུག། ཤུལ་མའི་ཟླཝ་ནང་དུ་བཱའི་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་ལུ་འབྲུག་ལས་ན་གཞོན་གཉིས་ཀྱིས་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་ཏེ་ཟླཝ་བཞི་ལང་ཡོདཔ་ད་ཏེ་ལཱ་ཚུ་ཡང་འཕྲོ་མཐུད་དེ་ར་འབད་བའི་བསྒང་ར་འདུག། ཏེ་ད་རེས་ས་བརྐོ་རྡོ་སློག་གི་ལཱ་དེ་བརྒྱ་ཆ་15་དེ་ཅིག་མཇུག་བསྡུ་སྟེ་ཡོདཔ་ད་ཏེ་ལས་འགུལ་འཛིན་སྐྱོང་དང་འཁྲིལ་བ་ཅིན་ལཱ་ཚུ་དུས་ཚོད་དང་འཁྲིལ་ཏེ་ར་ཏེ་རྒྱལ་སྤྱི་གི་ཁྱད་ཆོས་ཚུ་དང་འབྲུག་པའི་ཁག་འབག་ཚུ་མཉམ་རུབ་སྦེ་འབད་དོ་ཟེར་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་སའི་ས་གོ་ནང་ལཱ་ཚུ་ཤུགས་ལང་པའི་བསྒང་ར་འདུག། ཏེ་ད་ལྟོ་ངེའི་རྒྱབ་ཁར་གཟིགས་ཏེ་འབད་རུང་ལགཔ་བརྒྱ་ལས་བཅད་དེ་རྒྱལ་ཡོངས་ཀྱི་དམིགས་ཡུལ་རྒྱལ་སྤྱིའི་གནམ་གྲུ་ཐང་གི་དོན་ལས་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག་ཟེར་ཞུ་ནི་ཨིན། རིག་གསར་དང་བཛྲ་མཉམ་འབྲེལ་གྱི་ལས་སྡེ་གིས་ཚལ་མ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་ཡོདཔ་མ་ཚད་ཐོག་ཁའི་ས་བཏིང་ནི་གི་ལཱ་ཡང་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། དེ་ལས་གནམ་གྲུ་ཆགཔ་ད་དང་འཕུར་ད་ལུ་ལྷན་ཐབས་འབད་ཚུགས་པའི་ཞི་འཇམ་བཙུགས་ནི་གི་དོན་ལས་ས་གོ་མ་ཆོདཔ་ཚུ་བཏོན་བཀོ་སྟེ་སྒྲིང་སྒྲིང་ཚུ་བླུག་དོ་ཡོདཔ་ཨིན་མས། དེ་གི་དོན་ལུ་ས་གནས་ནང་ཚན་རིག་བརྟག་དཔྱད་འབད་མི་ཚུ་གིས་ས་ཚུ་བརྟག་དཔྱད་འབད་དེ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཧེ་མ་ལས་འབྲུག་ལུ་ལག་ལེན་མ་འཐབ་མི་འཕྲུལ་ཆས་སྦོམ་ཚུ་ཡང་ད་རེས་ལཱ་འབད་དོ་ཡོདཔ་ཨིན་མས། འབྲུག་པའི་གི་བཟོ་སྐྲུན་པ་ཁག་འབག་གཉིས་ཀྱིས་སྦེ་ཐོབ་སྟེ་ཡོད་ནི་འདི་གིས་ད་ལཱ་འབད་དགོ་བཞག་དགོ་ཡི་དེ་སེམས་ཡང་དགའ་ཡི། ཏེ་ཁོང་གིས་འབད་མི་གི་ལཱ་འདི་དང་ཁོང་གིས་ཐོབ་མི་ཉམས་མྱོང་འདི་གིས་སྦེ་ང་བཅས་རྒྱལ་ཁབ་ནང་བཟོ་སྐྲུན་གྱི་ལཱ་འདི་ཚུ་གནམ་མེད་ས་མེད་ཡར་རྒྱས་འགྱོ་ཚུགས་པས་ཟེར་བའི་གི་རེ་བ་ཏེ་ང་བཅས་ར་གིས་བསྐྱེད་ཚུགས་པས་ཟེར་ཞུ་ནི་སྦེ། ལཱ་འདི་ཚུ་ག་ར་དུས་ཚོད་ནང་ལུ་ཀྲིག་ཀྲི་སྦེ་ཕོག་སྟེ་གིས་སྦེ་སྤུས་ཚད་འདི་ཚུ་ག་ར་ཏེ་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་གྱི་གནས་ཚུལ་ང་བཅས་ཀྱིས་ཏེ་ཉིནམ་ད་རེས་ནངས་པ་ར་ལྟ་བུ་ན་བུ་ར་བསྡུ་ལེན་འབད་དེ་ར་ཡོད་ཟེར་ཞུ་ནི་སྦེ། ཏེ་ལས་འགུལ་གྱི་ལཱ་ཚུ་ཕྱི་རུ་ཡང་མེ་བཏེག་སྟེ་འབད་དོ་ཡོདཔ་ད་ཕྱི་རུ་ལཱ་འབད་མི་150་དང་འཕྲུལ་ཆས་60་དེ་ཅིག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ད་རུང་ཤུལ་མའི་ཟླཝ་ཚུ་ནང་ལས་ལཱ་མང་སུ་ཐོན་པའི་སྒང་ལས་ལགཔ་དང་འཕྲུལ་ཆས་ཡང་མང་སུ་བཙུགས་ནི་སྦེ་འདུག། ལཱ་འབད་མི་འབད་དེ་གིས་འབད་རུང་ཏེ་མི་ངོམ་སྟོང་ཕྲག་སྦེ་འདུག། མི་ནང་ལུ་སྟོང་ཕྲག་ལས་ལྷགཔ་སྦེ་འདུག་ལགས། ཏེ་ད་སྣུམ་འཁོར་ཏེ་ཊརཀ་འབད་དེ་གིས་འབད་དེ་འབད་རུང་ཧ་ལམ་200་མ་ལངམ་ཅིག། ད་རེས་གནམ་མེད་ས་མེད་ཀྱི་ང་བཅས་ར་གི་ཨི་ཀུབ་མེནཊསི་སྦོམ་ལེ་ཤ་ཡོད་པའི་འབདཝ་ད་ལུ་ནི་ནང་ལུ་ལྟ་མ་མི་ནང་མཐུན་རྐྱེན་རེ་མི་འབྱུང་ག་ཟེར། ལཱ་འདི་གནམ་ཕྱི་རུ་འབད་དགོ་པས། ཏེ་ཉིན་མ་འབད་མི་ལཱ་འདི་དང་ཕྱི་རུ་འབད་མི་ལཱ་འདི་མ་འདྲ་བས་འབདཝ་ད་ལུ་ཏེ་མཐུན་རྐྱེན་རེ་མི་འབྱུང་ག་ཟེར་བའི་གི་ཏེ་གནམ་མེད་ས་མེད་ཀྱི་ཏེ་ཚ་གྱང་ལང་དགོ་པས། ལས་འགུལ་གྱི་ལཱ་འབད་ས་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཉིན་ནུབ་མེད་པར་ལྟ་རྟོག་ཚུ་འབདཝ་འབད་ས་ཡོད་ཟེར་ཨིན་མས། ཌྲིལ་འཁོར་བཏང་མི་འབད་རུང་འདྲ། དེ་ལས་ད་མེ་ཤིན་སྦོམ་ཨོ་པ་རེ་ཊརསི་ཏེ་ཁོང་འབད་རུང་འདྲ། དེ་ལས་དུས་རྒྱུན་དུ་ལཱ་འབད་མི་གི་ལགཔ་འདི་ཚུ་འབད་རུང་འདྲ། ཏེ་ཁོང་ཉིན་མ་འབད་མི་གི་སྡེ་ཚན་འདི་དང་ཏེ་ཕྱི་རུ་འབད་མི་གི་སྡེ་ཚན་འདི་ཏེ་སོ་སོ་སྦེ་ཡོད་ཟེར་ཞུ་ནི་སྦེ། ཏེ་ཨ་ནི་སྦེ་ཡོདཔ་ད་ལུ་ང་བཅས་ར་གིས་ཉེན་སྲུང་དང་ལྡནམ་སྦེ་འབད་ནི་གོ་སྐབས་ཅིག་འདུག། ཏེ་ཉེན་སྲུང་འདི་ཏེ་ག་དེ་དྲག་དྲག་ཏེ་མར་ལུ་གཙོ་བོ་བཏོན་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཤུལ་མའི་ཟླཝ་ཚུ་ནང་ལས་ས་ཆ་མཐོ་སུ་སྦེ་ཡོད་མི་ཚུ་མར་ཕབ་སྟེ་འདྲ་མཉམ་སྦེ་བཟོ་ནི་ཨིནམ་ད་ས་བརྐོ་རྡོ་སློག་གི་ལཱ་འདི་སང་ཕོད་ཚུན་ཚོད་ར་འབད་ནི་ཨིན་མས། དེ་ལས་གནམ་གྲུ་ཐང་བཟོ་སྐྲུན་གྱི་ལཱ་ངོ་མ་འདི་སྤྱི་ལོ་2026་གི་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་ལས་འགུལ་འདི་སྤྱི་ལོ་2029གུ་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་ཨིན་མས། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་གནམ་གྲུ་ཐང་འདི་ནང་ལོ་གཅིག་ནང་འགྲུལ་པ་ས་ཡ་གཅིག་ལྷགཔ་ཅིག་ལུ་ཞབས་ཏོག་བྱིན་ཚུགས་ནི་ཨིནམ་མ་ཚད་འགྲུལ་པ་ས་ཡ་ཕྱེད་དང་དྲུག་དེ་ཅིག་ལུ་ཞབས་ཏོག་བྱིན་ཚུགས་པའི་རྒྱ་སྐྱེད་འབད་ནི་གི་གོ་སྐབས་ཡང་འོང་ནི་ཨིན་མས། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་ཉིན་ནུབ་མེད་པར་འབད་བའི་སྒང་ར་འདུག། ཏེ་ལཱ་གི་གྲུབ་འབྲས་ཚུ་ཡང་འཕྲུལ་ཆས་ཀྱི་སྐད་དང་སྡེ་ཚན་སྦེ་ལཱ་འབད་མི་དེ་ལས་མི་ཚུ་གིས་ལཱ་ལུ་བརྩོན་ཤུགས་བསྐྱེད་མི་ལུ་བལྟ་སྟེ་ཧ་གོ་ཚུགས་པས་ཟེར་ཞུ་ནི་ཨིན། ཏེ་ལཱ་ཚུ་ཉིན་ནུབ་མེད་པར་འཕྲོ་མཐུད་དེ་ར་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་འཛམ་གླིང་དང་མཐུད་འབྲེལ་འབད་བའི་རྟགས་མཚན་སྟོནམ་མས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་24ལང་མི་ཕོ་སྐྱེས་ཅིག་གིས་སྐྱེས་ལོ་30ལང་མི་ཨམ་སྲུ་ཅིག་བསད་ཡོད་པའི་དོགས་པ་ལུ་བརྟེན་དོ་དམ་ནང་བཞག་ནུག། ཏེ་རྐྱེན་ངན་འདི་ཡང་ཧེ་མའི་བདུན་ཕྲག་ནང་ལྕང་ཟམ་ཏོག་ལུ་ཁོང་གཉིས་ཀྱི་བར་ན་ཁང་མིག་གི་ལྡེ་མིག་ཅིག་གི་སྐོར་ལས་མ་འགྲིག་མཐུན་མི་ཤུལ་ལུ་བྱུང་ནུག་ཟེར་ཨིན་མས། ཨིན་རུང་ཁྲིམས་སྲུང་འགག་པ་དང་འཁྲིལཝ་ད་ཏེ་ཕོ་སྐྱེས་འདི་དེ་སྒང་ཆང་དྲང་དྲངམ་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཨམ་སྲུ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་གློ་བུར་སྨན་བཅོས་འབད་སར་ལྷོད་པའི་སྒང་ལས་གྱོངས་སོང་ནུག་ཟེར་བཤད་ཅི། ཏེ་ཁོང་གཉིས་ཧེ་མའི་ཟླཝ་དྲུག་དེ་ཅིག་གི་རིང་གཅིག་ཁར་སྡོད་ཡོདཔ་ཨིནམ་ད་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་བའི་སྒང་ར་འདུག། ད་རེས་ཀྱི་རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་ལུ་ཏེ་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་ལུ་གསུང་གྲོས་གནང་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཧེ་མའི་ལོ་ཚུ་ནང་ལུ་རྒྱལ་ཁབ་ནང་འཁོད་ཀྱི་གསོ་བའི་ལས་སྡེ་ཚུ་ཡར་དྲག་བཏང་སྟེ་ཡོད་རུང་གསོ་བའི་ལམ་ལུགས་ནང་ལུ་ཏེ་གསོ་བའི་ལཱ་འབད་མི་དང་མཐུན་རྐྱེན་ལངམ་སྦེ་མེད་པའི་གི་དཀའ་ངལ་ཚུ་བྱུང་སྟེ་ར་འདུག་ཟེར་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་གནས་ཚུལ་ཞལ་འཛོམས་ཚོགས་ས་ལུ་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་གྱིས་རྒྱལ་ཁབ་ནང་གསོ་བའི་ཞབས་ཏོག་གི་ལམ་ལུགས་དང་འབྲེལ་བའི་ཚ་གྱང་ཡོད་པའི་གནད་དོན་གཙོ་བོ་བཞི་གུ་གསུང་གྲོས་གནང་ཟེར་ཨིན་མས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར། རྒྱལ་ཡོངས་གསོ་བའི་གི་ཞབས་ཏོག་དང་དེ་ལྷན་ཁག་གཉིས་འབདཝ་ད་ལུ་འདི་སྟབས་བདེ་ར་བདེ་ཟེར་ཨིན་མས་ལགས། གཉིས་སྦེ། འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་གསོ་བའི་གི་ཞབས་ཏོག་གི་དམིགས་བསལ་གྱི་ད་ལྟོ་ཕྲན་ཅིག་ད་ཏེ་དཀའ་ངལ་འདི་ཚུ་སེལ་བའི་གི་ལོ་རྒྱུས་དེ་སྦེ་གསུངམ་མས་ཟེར་ཨིན་ལགས། མར་ལས་ཞུ་བ་ཕུལ་མི་འདི་ཚུ་ལུ། ཨིནམ་ད་ལུ་ལ་ལུ་ཅིག་གིས་འབད་བ་ཅིན་འདི་གཉིས་ད་ཧ་ལམ་ཅོག་ར་འཐདཔ་སྦེ་ཟེར་འཛིན་སྐྱོང་དང་བདག་སྐྱོང་གི་ཁྱད་པར་ཨིན་མས། ད་ཨ་ནི་འབདཝ་ད་ལུ་འདི་གཉིས་ཏེ་ད་མ་མཐུན་མི་ལོ་རྒྱུས་ཅིག་ཡང་ལ་ལུ་ཅིག་བཤདཔ་ཨིན་མས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གསོ་བའི་མི་སྟོབས་དང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་མི་ལུ་བརྟེན་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་མི་ཚུ་གི་སྐོར་ལས་ཡང་གསུང་གྲོས་གནང་ནི་སྦེ་འདུག། ད་རུང་ཚོགས་ཆུང་གིས་གསོ་བའི་ལས་སྡེ་ཚུ་གི་དོན་ལུ་འཆར་དངུལ་བགོ་བཀྲམ་བཏང་ནི་དང་ཡར་སེང་འབད་ནི་གི་ཞུ་བ་ཚུ་ཕུལ་ནི་ཨིན་མས། འདི་ནང་ལུ་ཏེ་མ་དངུལ་གྱི་བགོ་བཀྲམ་ཕུལཝ་ད་ལུ་ཏེ་མཐོ་ཤོས་འདི་ར་མ་པ་ཤེས་རིག་དང་གསོ་བ་གི་ནང་ར་ཕུལཝ་ཨིན་ཟེར་ཞུ་ནི་ལགས། ཏེ་འཆར་དངུལ་དང་མ་དངུལ་འདི་ཚུ་ར་ཡར་སེང་འདྲཝ་ཅིག་འབད་བ་ཅིན་འདི་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ཏེ་མི་སྟོབས་འདི་ཚུ་ཡང་ད་ཅི་གོང་ལུ་ཞུ་དོ་1500དེ་ཚུ་མ་ལངམ་པར་ཡོདཔ་ཨིན། ཏེ་ཨིན་མི་གི་ཐོག་ཁ་ལས་ལྷན་སྐྱེས་ད་རེས་གསརཔ་འདི་ནང་ལུ་ཏེ་བཙུགས་ནི་དང་འཛུལ་ཞུགས་འབད་བ་ཅིན་འདི་བཟུམ་མའི་གི་ང་བཅས་གླ་འཐུས་འདི་ཚུ་སྤྲོད་པ་ཅིན་འདི་གིས་ར་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ཨིན་ལགས། ད་རུང་ད་རེས་ཀྱི་ཚོགས་ཐེངས་ནང་ལུ་སྤྱི་ལོ་2024དང་2025གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གནམ་གཤིས་ལུ་བརྟེན་པའི་ཆུའི་རྐ་འཛིན་སྐྱོང་འཐབ་ནི་དེ་ལས་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་ནང་གོང་འཕེལ་གྱི་སྙན་ཞུ་ཚུ་ཡང་བསྐྱར་ཞིབ་འབད་ནི་ཨིན་མས། དེ་ལས་འཕྲི་སྣོན་གྱི་དཔྱད་ཡིག་གསུམ་དང་བིམ་སི་ཊེཀ་རྒྱལ་ཁབ་ཚུ་གི་བར་ན་ཕན་ཚུན་ཁྲིམས་ཀྱི་གྲོགས་རམ་དང་མཚོ་འབྲེལ་སྐྱེལ་འདྲེན་མཉམ་འབྲེལ་གྱི་གན་རྒྱ་དེ་ལས་འབྲུག་རྒྱལ་ཁབ་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་ཚོང་འབྲེལ་དགོངས་ཡངས་ཀྱི་གན་རྒྱ་གུ་ལུ་ཡང་གསུང་གྲོས་གནང་ནི་སྦེ་འདུག། ཏེ་རྒྱལ་ཡོངས་ཚོགས་སྡེའི་ཚོགས་ཐེངས་36པ་འདི་གཟའ་པ་སངས་ལས་འགོ་བཙུགས་ཏེ་ཤུལ་མའི་ཟླཝ་གི་སྤྱི་ཚེས་26ལུ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་དགོན་པ་རྒེད་འོག་ནང་རང་ལུ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་ཏེ་མདའ་རྐྱབ་སའི་བ་ཅོ་གསརཔ་ཅིག་དགོ་པས་སླབ་དོ་ཡོདཔ་ཨིན་མས། ཏེ་དེ་ཡང་ཧེ་མའི་བ་ཅོ་དེ་འཛོམས་གླིང་ཐང་གླིང་ག་གི་ལས་འགུལ་གྱི་དོན་ལུ་དེ་བཏང་དགོཔ་ཐོན་ཏེ་ཟླཝ་བཞི་ལྷགཔ་ཅིག་སོང་ནུག། ཏེ་ཨིན་རུང་རྫོང་ཁག་བདག་སྐྱོང་གིས་ས་གོ་ཅིག་ངོས་འཛིན་འབད་ཟེར་སླབ་སྟེ་ཡོད་རུང་བ་ཅོ་བཟོ་སའི་གི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་ལས་ཏེ་མི་ཚུ་གིས་ས་གནས་ནང་རང་ལུ་མདའ་རྩེད་དེ་ཉམས་ནི་གི་ཉེན་ཁ་འདུག་ཟེར་བཤད་ཅི། ས་གནས་དེ་གའི་མདའ་རྩེདཔ་ཚུ་གིས་སླབ་མི་ནང་ལོ་ངོ་བཅུ་ཕྲག་ལས་བཅད་དེ་འཛོམས་གླིང་ཐང་གི་བ་ཅོ་དེ་ཉེ་འདབས་ཀྱི་མི་ཚུ་དང་གཅིག་ཁར་མདའ་རྐྱབ་སྟེ་མཐུན་ལམ་བཟོ་སའི་ས་གོ་ཅིག་ཡང་ཨིནམ་སྦེ་བཤད་ནི་འདུག། ཨིན་རུང་བ་ཅོ་དེ་ཡང་དུས་ཅི་འཛོམས་གླིང་ཐང་གླིང་ག་ལས་འགུལ་གྱི་དོན་ལས་བཤིག་བཏང་བའི་ཤུལ་ལུ་ད་རེས་ས་གོ་དེ་གླིང་ག་ཅིག་ལུ་འགྱུར་ཏེ་ཡོདཔ་ཨིན་མས། དེ་ལས་ཕར་ཚུར་ས་གནས་དེ་ཁའི་རང་ལུགས་ཀྱི་མདའ་རྩེདཔ་ཚུ་གི་དོན་ལུ་མདའ་རྐྱབ་སའི་ས་གོ་ཅིག་མེདཔ་ལས་མདའ་རྐྱབ་ནིའི་དོན་ལུ་ཐག་རིང་ས་འགྱོ་དགོཔ་ཐོན་ཏེ་འདུག། ད་རྒྱལ་ཡོངས་ཀྱི་ཊིམ་འདི་ཏེ་ང་བཅས་ཀྱིས་ག་དེ་ཅིག་ར་ཏེ་བདག་འཛིན་འབད་དེ་ར་འབད་རུང་ཏེ་དེ་ནང་ལུ་ཏེ་ད་ཕར་ཏེ་ཨ་ནི་ཏེ་ཐོན་ཚུགས་ད་ ཏེ་དེ་ནང་ལུ་ཨ་ནི་འཆམ་ས་གི་ས་གོ་དེ་ལས་ང་བཅས་ར་མདའ་རྐྱབ་ས་གི་ས་གོ་ཅིག་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ང་གིས་དེ་གི་སྐྱིད་སྡུག་འདི་ཏེ་མར་ང་བཅས་ར་གི་རྫོང་ཁག་བདག་སྐྱོང་ནང་ལུ་ཏེ་ང་བཅས་དྲག་ཤོས་རྫོང་རོགས་ཀྱི་མར་ཡིག་ཚང་ནང་ལུ་ཕུལ་ཡི་ལགས། ཏེ་ཕུལ་སྦེ་འབདཝ་ད་ལུ་ཏེ་མར་ལས་ཁོང་གི་ཁ་ཐུག་ལས་དེ་ནང་ལུ་རོགས་མ་གནང་གེ་ཟེར་ཏེ་གསུངས་གནང་སྟེ་ལགས། མར་ལས་གནང་གེ་ཟེར་རུང་ང་བཅས་ལག་པར་ལྷོད་ནི་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་དེ་ནང་ལུ་ཨ་ཙི་ཙི་དེ་སྦེ་བློ་ཅིག་དེ་སྦེ་དེ་ར་སྡོད་ཡི་ལགས། བློ་ཅིག་ཨ་ཙི་ཙི་བློ་ཅིག་ཕམ་སྟེ་ར་སྡོད་ཡི་ལགས། ཨ་ཙི་འདི་གིས་ལགས་ཏེ་ད་ལམ་སྲོལ་བདག་འཛིན་འཐབ་ནི་ལུ་གནམ་མེད་ས་མེད་ཕན་ཐོགས་པས། དེ་མ་ཚད་ལགས་ལས་སྡེ་ཁག་གིས་ཏེ་ཆེ་འབྲིང་ཆུང་གསུམ་ག་ར་ཏེ་བྱོན་ནཱ་ས་གོ་འདི་ནང་འོང་ཨ་ནི་འབདཝ་ལས་ཏེ་ག་ར་མཐུན་ལམ་བཞག་ཚུགས་པས་ཟེར་ཞུ་ནི་ལགས། མཐུན་ལམ་བཞག་སྟེ་དེ་མ་ཚད་ཏེ་ཚོང་འབྲེལ་འབད་རུང་ཏེ་སྦོམ་སྦེ་འཐབ་ཚུགས་པས། ཏེ་ད་བ་ཅོ་འདི་མེད་ཞིནམ་ལས་ཏེ་ད་ཨ་ཙི་ཙི་ཆ་རོགས་ཧེ་མ་ཆ་རོགས་ཆེ་ཆེ་སྦེ་ཏེ་ད་ངོ་ཡང་བརྗེད་དོ་ཟེར་ཞུ་ནི་ལགས། ད་ཟླཝ་བཞི་ལྔ་དྲུག་དེ་ཅིག་ཡར་སོ་ཡི་ལགས། ཏེ་ད་རྫོང་ཁག་གི་ཁ་ཐུག་ལས་ཏེ་ད་ནཱ་གི་འདི་པཱརཀ་བཟོ་ད་རུང་ཏེ་མར་ཐང་བཟོ་ནང་གི་ཁུག་ནང་ལས་ཕར་ས་གོ་འདུག་ལགས། ད་ནཱ་ཁ་ལུ་ཅིག་ཏེ་མགྱོགས་པ་ར་གནང་ཐབས་ཅིག་ཡོད་པ་ཅིན་ཟེར་མནོ། ཏེ་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་དཀའ་ངལ་ཟེར་འདི་ཏེ་མདའ་རྐྱབ་ནི་མེད་པའི་སྒང་ལུ་ཏེ་ལ་ལུ་འདི་ཏེ་ང་བཅས་ཀྱིས་ཏེ་ཤོ་ཏཱས་ནང་འགྱོ། ལ་ལུ་གིས་ཏེ་ཆང་རེ་འཐུང་མནོ། དེ་ལས་ཨ་ནི་བ་ཛར་ཁ་ཕར་བཤལ། ཨ་ནི་སྦེ་སྡོདཔ་མས་ལགས། དེ་ལས་ང་བཅས་ར་མདའ་རྩེ་ས་ཅིག་ཡོད་པ་ཅིན་འདི་ཏེ་ཕྱི་རུ་ག་ར་མི་ཆུང་ཟེར་མེད་སྦོམ་ཟེར་མེད། ཏེ་ག་ར་ཏེ་ང་བཅས་གཅིག་ཁར་སྦེ་རྩེདམོ་རྩེ། ཏེ་ཨ་ནི་སྦེ་ཏེ་གཅིག་གིས་གཅིག་གི་ངོ་ཤེས་ཚུགས་པས་ལགས། དེ་ལས་ཨ་ནི་སྦེ་ཏེ་མདའ་རྩེ་ནི་མེདཔ་ཞིནམ་ད་ལུ་ཏེ་རོགས་ལ་ལུ་གིས་ཏེ་ཆང་ནང་ཤོ། ད་ལ་ལུ་གིས་ཤོ་ཏཱས་ནང་འཛུལ་སྡོད་སྦེ་ད་ཆ་རོགས་ཡང་བྱང་ད་ཡི་ཟེར་ཞུ་ནི་ཨིན་ལགས། ཏེ་ཧེ་མ་འཛམ་གླིང་ཐང་ནང་ཡོད་པའི་བ་ཅོ་འདི་གིས་སྤྲོ་སྟོན་གྱི་དོན་ལུ་རྐྱངམ་ཅིག་མེན་པར་འོང་འབབ་ཀྱི་གཞི་ཅིག་སྦེ་ཡང་ཐོན་ཡོདཔ་ཨིན་མས། ང་བཅས་ར་མདའ་དང་གཞུ་འདི་བཟོ་ཚོང་འདི་ར་ཏེ་ཨ་ནི་གི་ར་ཨ་ལོ་ཡང་ཨ་ནི་གི་ར་རྐང་ཐང་དྲང་འགྱོ་ཡི་ལགས། ད་ཨ་ནི་འདི་ང་བཅས་ར་ད་རེས་ཀྱི་ནཱ་གི་ང་བཅས་ར་གི་ཏེ་མདའི་བ་ཅོ་ཅིག་མེདཔ་ལས་བརྟེན་ཏེ་སྦེ་ཏེ་ད་ང་བཅས་ཚོང་ལཱ་འདི་གུ་ཡང་ཨ་ཙི་ཙི་ཐོ་ཕོགཔ་མས་ཟེར་ཞུ་དོ་ལགས། ཧེ་མ་ཨ་ནི་སྦེ་ནཱ་ང་བཅས་ར་གི་མདའི་བ་ཐག་འདི་ཡོད་པའི་སྐབས་ལུ་ཏེ་མདའ་རྐྱབ་སྡོད་པའི་སྐབས་འདི་འབདཝ་ད་འདི་ང་གིས་ཟླཝ་རེ་ནང་ཏེ་ད་ང་ར་གིས་ཏེ་མང་ཉུང་ང་གིས་མ་ག་དེམ་ཅིག་ར་བཙོང་མ་ཚུགས་རུང་ང་གིས་གཞུ་ཁལ་རེ་བཙོང་དོ་ལགས། ཏེ་ཨ་ནི་ང་བཅས་ར་གཞུ་ཁལ་རེ་གི་འདི་གུ་རྩིས་ཕབ་བལྟཝ་ད་ལུ་ཏེ་ཡོདཔ་ཅིག་སྟོང་ཕྲག་60་70་དེ་རེ་ང་ར་ཨ་ནི་སྦེ་བཟོ་དོ་ལགས། ཏེ་ད་ཨ་ནི་མདའི་བ་ཅོ་འདི་མེདཔ་ལས་བརྟེན་ཏེ་སྦེ་ཏེ་མ་གི་དམ་ཆོས་མ་གི་ང་བཅས་ར་མ་གི་ཡི་སྐྱིན་འགྲུལ་བཏབ་ནི་འདི་གུ་ཡང་ཏེ་ལཱ་ཁག་རྐྱབ་མས་ལགས། ཏེ་ཁོང་མདའ་རྩེདཔ་ཚུ་གིས་རྫོང་ཁག་བདག་སྐྱོང་ལུ་རྫོང་གི་ལྟག་ལུ་ཡོད་པའི་ས་གནས་ཐང་བཟོ་ནང་ལུ་སྦེ་རང་ལུགས་མདའ་རྩེད་ཀྱི་བ་ཅོ་གསརཔ་ཅིག་བཟོ་གནང་དགོ་པའི་ཞུ་བ་འབད་ཡོདཔ་ཨིན་མས། ཨིན་རུང་རྫོང་ཁག་བདག་སྐྱོང་གིས་འབད་བ་ཅིན་ས་གནས་འདི་སྒེར་གྱི་ས་ཅིག་ཨིནམ་ད་རྫོང་བདག་གིས་འབད་བ་ཅིན་མདའ་གི་བ་ཅོ་གསརཔ་ཅིག་རྐྱབ་ནི་གི་དོན་ལས་བདག་སྐྱོང་གིས་ས་གོ་གཞན་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་ས་གོ་སྟབས་བདེ་ཏོག་ཏོ་ཅིག་འཚོལ་མ་ཐོབ་ཚུན་རང་ལུགས་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་སྒུག་སྟེ་ར་སྡོད་དགོ་ནི་ཨིན་མས། ཧེ་མ་འབད་བ་ཅིན་ས་གོ་འདི་ནང་ལུ་མདའ་རྩེད་ས་གི་བ་ཅོ་ཅིག་སྡོད་ཡོད་པའི་གི་སྐབས་ལུ་དེའི་ཁ་རི་ཁོ་ཆ་ལས་ཕར་ཡོད་པའི་ཚོང་ཁང་གཉིས་གསུམ་ཅིག་ལུ་ཕན་ཐོགས་དོ་ཡོདཔ་མ་ཚད་ཏེ་གཡུས་ཁ་ལས་ཕར་ར་འབད་དེ་འབད་ས་ཅིག་རུང་ཡང་ཁོང་གིས་གཡུས་ཆུམ་ཚུ་བཙོང་སྟེ་གིས་སྦེ་ཏེ་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་ནི་ཡོད་ཟེར་བཤདཔ་ཨིན་པས། ཨིན་རུང་ད་རེས་མདའ་རྩེད་མི་ཚུ་མེད་པའི་སྒང་ལས་ཁོང་གི་འོང་འབབ་ལུ་ཐོ་ཕོག་དོ་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཤུལ་མའི་ཟླཝ་ནང་དུ་བཱའི་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ཐེངས་ལྔ་པའི་ནང་ལུ་ཏེ་འབྲུག་ལས་ན་གཞོན་གཉིས་ཀྱིས་དཔུང་རྡོ་དང་བེཌ་མིན་ཊོན་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་བེཌ་མིན་ཊོན་གྱི་འགྲན་བསྡུར་ནང་ལུ་དར་དཀར་ན་གེ་སར་གླིང་སློབ་གྲྭ་ལྟེ་བའི་ནང་ལས་སྐྱེས་ལོ་14་ལང་མི་ཆོས་དབྱངས་ཀུན་ཁྱབ་ཀྱིས་དོ་འགྲན་འབད་ནི་སྦེ་འདུག། ཏེ་ཆོས་དབྱངས་ཁོ་ར་རྐངམ་གུ་སྐྱོན་ཕོག་སྟེ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཅིག་ཨིན་རུང་རྒྱལ་སྤྱིའི་གནས་ཚད་ཁར་ལུ་དོ་འགྲན་ལེགས་ཤོམ་སྦེ་འབད་དེ་མིང་གཏམ་བཏོན་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། སློབ་རིམ་བཞི་པའི་སློབ་ཕྲུག་ཆོས་དབྱངས་ཀུན་ཁྱབ་ཀྱིས་སྦྱོང་བརྡར་ཚུ་གེ་སར་གླིང་སློབ་གྲྭ་ལྟེ་བ་ནང་སྦེ་འབད་དོ་ཡོདཔ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགསཔ་ཅིག་གཟའ་ཟླཝ་མ་གཏོགས་གཞན་ཉིནམ་ཨ་རྟག་ར་དྲོ་པ་དང་ཕྱི་རུ་དུས་ཡུན་ཆུ་ཚོད་4་4་དེ་རེ་སྦྱོང་བརྡར་འབད་དེ་ཉིནམ་17་དེ་ཅིག་སྦྱོང་བརྡར་མ་ཆད་པར་འབད་ཡོདཔ་ཨིན་མས། ཏེ་ཆོས་དབྱངས་ཁོ་ར་ལོ་ན་ཆུང་སྟེ་འབད་རུང་ཁོ་གིས་སྤྱི་ལོ་2024་ལུ་ཇ་པཱན་ལུ་རྒྱལ་སྤྱིའི་པེ་ར་བེཌ་མིན་ཊོན་གྱི་འགྲན་བསྡུར་དང་སྤྱི་ལོ་2025་ལུ་ཐའི་ལེནཌ་ལུ་རྒྱལ་སྤྱིའི་པེ་ར་བེཌ་མིན་ཊོན་གྱི་འགྲན་བསྡུར་ནང་གྲལ་ཁར་གཏོགས་ནུག། དེ་དང་གཅིག་ཁར་ད་རེས་ཀྱི་འགྲན་བསྡུར་ནང་ཁོ་གིས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཚུ་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། གེ་སར་གླིང་སྐུ་ནང་ལོ་གཉིས་དེམ་ཅིག་ཡར་སོ་ཡི་ལགས། ད་ལོ་གཉིས་ཀྱི་ནང་འཁོད་ནང་ལུ་ང་གིས་ཊེ་ནིང་ཡང་མ་ཐོབ་ཐོབ་ཅིག་འབད་ཡི་ལགས། ད་གོ་ཤ་རྡོ་རྗེ་གིས་ཡང་ད་ཐིམ་ཕུག་ལས་ནཱ་བྱོན་ཁོ་གིས་ང་ལུ་ཊེ་ནིང་འབད། ད་ང་ར་དབང་པོ་སྐྱོན་ཅན་ཅིག་འབད་རུང་ཨ་ནི་བཟུམ་གོ་སྐབས་ཅིག་ཐོབ་སྦེ་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ང་ར་གི་ཀོཆ་དང་དེ་ལས་ང་ར་གི་ གེ་སར་གླིང་སློབ་གྲྭ་ལྟེ་བ་ནང་ལུ་ཊི་ཅརསི་དང་དེ་ལས་ང་ར་གི་པྲིན་སི་པཱལ་བྷུ་ཊཱན་ཨོ་ལིམ་པིག་ཀོ་མི་ཊི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། རྩེད་རིགས་ཀྱི་སློབ་སྟོན་པ་རྡོ་རྗེ་གིས་ཆོས་དབྱངས་ལུ་བེཌ་མིན་ཊོན་གྱི་སྦྱོང་བརྡར་གྱིས་མ་དོ་བར་ལུས་རྩལ་གྱི་སྦྱོང་བརྡར་ཡང་བྱིན་དོ་ཡོདཔ་ཨིན་མས། ཏེ་སློབ་སྟོན་པ་རྡོ་རྗེ་གིས་ཆོས་དབྱངས་འདི་འགོ་དང་པ་ར་བཀང་ལུང་ལུ་ཡོད་པའི་བྲག་མཚོ་སྦྱོང་བརྡར་ལྟེ་བའི་ནང་ཞབས་བྲོ་རྐྱབ་སྡོད་ས་མི་སྡེ་བརྡ་བརྒྱུད་ཚུ་ནང་མཐོང་ཡོདཔ་སྦེ་བཤད་ཅི། ཕེསི་བུཀ་ནང་ཞབས་བྲོ་རྐྱབ་སྦེ་ཚར་གཅིག་མཐོང་ཡི་པ་ལགས། ང་གིས་ཨ་ནི་མཐོང་སྦེ་དེ་ལས་ང་བཅས་ང་ཕེ་ཌེ་རེ་ཤཱན་དང་དེ་ལས་ང་བཅས་བྷུ་ཊཱན་པེ་ར་ལིམ་པིག་ཀོ་མི་ཊི་དང་གཅིག་ཁར་བློ་སླབ་སྦེ་ཨ་ནི་ཨ་ལུ་འདི་ཨ་ཙི་ང་བཅས་ཀྱིས་གོ་སྐབས་ཅིག་ད་པེ་ར་བེཌ་མིན་ཊོན་ནང་གོ་སྐབས་ཅིག་བྱིན་ཚུགས་པ་ཅིན་ག་དེ་སྦེ་འོང་ག་ཟེར། དེ་ལས་རོགས་ཕམ་གྱིས་ཡང་རྒྱབ་སྐྱོར་གནང་། དེ་ལས་ཕར་བྲག་མཚོ་པྲིན་སི་པཱལ་དང་རོགས་སློབ་དཔོན་ཚུ་གིས་ཡང་རྒྱབ་སྐྱོར་གནང་སྦེ་དེ་ལས་ང་ཁོ་ཐིམ་ཕུག་ནང་འཁྱིད་འབག་འོང་ཡི་ལགས་ཨ་ནཱ་ལས། ཏེ་འབྲུག་བེཌ་མིན་ཊོན་ཚོགས་པ་གིས་ཆོས་དབྱངས་འདི་སྦྱོང་བརྡར་ཚུ་མ་ཆད་པར་འབད་བཅུག་ནི་དང་ཆོས་འཕྲོ་མཐུད་དེ་ར་བལྟ་བཅུག་ནི་གི་དོན་ལས་གེ་སར་གླིང་སློབ་གྲྭ་ལྟེ་བ་ནང་གནས་སོར་བཏང་ནུག། དེ་གིས་སྦེ་ཁོ་གིས་དཔེ་ཆ་དང་གཅིག་ཁར་བེཌ་མིན་ཊོན་གྱི་སྦྱང་བ་ཡང་འབད་ཚུགས་པས་ཟེར་བཤད་ཅི། ཏེ་ཆོས་དབྱངས་དང་ཁོ་གི་སློབ་སྟོན་པ་གཉིས་བདུན་ཕྲག་དག་པ་ཅིག་གི་རྒྱབ་ལས་འགྲན་བསྡུར་ནང་གྲལ་ཁར་གཏོགས་པར་དུ་བཱའི་ལུ་འགྱོ་ནི་ཨིན་མས། དེ་དང་གཅིག་ཁར་འགྲན་བསྡུར་དེ་ཡང་ཤུལ་མའི་ཟླཝ་གི་སྤྱི་ཚེས་7ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་སྒང་རྒྱལ་ཁབ་45ལྷགཔ་ཅིག་ནང་ལས་སྐྱེས་ལོ་14ལས་20ཚུན་གྱི་ལུས་རྩལཔ་1500ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་འཕྲོ་མཐུད་དེ་འབད་དོ་ཡོདཔ་ད་ཏེ་ད་རེས་ས་བརྐོ་རྡོ་སློག་གི་ལཱ་དེ་15%དེ་ཅིག་མཇུག་བསྡུ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཚོགས་བཞུགས་ནང་རྒྱལ་ཁབ་ནང་གི་གསོ་བའི་ལམ་ལུགས་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གནད་དོན་གུ་གསུང་གྲོས་གནང་ནི་སྦེ་འདུག། ཤུལ་མའི་ཟླཝ་ནང་དུ་བཱའི་ལུ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་ན་གཞོན་པེ་ར་གི་རྩེད་རིགས་འགྲན་བསྡུར་ནང་འབྲུག་ལས་ན་གཞོན་གཉིས་ཀྱིས་གྲལ་ཁར་གཏོགས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་5གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི། སྨན་སྦྱོང་ནི་དང་བཏོན་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། དེ་ལས་གསོན་གཤིན་གྱི་མོ་རྩིས་བཏང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ལྷ་སྲུང་གསོལ་ནི། ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་ཆེན་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ངོ་སྦྱོར་འབད་ཡོད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་ཉེན་སྲུང་གི་ཚད་གཞི་དང་མཐུནམ་མ་ཚད་ཉེན་སྲུང་ཡང་ཡོད། ངོ་སྦྱོར་མ་འབད་བའི་ཡང་ན་ཁྱིམ་ནང་ལུ་བཟོ་ཡོད་པའི་ཆུའི་དྲོད་རྫས་འདི་ཚུ་ཉེན་སྲུང་མེད་པའི་ཁར་ཚེ་སྲོག་ལུ་ཡང་ཉེན་ཁ་ཡོད། གནོད་སྐྱོན་བྱུང་མི་གློག་ཐག་ཡང་ན་བར་ཤབ་ལེགས་ཤོམ་མེད་པའི་ཆུའི་དྲོད་རྫས་འདི་ལག་ལེན་འཐབ་པ་ཅིན་གློག་མེ་ལས་བརྟེན་པའི་གློག་གཟེར་ཡང་ན་མེ་རྐྱེན་ཚུ་འབྱུང་ནིའི་ཉེན་ཁ་ཡོད། ཆུའི་དྲོད་རྫས་དང་གློག་ཐག་ཡང་ན་གློག་ཁབ་ཚུ་དུས་རྒྱུན་དུ་བརྟག་དཔྱད་འབད་བ་ཅིན་རྐྱེན་ངན་འབྱུང་ནི་ལས་བཀག་ཚུགས། གློག་ཁང་རེ་ལུ་ཆུའི་དྲོད་རྫས་གཅིག་རྐྱངམ་ཅིག་ལག་ལེན་འཐབ་སྟེ་སྤུས་ཚད་ཆ་གནས་ཡོད་པའི་རྒྱ་སྐྱེད་གློག་ཐག་འདི་ལག་ལེན་འཐབ་གནང་། དུས་རྒྱུན་དུ་ཆུའི་དྲོད་རྫས་འདི་ལག་ལེན་མ་འཐབ་པའི་སྐབས་གློག་ཁང་བསད་དེ་གློག་ཁབ་ནང་ལས་བཏོན་བཞག་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125་ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་རྩལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་རྩལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེབ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177050559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་ང་བཅས་ནཱ་ལས་མར་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ ཏེ་ད་རིས་ང་བཅས་ར་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་ང་བཅས་ར་འདི་ནང་ལུ་འཁྲུངས་སྐར་དུས་སྟོན་དང་འཁྲིལ་ཏེ་གིས་སྦེ་ད་ང་བཅས་ར་གུས་འདུད་ཞུ་ནི་གི་དོན་ལས་ཏེ་ལས་རིམ་འདི་ཚུ་ཕུལ་དོ་ཟེར་ཞུ་ནི་ལགས། ཏེ་མ་པ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཏེ་ཁ་ཐུག་ལས་སྦེ་འདི་ནང་ལུ་ཏེ་སྤྱིར་བཏང་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་པའི་གི་ཕྱག་ལཱ་ལེ་ཤ་མཛད་དེ་ཡོད་ཟེར་ཞུ་ནི་ལགས། ཏེ་དེ་ཚུ་གི་གྲས་ལས་ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་ཏེ་ཁྲི་ཐོག་ཁར་ཕེབས་ཞིནམ་ལས་ཚུར་ཏེ་རྒྱལ་སྤྱི་གི་མཐུན་འབྲེལ་ཚུ་ག་དེ་སྦེ་ར་གཞི་བཙུགས་གནང་སྟེ་ཡོདཔ་ཨིན་ན་ད་དེ་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་བློན་པོ་ཨོམ་པྲ་དཱན་ཏེ་ནཱ་ལུ་ཡོད་ཟེར་ཞུ་ནི་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་ཏེ་ཕྱི་རྒྱལ་ཁབ་དང་གཅིག་ཁར་ལུ་ཏེ་འདི་ནང་ལུ་གཙོ་བོ་ར་ཏེ་རྒྱལ་སྤྱི་གི་མཐུན་འབྲེལ་འདི་ཨིན་མས་ལགས། རྒྱལ་སྤྱི་གི་མཐུན་འབྲེལ་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན། དེ་ལས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཏེ་ང་བཅས་ར་གསེར་ཁྲི་གུ་སྤྱི་ལོ་1972ལུ་ཕེབས་ཞིནམ་ལས་ཚུར་ཏེ་ང་བཅས་ར་གི་རྒྱལ་སྤྱི་གི་མཐུན་འབྲེལ་འདི་ཚུ་ག་དེ་སྦེ་གཞི་བཙུགས་གནང་ཡི་ག་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ། དེ་ལས་ད་རིས་ཀྱི་མ་པ་བི་བི་ཨེསི་གི་ཁ་ཐུག་ལས་ང་བཅས་འབྲུག་རྒྱལ་བཞི་པ་གི་སྐབས་ལུ་དེ་ལས་འབྲུག་རྒྱལ་བཞི་པ་གི་ད་ལྟོ་འཁྲུངས་སྐར་དུས་སྟོན་བརྩི་སྲུང་གི་སྐབས་ལུ་ཏེ་འབྲུག་རྒྱལ་བཞི་པ་གི་དུས་སྐབས་ལུ་ང་བཅས་ཀྱི་ཕྱི་རྒྱལ་གྱི་སྲིད་བྱུས་ག་དེ་སྦེ་ཡོདཔ་ཨིན་ན། རྒྱལ་ཁབ་སོ་སོ་དང་གཅིག་ཁར་མཐུན་ལམ་དང་འདི་ཚུ་ག་དེ་སྦེ་བཟོཝ་ཨིན་ན། ད་འདིའི་སྐོར་ལས་དྲི་བ་འདི་ཨིན་མས་ཟེར་དེ་སྦེ་མནོ་བ་བཏངམ་མས་ལགས། ལགས། དེ་ལས་གཙོ་བོ་ར་འདི་ཞུ་ནི་གི་ཧེ་མ་ངེའི་ཁ་ཐུག་ལས་ག་ཅི་ཞུ་ནི་ཟེར་བ་ཅིན་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ལགས་ལགས། དེ་ལས་ང་བཅས་རྒྱལ་ཁབ་ཀྱི་དྲིན་ཅན་གྱི་ཕམ་སྐྱིད་སྡུག་གི་ཕམ་དེ་ལས་བྱང་ཆུབ་སེམས་དཔའ་བཟུམ་ཅིག་ཨིན་ལགས། ང་བཅས་ཀྱི་ཕྱི་རྒྱལ་གྱི་སྲིད་བྱུས་རྒྱལ་ཁབ་གཞན་དང་མཐུན་ལམ་གྱི་སྐོར་ལས་ང་བཅས་འདིའི་སྐོར་ལས་ཨ་ནི་ཕྱག་ལཱ་གནངམ་ད་གཙོ་བོ་ར་ལགས། ང་བཅས་རྒྱལ་ཁབ་ཀྱི་གནས་སྟངས་འདི་ཧ་གོ་དགོ་ལགས། ང་བཅས་དབུ་ཁྲིད་ཚུ་གིས་ང་བཅས་གནས་སྟངས་ཀྱི་ཧ་གོ་དགོ་ལགས། ད་ང་བཅས་ཀྱི་གནས་སྟངས་ཟེར་བ་ཅིན་ཏེ་དང་པ་ར་ང་བཅས་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་ལགས། གཉིས་པ་ལུ་མི་རློབས་ཉུང་སུ་ཅིག་ར་ཨིན། དེ་ལས་ང་བཅས་ཀྱི་དཔལ་འབྱོར་གནམ་མེད་ས་མེད་ཆུང་ཀུ་ཨིན་ལགས། དེ་ལས་ད་རུང་ད་སྟབས་མ་བདེཝ་སྦོམ་ཤོས་འདི་ང་བཅས་རྒྱལ་ཁབ་དཀོབ་ཚོད་ཀྱི་རྒྱལ་ཁབ་ཨིན་ལགས། ད་དཀོབ་ཚོད་ཀྱི་རྒྱལ་ཁབ་འབདཝ་ད་ང་བཅས་ག་ཏེ་འགྱོ་རུང་ར་ལགས་རོགས་ཀྱི་ས་ཁར་འཛུལ་ཏེ་འགྱོ་དགོ་ལགས། ཚོང་རྐྱབ་རུང་དེ་ལས་ཕར་འགྲུལ་སྐྱོད་འབད་འགྱོ་རུང་དེ་རོགས་ཀྱི་ས་ཁར་འཛུལ་ཏེ་འགྱོ་དགོ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་ང་བཅས་རྒྱལ་ཁབ་ཀྱི་རང་དབང་རང་བཙན་བདག་འཛིན་འབད་ནི་འདི་ཨ་ནི་ཚ་གྱང་འདི་ང་བཅས་དབུ་ཁྲིད་ཚུ་གིས་ཨ་ནི་ཐུགས་བཞེད་གནང་དགོ་ལགས། ད་ཨ་ནི་ལས་བརྟེན་ཏེ་ང་བཅས་ཀྱི་ཕྱི་རྒྱལ་གྱི་སྲིད་བྱུས་ག་དེ་སྦེ་བཟོ་ནི་ཨིན་ན། ང་བཅས་རྒྱལ་ཁབ་ག་དང་ག་དང་གཅིག་ཁར་འབྲེལ་བ་རེ་སྟོབས་མཐུན་ལམ་བཞག་དགོཔ་ཨིན་ན། ཨ་ནི་ང་བཅས་ཀྱི་དབུ་ཁྲིད་ཚུ་གིས་མནོ་བསམ་ཐུགས་བཞེད་གནང་དགོ་ལགས། ད་འདི་འབདཝ་ལས་བརྟེན་ཏེ་ད་དཔྱེ་སྦེ་ཞུ་བ་ཅིན་ལགས། རྒྱ་གར་རྒྱལ་ཁབ་ལགས། རྒྱ་གར་རྒྱལ་ཁབ་དང་གཅིག་ཁར་ང་བཅས་ཧེ་མ་ལས་ར་མཐུན་ལམ་ཡོདཔ་ཨིན་ལགས། བི་རི་ཊིཤ་གི་སྐབས་ལས་ར་ལགས། དེ་སྦེ་འབདཝ་ད་ང་བཅས་ཀྱི་གནམ་ལོ་1947ལུ་རྒྱ་གར་རྒྱལ་ཁབ་འདི་རང་དབང་རང་བཙན་ཐོབ་ཅི་ལགས། རྒྱལ་ཁབ་སོ་སོ་སྦེ། དེ་ལས་1949ལུ་ང་བཅས་འབྲུག་གཞུང་དང་གཅིག་ཁར་དེ་སྒང་ང་བཅས་འབྲུག་རྒྱལ་གཉིས་པ་གི་སྐབས་ལུ་ལགས། ཁོང་གིས་གན་རྒྱ་བཟོ་དགོཔ་ཐལ་ཅི་ལགས། གན་རྒྱ་འདི་ཁོང་གིས་ང་བཅས་དང་གཅིག་ཁར་མཐུན་ལམ་ང་བཅས་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ནི་ཨིན་ན་ཁོང་གིས་གཙོ་བོ་ར་ཨ་ནི་གཞི་མ་བཟུམ་ཅིག་ལགས། བེ་སིས་ཨ་ནི་བཟུམ་ཁོང་གིས་གན་རྒྱ་ཅིག་བཟོ་ནུག་ལགས། དེ་ལས་ལོ་དག་པ་ཅིག་འདི་ཨ་ནི་གན་རྒྱ་གིས་ར་ལཱ་ལེགས་ཤོམ་སྦེ་ར་འབད་ཡི་ལགས། ང་བཅས་རྒྱལ་ཁབ་གཉིས་ཆ་ར་ལུ་གནམ་མེད་ས་མེད་ངེའི་སེམས་ལས་འབད་བ་ཅིན་ཕན་ཡང་ཐོགས་ཅི། དེ་འབདཝ་ད་ང་བཅས་འབྲུག་རྒྱལ་ཁབ་འདི་ཕར་འཛམ་བུ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལཝ་ད་ལགས། འཛམ་བུ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལཝ་ད་ང་བཅས་ལུ་དུམ་གྲ་ཅིག་སྟབས་མ་བདེཝ་ཐོན་ཡི་ལགས། ཨ་ནི་གན་རྒྱ་གིས། དེ་ལས་ ཕྲང་སྟེ་ཞུ་བ་ཅིན་རྒྱ་གར་རྒྱལ་ཁབ་ལུ་ཡང་སྟབས་མ་བདེཝ་ཐོན་ཡི་ལགས། དེ་ལས་ཨ་ནི་འབདཝ་ལས་བརྟེན་ཏེ་རྒྱལ་ཁབ་གཉིས་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་དེ་ལས་གཙོ་བོ་ར་ལགས་གཙོ་བོ་ར་མི་དབང་འབྲུག་རྒྱལ་བཞི་པ་གི་མཐུན་ལམ་འདི་ཕར་རྒྱ་གར་གྱི་དབུ་ཁྲིད་ཚུ་དང་གཅིག་ཁར་ལགས། དབུ་ཁྲིད་ཟེར་བ་ཅིན་བློན་ཆེན་མི་སིས་ཨིན་དི་ར་གཱན་དྷི། བློན་ཆེན་ར་ཇིབ་གཱན་དྷི། བློན་ཆེན་ན་ར་སིམ་ཧ་རའོ། དེ་ལས་རྒྱ་གར་རྒྱལ་ཁབ་ཀྱི་འགོ་དཔོན་གཞན་ཚུ་ལགས། ཁོང་ག་ར་དང་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་གཞུང་གཉིས་ལགས་ཨ་ནི་གན་རྒྱ་ཧེ་མ་གི་གན་རྒྱ་ཆིངས་ཡིག་འདི་བསྒྱུར་བཅོས་དུམ་གྲ་ཅིག་རྐྱབ་ར་རྐྱབ་དགོ་ཟེར། ཁྱེད་ལུ་ཡང་ཕན་ནི་མས། ང་བཅས་ལུ་ཡང་ཕན་ནི་མས་ཟེར། དེ་ལས་རྒྱ་གར་རྒྱལ་ཁབ་ལུ་ཡང་འདི་ཕན་པ་སྦོམ་འདུག་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་49གི་ཆིངས་ཡིག་ནང་ལུ་ག་ཅི་ཡོད་སྨོ་ཟེར་བ་ཅིན་ཕར་ཧེ་མ་བི་རི་ཊིཤ་གི་སྐབས་ལུ་ང་བཅས་འབྲུག་རྒྱལ་ཁབ་ཀྱི་མར་ལྷོ་ཁ་ཐུག་གི་ས་མང་ཡང་རྫོགསཔ་ཅིག་ཕར་བི་རི་ཊིཤ་གིས་ལེན་ནུག་པ་ལགས། དེ་ལས་ཆིངས་ཡིག་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་རྒྱ་གར་རྒྱལ་ཁབ་ཀྱིས་ང་བཅས་ལུ་གླ་བཏབ་དགོཔ་སྦེ་ཨིན་ལགས། ཁང་གླ་བཟུམ་སྦེ་ཁང་གླ་བཏབ་དགོཔ་སྦེ་ཨིན། ཨ་ནི་ཡང་ཆིངས་ཡིག་ནང་ར་འདུག་ལགས། དེ་ལས་གཉིས་པ་ལུ་ཨར་ཊི་ཀལ་2་ཨར་ཊི་ཀལ་གཉིས་པ་ནང་ལུ་འབད་བ་ཅིན་ང་བཅས་ཀྱི་ཕྱི་རྒྱལ་གྱི་སྲིད་བྱུས་བཟོཝ་ད་རྒྱལ་ཁབ་གཞན་དང་མཐུན་ལམ་བཞགཔ་ད་ཨ་ནི་ཨ་ཙི་ཁོང་རྒྱ་གར་གྱི་རྒྱ་གར་དང་གཅིག་ཁར་ཨ་ནི་ཁ་སླབ་དགོཔ་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ངེའི་སེམས་ལས་འབད་བ་ཅིན་ཨ་ནི་49གི་ཆིངས་ཡིག་འདི་རྒྱལ་ཁབ་གཉིས་ཆ་ར་ལུ་སྟབས་མ་བདེཝ་འདུག་ལགས། ད་ཨ་ནི་འབད་ནི་དེ་གིས་དེ་ལས་འབྲུག་རྒྱལ་བཞི་པ་གི་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་ཁོང་སོར་ད་གེ་ཟེར་མས། ད་གནམ་ལོ་2007ལུ་ལགས། ང་བཅས་འབྲུག་རྒྱལ་ལྔ་པ་མཆོག་ཕར་ལྡི་ལི་བྱོན། དེ་ལས་གན་རྒྱ་གསརཔ་གུ་ལགས་ཆིངས་གསརཔ་གུ་འདི་མཚན་རྟགས་བཀོད་གནང་ནུག་ལགས། ད་ངེའི་སེམས་ལས་འབད་བ་ཅིན་འདི་ང་བཅས་འབྲུག་རྒྱལ་ཁབ་ཀྱི་དོན་ལས་གནད་དོན་སྦོམ་མས་ལགས། ང་བཅས་ཀྱི་སྲུང་སྐྱོབ་ང་བཅས་ཀྱི་རང་དབང་རང་བཙན་ལུ་གནམ་མེད་ས་མེད་ཕན་པ་སྦོམ་སྦེ་ཐོགས་ནུག་ལགས། སོ་འདི་འབྲུག་རྒྱལ་བཞི་པ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཐད་རི་བ་རི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། མི་རྗེ་ལུ་ད་ད་ལྟོ་ཏེ་གནམ་མེད་ས་མེད་ང་བཅས་ར་བཀའ་སློབ་བཟང་པོ་ཏེ་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་ཡོད་མི་འདི་ཚུ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཁ་ཐུག་ལས་སྦེ་འདི་ཚུ་ཐུགས་བསམ་རྒྱ་ཆེ་ས་ལས་གནང་སྟེ་གིས་སྦེ་ད་རིས་སྟབས་བདེ་ཏོག་ཏོ་ག་དེ་སྦེ་བཟོ་གནང་ཡི་ག་དེའི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཞུ་གེ་ལགས། ད་ད་རིས་ང་བཅས་ར་ཏེ་ངོ་མ་ཏེ་རྒྱ་འབྲུག་གི་མཐུན་འབྲེལ་གྱི་སྐོར་ལས་ཅིག་ཞུ་དགོ་པས་ཟེར། ཏེ་རྒྱ་གར་རྒྱལ་ཁབ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དོན་ལས་ག་དེམ་ཅིག་ཏེ་ནཱ་ལུ་ཕན་ཐོགས་ཤོས་ཅིག་ཨིན་ན་ཏེ་ང་བཅས་མ་པ་མི་སེར་ག་ར་གིས་ཤེས་ཟེར། ཨིན་རུང་ཏེ་མི་དབང་མངའ་བདག་རིན་པོ་ཆེ་ད་ཏེ་ང་བཅས་ར་ཏེ་གསེར་ཁྲི་གུ་ཕེབས་ཞིནམ་ལས་ཚུར་ཏེ་རྒྱ་འབྲུག་གི་མཐུན་འབྲེལ་འདི་ཚུ་ག་ཅི་ག་ཅི་བཟུམ་ཅིག་ར་གཞི་བཙུགས་གནང་ཡི་ག། ཏེ་སྔོན་མ་ཡོད་མི་འདི་ཚུ་ཡང་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་འདི་ཚུ་ག་དེ་སྦེ་ཏེ་རྒྱ་འབྲུག་གི་མཐུན་འབྲེལ་འདི་ཚུ་ཏེ་ཧེང་སྐལ་ང་བཅས་ར་ཏེ་ལེགས་ཤོམ་བཟོ་གནང་ཡི་ག། འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ལགས། འདི་འདི་འབྲུག་རྒྱལ་བཞི་པ་གི་སྐབས་ལུ་ཏེ་དང་པ་ར་ལགས། ང་བཅས་འབྲུག་རྒྱལ་བཞི་པ་གིས་ཡང་རྒྱ་གར་རྒྱལ་ཁབ་ལུ་གནམ་མེད་ས་མེད་ཆ་རོགས་མཛད་གནང་ནུག་ལགས། འདི་ང་བཅས་ཀྱིས་ཧ་གོ་ནི་འདི་གནམ་མེད་ས་མེད་ཁག་ཆེ། ད་གཙོ་བོ་ར་འདི་མ་པ་ག་ར་གིས་མཁྱེན་མས། བོ་དོ་ཨུལ་ཕ་གི་བྱེལཝ་འདི་ལགས། འདི་རྒྱ་གར་གཞུང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་བཟོ་ནུག་ལགས། དེ་འབདཝ་ད་འབྲུག་རྒྱལ་བཞི་པ་གིས་ལགས། ཁོ་གིས་ང་བཅས་དམག་མི་འདི་ཚུ་འབྲུག་པའི་གི་དམག་མི་རྐྱངམ་ཅིག་དེ་ལས་དབུ་ཁྲིད་འདི་ཁོ་ཁོ་ར་བྱོན་སྦེ་ཨ་ནི་རྒྱ་གར་གྱི་དོན་ལས་སྟབས་མ་བདེཝ་སྦོམ་འདི་མེདཔ་སྦེ་བཟོ་ད་ནུག་ལགས། འདི་འབྲུག་རྒྱལ་བཞི་པ་གི་བཀའ་དྲིན་ལས་ཨིན་ལགས། མེདཔ་སྦེ་བཟོ་ད་ནུག་ལགས། དེ་ལས་དེའི་རྒྱབ་ལས་ང་བཅས་རྒྱལ་ཁབ་གཉིས་ཀྱི་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་ལགས། རྒྱ་གར་རྒྱལ་ཁབ་ཀྱིས་ང་བཅས་ལུ་རོགས་རམ་འདི་ཨ་ནི་འཆར་གཞི་འདི་ཚུ་གི་དོན་ལས་དེ་ལས་དེའི་རྒྱབ་ལས་རོགས་རམ་གཞན་དེ་ལས་སྦོམ་ཤོས་ར་ལགས། མཐུན་ལམ་ལེགས་ཤོམ་འབདཝ་ལས་བརྟེན་ཏེ་ང་བཅས་གློག་མེ་འཕྲུལ་ཁང་འདི་ཚུ་གི་དོན་ལས་ཨིན་ལགས། གློག་མེ་འཕྲུལ་ཁང་ཟེར་བ་ཅིན་ཆུ་ཁ་ཏ་ལ་སྤུ་ན་གཙང་ཆུ་མང་སྡེ་ཆུ་ ཀུ་རི་ཆུ་ཨ་ནི་བཟུམ་ཁྲུས་ཁང་སྦོམ་རྒྱ་གར་གཞུང་གིས་ང་བཅས་ལུ་ཆ་རོགས་འབད་དེ་གཞི་བཙུགསཔ་ད་ལགས། འདི་ང་བཅས་ལུ་ཕན་པ་སྦོམ་སྦེ་ཐོགས་ཅི་ལགས། ང་བཅས་དཔལ་འབྱོར་གོང་འཕེལ་གྱི་དོན་ལས་ལགས། ག་ཅི་སྨོ་ཟེར་བ་ཅིན་གློག་མེ་འདི་ལེ་ཤ་དང་སྦོམ་སྦེ་དེ་ལས་ཁེ་ཏོག་ཏོ་སྦེ་ཐོབ་ད་ལུ་ང་བཅས་ཁྲུས་ཁང་གཞན་ཚུ་ཡང་ང་བཅས་ཀྱིས་གཞི་བཙུགས་ཚུགས་པས་ལགས། དཔྱེ་འབད་བ་ཅིན་ཕེ་རོ་སི་ལི་ཀོན། ཀེལ་སི་ཡམ་ཀར་བའིཌ་རྩི་ས་གི་ཁྲུས་ཁང་འདི་ཚུ། དེ་ལས་ད་རིས་ནངས་པ་ང་བཅས་བིཊ་ཀོའིན་ཡང་བཏོནམ་མས་ལགས། འདི་ག་ར་གློག་མེ་ཨ་ནི་སྦོམ་སྦེ་ཡོདཔ་ད་འབོར་ཆེ་ཏོག་ཏོ་སྦེ་ཡོདཔ་ད་འདི་གིས་ང་བཅས་ལུ་ཕན་པ་སྦོམ་སྦེ་ཐོགས་ཅི་ལགས། འདི་ཡང་ཏེ་འབྲུག་རྒྱལ་བཞི་པ་གིས་རྒྱ་གར་གཞུང་དང་གཅིག་ཁར་མཐུན་ལམ་ལེགས་ཤོམ་ཡོདཔ་ལས་བརྟེན་ཏེ་ཁོ་ང་བཅས་ལུ་བློ་གཏད་ཚུགས་ནི་འདི་གིས་ལགས། ད་འདི་འབྲུག་རྒྱལ་བཞི་པ་གི་བཀའ་དྲིན་ལས་ར་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་བློན་པོ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་ཏེ་རྒྱ་འབྲུག་གི་མཐུན་འབྲེལ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་ཚུ་འབབ་ཁུངས་བཟོ་ཚུགས་པའི་གི་ཏེ་ང་བཅས་ར་ལས་སྡེ་འདི་ཚུ་ལེ་ཤ་ཅིག་ཨིན་རུང་ཏེ་ནང་དོན་ནི་ལས་ཏེ་ད་རིས་ང་བཅས་ར་གློག་མེ་ཁྲུས་ཁང་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མ་དངུལ་འདི་ཚུ་ག་དེ་སྦེ་བཟོ་དོ་ག་འདི་ཚུ་གི་སྐོར་ལས་ལེགས་ཤོམ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་ད་ང་བཅས་ར་ལྷོ་ཁ་ཐུག་ལས་འབད་བ་ཅིན་ཏེ་རྒྱ་གར་གྱི་རྒྱལ་ཁབ་ཨིན་མས་ཟེར། ཏེ་བྱང་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་རྒྱ་ནག་གི་རྒྱལ་ཁབ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ར་ཏེ་འབྲུག་རྒྱལ་ཁབ་འདི་སྐྱིད་ཏོང་ཏོ་སྦེ་མི་སེར་འདི་ཚུ་ཨ་ནེམ་ཅིག་སྡོད་ཚུགས་མི་འདི་ད་རིས་ང་བཅས་ར་ཏེ་མི་དབང་འབྲུག་རྒྱལ་བཞི་པ་གི་བཀའ་དྲིན་ཨིན་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་བྱང་ཁ་ཐུག་ལས་ཏེ་རྒྱ་ནག་དང་གཅིག་ཁར་ལུ་འབད་དེ་འབད་རུང་ཞལ་འཛོམས་འདི་ཚུ་མ་ཧེ་ཟེབ་ཅིག་ཚོགས་ཏེ་གིས་སྦེ་ད་རིས་ང་བཅས་སྐྱིད་ཏོང་ཏོ་སྡོད་ནི་གོ་སྐབས་ཐོབ་མི་འདི་ཏེ་དེ་ལས་བརྟེན་ཏེ་ཨིན་མས་ཟེར། ཏེ་རྒྱ་ནག་དང་གཅིག་ཁར་འབད་བ་ཅིན་ཏེ་གནམ་ལོ་1984ལུ་མི་དབང་མངའ་བདག་རིན་པོ་ཆེ་ཞབས་འབྲུག་རྒྱལ་བཞི་པ་གིས་ང་བཅས་ལུ་ཁོང་རྒྱ་ནག་དང་གཅིག་ཁར་ས་མཚམས་ཀྱི་སྐོར་ལས་གསུང་གྲོས་འགོ་བཙུགས་དགོཔ་སྦེ་ཨིན་ལགས། ས་མཚམས་ཀྱི་སྐོར་ལས་ཨ་ནི་ག་དེམ་ཅིག་སྦེ་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ས་མཚམས་ཀྱི་སྐོར་ལས་གསུང་གྲོས་གནང་ར་གནང་དགོ་ཟེར། དེ་ལས་ཨ་ནི་འབད་ནི་དེ་གིས་ང་བཅས་ས་མཚམས་ཀྱི་གསུང་གྲོས་གནངམ་ད་ཏེ་རྒྱ་མི་དང་གཅིག་ཁར་འབྲེལ་བ་འཐབ་དགོ་པའི་ཐལ་སོ་ཡི་ལགས། ང་བཅས་ཀྱི་སྡེ་ཚན་དང་པ་ཕར་པེ་ཅིང་ལུ་ཡང་བྱོན་ཡི། དེ་ལས་དེའི་རྒྱབ་ལས་ཕར་རྒྱ་མི་གི་ཌེ་ལི་གེ་ཤཱན་ནཱ་ཐིམ་ཕུག་ལུ་བྱོན་ཡི། དེ་ལས་ཁོང་གིས་ང་བཅས་འབྲུག་རྒྱལ་ཁབ་ལུ་ཁོང་གིས་ག་དེ་སྦེ་ཞུ་ནུག་ཟེར་བ་ཅིན་ཁྱེད་རྒྱལ་ཁབ་ཆུང་ཀུ་ཨིན་ཏེ་ར་འབད་རུང་ང་བཅས་འདྲན་འདྲ་སྦེ་བརྩི་དོ་ཟེར། ཁྱེད་རྒྱལ་ཁབ་སྟབས་མ་བདེཝ་ཡོད་རུང་ར་ཁྱེད་ཀྱི་རང་དབང་རང་བཙན་འདི་ང་བཅས་ཆ་བཞག་ནི་ཟེར། དེ་ལས་ཁྱེད་ཀྱི་སྲུང་སྐྱོབ་ལུ་ཡང་ང་བཅས་མི་གནོད་ཟེར། ད་ཨ་ནི་ཁོང་རྒྱལ་ཁབ་སྦོམ་གྱིས་བྱང་ཁ་ཐུག་གི་རྒྱལ་ཁབ་ཁྱིམ་ཚང་རྒྱལ་ཁབ་སྦོམ་གྱིས་ང་བཅས་ལུ་དེ་སྦེ་ཞུཝ་ད་ལུ་ང་བཅས་འབྲུག་རྒྱལཔོ་ལུ་དེ་སྦེ་ཞུཝ་ད་ལུ་གནམ་མེད་ས་མེད་ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། བྱང་ཁ་ཐུག་གི་རྒྱལ་ཁབ་ཡང་དེ་སྦེ་ང་བཅས་ཀྱི་རང་དབང་རང་བཙན་དང་ཨ་ནི་སྲུང་སྐྱོབ་འདི་ཆ་བཞག་ནི་ཟེར་འབདཝ་ད་ང་བཅས་རྒྱལ་ཁབ་ཆུང་ཀུ་ལུ་གནམ་མེད་ས་མེད་ཨ་ནི་སྟབས་བདེ་ཏོག་ཏོ་ཡར་སོ་ཡི་ལགས། ད་ཨ་ནི་འབདཝ་ལས་བརྟེན་ཏེ་ངེའི་སེམས་ལུ་འབད་བ་ཅིན་རྒྱ་མི་དང་གཅིག་ཁར་ང་བཅས་ཀྱིས་ཨ་ནི་གསུང་གྲོས་འགོ་བཙུགས་མི་འདི་འབྲུག་རྒྱལ་བཞི་པ་གི་བཀའ་རྒྱ་དང་འཁྲིལ་ཏེ་འདི་ང་བཅས་རྒྱལ་ཁབ་ལུ་ང་བཅས་མི་སེར་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ང་བཅས་ར་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་རྒྱལ་ཁབ་ནང་ལུ་མི་སེར་དང་ཏེ་རྒྱལ་ཁབ་ནང་ལུ་ཏེ་མི་སེར་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྡོད་ནི་གི་གོ་སྐབས་ཐོབ་མི་འདི་ཏེ་ང་བཅས་ར་ཏེ་ལྷོ་ཁ་ཐུག་ལུ་འབད་བ་ཅིན་ཏེ་རྒྱ་གར་གྱི་རྒྱལ་ཁབ་ཨིན་མས། བྱང་ཁ་ཐུག་ལུ་འབད་བ་ཅིན་རྒྱ་ནག་གི་རྒྱལ་ཁབ་ཨིན་མས། ཨིན་རུང་རྒྱལ་ཁབ་གཉིས་ཆ་ར་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་ལུ་རང་དབང་རང་བཙན་ལུ་ཁོང་གི་ཁ་ཐུག་ལས་ཏེ་ང་བཅས་ར་ངོས་ལེན་འདི་ཚུ་མཛད་དེ་སྦེ་འབདཝ་ད་ལུ་ཏེ་འདི་ཚུ་ག་ར་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་ཏེ་འདི་ནང་ལུ་མཐུན་འབྲེལ་དམ་ཟབ་སྦེ་ལེགས་ཤོམ་སྦེ་ཡོད་པ་ལས་བརྟེན་ཏེ་གིས་ཨིན་པས། ང་བཅས་མི་སེར་ག་ར་གི་ཁ་ཐུག་ལས་ཏེ་ནམ་ཡང་སེམས་ཁ་ལས་མི་བརྗེད་ཟེར་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་འཕྲོ་མཐུད་དེ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་སཱརཀ་ཀན་ཊི་རིས་ལགས། ད་ང་བཅས་ར་ལྷོ་ཨེ་ཤི་ཡའི་ལུང་ཕྱོགས་མཐུན་འབྲེལ་གྱི་སྐོར་ལས་ཏེ་འདི་ནང་ལུ་ང་བཅས་ར་གི་ཏེ་མི་དབང་འབྲུག་རྒྱལ་བཞི་པ་གི་ཁ་ཐུག་ལས་སྦེ་འདི་ནང་ལུ་གཟིགས་ཞིབ་འདི་ཚུ་ག་དེ་སྦེ་མཛད་གནང་ཡི་ག། དེ་ལས་བརྟེན་ཏེ་གིས་སྦེ་ད་རེས་ཁེ་ཕན་རེ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། དེ་ལས་སཱརཀ་གི་ཨ་ནི་ཚོགས་པ་འདི་ལགས། འདི་མ་གཞི་ང་བཅས་བང་ལ་དེཤ་རྒྱལ་ཁབ་ཀྱི་རང་དབང་རང་བཙན་ཐོབ་ཞིནམ་ལས་ བང་ལ་དེཤ་རྒྱལ་ཁབ་ཀྱི་ཁོང་གི་དབུ་གཙོས་ཏེ་ལགས། དེ་ལས་སཱག་ང་བཅས་སཱག་རྒྱལ་ཁབ་ཀྱི་ཚོགས་པ་ཅིག་བཟོ་དགོ་ཟེར་ཨིན་མས་ལགས། དེ་ལས་ཨ་ནི་ཚོགས་པ་བཟོཝ་ད་ལུ་འདི་ཏེ་ང་བཅས་མངའ་སྡེ་གི་རྒྱལ་ཁབ་འདི་ཚུ་འབད་དོ་པ་ལགས། ཨ་ནི་རི་ཇི་ནཱལ་ཀཱན་ཊིས། དེ་ལས་འདི་ནང་as founding member སྦེ་ལགས། ང་བཅས་ཀྱི་འབྲུག་རྒྱལ་བཞི་པ་བྱོན་ཡི་ལགས། དེ་ལས་དེའི་རྒྱབ་ལས་སཱག་གིས་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཕན་པ་སྦོམ་སྦེ་ཐོགས་ཅི་ལགས། ག་ཅི་སྨོ་ཟེར་བ་ཅིན་ཧེ་མ་ཁོང་དང་གཅིག་ཁར་ཁོང་སྦོ་ལོགས་ཁ་གི་རྒྱལ་ཁབ་འབད་དེ་འབད་རུང་མངའ་སྡེ་གི་རྒྱལ་ཁབ་འབད་དེ་འབད་རུང་འདི་གནམ་མེད་ས་མེད་རེབ་ཏོག་མེད་ལགས། ད་སཱག་འདི་འགོ་བཙུགས་ཞིནམ་ལས་བང་ལ་དེཤ་ནེ་པཱལ་ཤྲི་ལང་ཀ་དེ་ལས་པ་ཀི་སི་ཐན་དེ་ལས་ཨབ་གྷ་ནི་སི་ཐན་ཁོང་རྒྱལ་ཁབ་ཚུ་དང་གཅིག་ཁར་ང་བཅས་ག་ར་མཐུན་ལམ་བཟོ་དགོཔ་ཐལ་ཟེར་ལགས། ཌི་པི་ལོ་མེ་ཊིཀ་རི་ལེ་ཤཱནསི་དོན་གཅོད་ཀྱི་ཨ་ནི་མཐུན་འབྲེལ་ཨ་ནི་བཟོ་དགོཔ་ཐལ་ཟེར་ལགས། ད་འདི་བཟོཝ་ད་ལུ་ཁོང་དང་གཅིག་ཁར་འབྲེལ་བ་ཡང་འཐབ་དགོཔ་ཐལ་ཟེར། ཚོང་ཡང་རྐྱབ་ཚུགས་པས། དེ་ལས་ཁོང་དང་གཅིག་ཁར་ཀཱལ་ཅ་རཱལ་ཨེགསི་ཅེནཇ་ལུ་ག་ཅི་ལུ་ཨ་ནི་ལེ་ཤ་ཅིག་འབྲེལ་བ་འཐབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་ཨ་ནི་བཟུམ་རྒྱལ་ཁབ་དང་འབྲེལ་བ་ཡོདཔ་ད་ལུ་ང་བཅས་ལུ་ཡང་ཕན་ཐོགས་ཅི་ཁོང་ལུ་ཡང་ཕན་ཐོགས་མས་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ལུ་ཁོང་གིས་ད་རྒྱབ་སྐྱོར་འབད་དགོ་པ་ཅིན་ལགས། ཁོང་འབད་འོང་། ང་བཅས་ཀྱིས་ཡང་ཁོང་ལུ་རྒྱབ་སྐྱོར་འབད་བ་ཅིན་འབད་འོང་། ད་ཨ་ནི་འབད་ནི་འདི་གིས་ང་བཅས་འབྲུག་རྒྱལ་ཁབ་འདི་ཨ་ནི་རྒྱལ་ཁབ་ཆུང་ཀུ་ཡོདཔ་ལས་བརྟེན་ཏེ་འགོ་ཚུགས་ཀྱི་རྒྱལ་ཁབ་ཡོདཔ་ལས་བརྟེན་ཏེ་གནམ་མེད་ས་མེད་ཕན་པ་སྦོམ་མས་ལགས། སཱག་གི་ཐད་དུ་སླབ་ད་ལགས། དེ་ལས་ད་རུང་ར་འབྲུག་རྒྱལ་བཞི་པ་གི་སྐབས་ལུ་ད་ང་བཅས་ཀྱིས་ག་ཅི་ཧ་གོ་ཡི་ཟེར་བ་ཅིན་རྒྱལ་ཁབ་ཕྱུགཔོ་གཞན་ཚུ་ལས་ང་བཅས་ལུ་རོགས་རམ་འདི་དགོ་པས་ལགས། ད་རྒྱ་གར་ལས་འདི་ཐོབ་ནི་འདི་ཐོབ་པས། དེ་འབདཝ་ད་གཞན་ཁར་ང་བཅས་ཨ་ནི་རོགས་རམ་འདི་དགོ་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་འབྲུག་རྒྱལ་བཞི་པ་གིས་ཕར་ཇ་པཱན་དང་གཅིག་ཁར་མཐུན་ལམ་དམ་ཟབ་ལགས། དེ་ལས་སའུཐ་ཀོ་རི་ཡ་ལགས། དེ་ལས་ཨོསི་ཊྲེ་ལི་ཡ། ཨོསི་ཊྲི་ཡ་ཕར་ཡུ་རོ་པི་ཡན་རྒྱལ་ཁབ་སུའི་ཙར་ལེནཌ། དེ་ལས་ཕར་ཝེསཊ་ཨེ་ཤི་ཡ་གི་ཀུ་ཝེཊ་དང་གཅིག་ཁར་ལགས། གནམ་མེད་ས་མེད་མཐུན་ལམ་བཟོ་གནང་ནི་འདི་གིས་ང་བཅས་ཁོང་ལས་ཕན་པ་སྦོམ་ཐོབ་ཅི་ལགས། ད་རོགས་རམ་འདི་ཨིན་མས། དེ་འབདཝ་ད་ཡུ་ནའི་ཊེཌ་ནེ་ཤཱནསི་འཛམ་བུ་གླིང་སྤྱི་ཚོགས་ནང་ཁོང་གི་ཆ་རོགས་དགོ་པ་ཅིན་ཁོང་གིས་བྱིནམ་མས་ལགས། ད་ཨ་ནི་འབད་ནི་འདི་གིས་འདི་ཡང་ངའི་སེམས་ལས་འབད་བ་ཅིན་འབྲུག་རྒྱལ་བཞི་པ་གི་འདི་ཨ་ནི་ཕྱག་ལཱ་རྩ་འགེངས་འདི་གནངམ་ལས་བརྟེན་ཏེ་ལགས། ང་བཅས་རྒྱལ་ཁབ་ཀྱི་དོན་ལས་འདི་ད་ལྟོ་ཡང་ང་བཅས་འབྲུག་རྒྱལ་ཁབ་ལུ་ཕན་པ་སྦོམ་སྦེ་འདུག་ལགས། འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་འཛམ་གླིང་སྤྱི་ཚོགས་ནང་ལུ་བཟུམ་ཅིག་འབད་བ་ཅིན་ཏེ་སྤྱི་ལོ་1971ནང་ལུ་ཏེ་འདི་ནང་ལུ་འཛུལ་ཞུགས་འབད་ནུག་ཟེར། ཨིནམ་ད་ལུ་ཏེ་ད་རིས་ང་བཅས་ར་འཛམ་གླིང་སྤྱི་ཚོགས་ལས་བརྟེན་ཏེ་གིས་སྦེ་ད་ལས་སྡེ་ང་བཅས་ར་གི་མ་ཧེ་ཟེབ་ཅིག་ད་རིས་ང་བཅས་ར་རྒྱལ་ཁབ་ནང་ལུ་ཡོད་ཟེར་ཞུ་ནི་ལགས། ཡུ་ནི་སེཕ་འདྲཝ་ཡུ་ཨེན་ཌི་པི་འདྲཝ་ཏེ་ལེ་ཤ་ཅིག་ར་ཡོད་ཟེར། དེ་ཚུ་ག་ར་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་གི་བཀའ་དྲིན་ལས་བརྟེན་ཏེ་གིས་སྦེ་དེ་ཚུ་མཐུན་ལམ་དམ་ཟབ་ཡོད་པ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་ཚུ་གིས་ད་ལྟོ་ཕན་ཐོགས་ཐོགས་ས་ར་འདུག་ཟེར། ད་ཨ་ནི་འབདཝ་ད་ལུ་དེ་ཚུ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་སྦེ་ཏེ་ང་བཅས་ར་ག་དེ་སྦེ་ར་མཛད་ནུག་ག་ཟེར་མི་ཅིག་ལགས། དེ་ལས་ང་བཅས་མ་པ་འཛམ་བུ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞིནམ་ལས་འདི་གི་ཡན་ལག་ལེ་ཤ་འདུག་ལགས། འཛམ་བུ་གླིང་སྤྱི་ཚོགས་ཀྱི་ཡན་ལག། ཏེ་ཡན་ལག་ཟེར་བ་ཅིན་དང་པ་ར་ཝརལཌ་བེངཀ་ལགས། ཝརལཌ་བེངཀ་ཕར་ལས་རོགས་རམ་འབོར་ཆེ་ཏོག་ཏོ་སྦེ་ཐོབ་ཚུགས་པས་ལགས། སྐྱིན་འགྲུལ་འབོར་ཆེ་ཏོག་ཏོ་སྦེ་ཐོབ་ཚུགས་པས། དེ་ལས་ད་རུང་ཨའི་ཨེམ་ཨེཕ་ལགས། དེ་ལས་ཨའི་ཌ་ཟེར་མི་ཨིན་ཊར་ནེ་ཤ་ནཱལ་ཌི་ཝེ་ལོབ་མེནཊ་ཨེ་ཇེན་སི། ཨ་ནི་གི་འཐུས་མི་སྦེ་འཛུལ་ནི་གི་བཀའ་རྒྱ་འབྲུག་རྒྱལ་བཞི་པ་གིས་གནང་ནུག་ལགས། དེ་ལས་ང་བཅས་ཕར་ཝ་ཤིང་ཊོན་སོང་དེ་ལས་འཐུས་མི་སྦེ་འཛུལ་ཏེ་ལགས། དེ་ལས་འདི་གི་ནང་དོན་ནི་ལས་ད་རུང་ཡན་ལག་ལེ་ཤ་འདུག་ལགས། ཨང་ཊེཌ་ཨ་ནི་ཚོང་གི་སྐོར་ལས་ཡུ་ནི་ཌོ་འདི་ཨ་ནི་དེ་ལས་ཡུ་ནི་སེཕ་ཨ་ནི་ཨ་ལོ་ཚུ་གི་ཨ་ནི་སྐྱིད་སྡུག་གཟིགས་མི་ཨོར་ག་ནའི་ཟེ་ཤཱན། དེ་ལས་ཡུ་ཨེན་ཌི་པི་ང་བཅས་ཨ་ནི་གོང་འཕེལ་གྱི་དོན་ལས་ལཱ་འབད་མི། དེ་ལས་ཁོང་གི་ཡིག་ཚང་ཡང་ལེ་ཤ་ཅིག་ནཱ་འབྲུག་ལུ་ཡང་འདུག་ལགས། ད་ལྟོ་དེ་ལས་ང་བཅས་ལུ་ཆ་རོགས་ཡང་འབདཝ་མས། ང་བཅས་ལུ་ཡང་ཕན་སྦོམ་སྦེ་ཐོགས་དོ། དེ་ལས་འདི་ག་ར་ཡུ་ཨེན་གྱི་ཨིན་ལགས། ད་ཨ་ནི་འབད་ནི་འདི་གིས་འཛམ་བུ་གླིང་སྤྱི་ཚོགས་ཀྱིས་ང་བཅས་ལུ་རོགས་རམ་ཆ་རོགས་ འབད་ནི་འདི་ག་ར་འབྲུག་རྒྱལ་བཞི་པ་གི་བཀའ་རྒྱ་ལས་བརྟེན་ཏེ་ཨིན་ཟེར་དེ་སྦེ་ཞུ་ནི། ད་ཅི་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ལགས། Gross National Happiness གི་སྐོར་ལས་ཅིག་ཞུ་དགོ་པས་ཟེར། ད་རིས་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་གཞི་རྩ་དང་ལྟ་བ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་རྒྱལ་ཁབ་འདི་ཏེ་ཕྱིའི་རྒྱལ་ཁབ་ནང་ལས་ཕར་ཡང་གནམ་མེད་ས་མེད་ཏེ་ཡོངས་གྲགས་ཐོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་བརྟེན་ཏེ་གིས་སྦེ་ཕྱིའི་རྒྱལ་ཁབ་འདི་ཚུ་གི་ཁ་ཐུག་ལས་འབད་རུང་ང་བཅས་ར་རྒྱལ་ཁབ་ལུ་ངོས་ལེན་འདི་ཚུ་ག་དེ་སྦེ་མཛད་དེ་འབད་ན། འདི་ལྟ་བ་ལས་བརྟེན་ཏེ་གིས་སྦེ་ཕྱིའི་རྒྱལ་ཁབ་ཚུ་དང་གཅིག་ཁར་ལུ་ཏེ་ང་བཅས་ར་གི་མཐུན་འབྲེལ་འདི་ཚུ་ཡང་ག་དེ་སྦེ་བཟོ་ཚུགས་ཅི་ག་ཟེར་མི་ཅིག་ལགས། ད་ང་བཅས་འཛམ་བུ་གླིང་སྤྱི་ཚོགས་ནང་ཨ་ནི་འཐུས་མི་སྦེ་འཛུལ་ད་སྨོ་ལགས། ཏེ་རྒྱལ་ཁབ་གཞན་གྱིས་ང་བཅས་ལུ་ག་དེ་སྦེ་བལྟ་ཡི་ཟེར་བ་ཅིན་ལགས། དང་པ་ར་རྒྱལ་ཁབ་ཆུང་ཀུ་ཅིག། མི་རློབས་ཡང་གནམ་མེད་ས་མེད་མིན་འདུག། དཀོབ་ཚོད་ཀྱི་རྒྱལ་ཁབ། དཔལ་འབྱོར་གོང་འཕེལ་ཡང་གནམ་མེད་ས་མེད་ཨ་ནི་ཁོང་མ་དྲག་པས། དེ་ལས་མཇུག་མཐའ་མཇུག་ལུ་ལྷོདཔ་ད་ཨ་ནི་ཡུ་ཨེན་ནང་ལུ་ཡང་ང་བཅས་ཨ་ནི་least developed country གི་གྲས་ཁར་ལགས། ཨ་ནི་ནང་ཨིན་མས་ལགས། དེ་སྦེ་འབདཝ་ད་འབྲུག་རྒྱལ་བཞི་པ་གི་མཛད་རྣམ་ལས་བརྟེན་ཏེ་ལགས། དང་པ་ར་འཛམ་བུ་གླིང་སྤྱི་ཚོགས་ནང་ལུ་ང་བཅས་ཀྱི་འབྲུག་གཞུང་གི་ཨ་ནི་རྒྱལ་ཡོངས་ཀྱི་སྲིད་བྱུས་ག་དེ་སྦེ་ཡོདཔ་ཨིན་ན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ང་བཅས་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཨ་ནི་རྒྱལ་ཡོངས་ཨ་ནི་GNH གི་ལྟ་བ་ཚུ་ལས་བརྟེན་ཏེ་ང་བཅས་ཕྱག་ལཱ་གནང་དོ་ཟེར། དེ་ལས་འཛམ་བུ་གླིང་སྤྱི་ཚོགས་ཀྱི་ཨ་ནི་རྒྱལ་ཁབ་གཞན་ཚུ་གིས་ནཱ་དེ་སྦེ་བལྟཝ་མས་ལགས། ཝའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ག་ཅི་སྨོ་ཟེར། ཏེ་དང་པ་ར་ཁོང་གི་རང་བཞིན་གནས་སྟངས་འདི་བདག་འཛིན་འབདཝ་མས་ཟེར། ཁོང་གི་ནགས་ཚལ་60%དེ་ཅིག་ཁོང་བདག་འཛིན་འབད་བཞགཔ་མས་ཟེར། གཉིས་པ་ལུ་ཁོང་གི་མི་སེར་གྱི་སྐྱིད་སྡུག་གནམ་མེད་ས་མེད་བལྟཝ་མས་ཟེར། དེ་ལས་གཙོ་བོ་ར་ཁོང་ཕར་ཤེས་རིག་གསོ་བ་གི་ཐད་དུ་ལྷོདཔ་ད་ཨ་ནི་ཞབས་ཏོག་འདི་ཁོང་ལུ་སྟོངམ་སྦེ་ཁོང་གི་མི་སེར་ཚུ་ལུ་གནང་དོ་ཟེར་སྨོ་ལགས། ད་དེ་ལས་ག་ཅི་ར་འབད་རུང་ཁོང་ག་ར་དང་གཅིག་ཁར་ཞི་བདེ་གི་ཐོག་ལུ་ལཱ་འབདཝ་མས་ཟེར། ཆོས་དད་ཀྱི་རྒྱལ་ཁབ་ཨིན་ཟེར། ད་ཨ་ནི་འབད་ནི་དེ་གིས་དཔེ་ལྟ་ས་གི་རྒྱལ་ཁབ་བཟུམ་ཅིག་མཐོངམ་ཨིན་མས། ད་འཛམ་བུ་གླིང་སྤྱི་ཚོགས་ཀྱི་ད་ཁོང་འཐུས་མི་འདི་ཚུ་གི་ཚོར་སྣང་འདི་ལགས་ཨ་ནི་བསྒྱུར་བཅོས་འབད་ཡར་སོ་ཡི་ལགས། ཏེ་དེ་ལས་འབྲུག་རྒྱལ་བཞི་པ་གིས་ད་རུང་ཨ་ནི་བཀའ་གནང་ནི་འདི་གིས་ལགས་ང་བཅས་ཨ་ནི་LDC རྒྱལ་ཁབ་ཚུ་ཡོདཔ་སྨོ་ལགས། LDC, least developed country. ཨ་ནི་ལ་ལས་ཐོན་ཞིནམ་ལས་ང་བཅས་རྒྱལ་ཁབ་གཞན་བཟུམ་སྦེ་ར་developing countries གི་གྲས་ཁར་ཚུད་ནི་སྦེ། ད་འདི་ཡང་དོན་དག་འགྲུབ་སོ་ཡི་ལགས། ང་བཅས་ཨ་ནི་དམིགས་ཡུལ་འདི་འབྲུག་རྒྱལ་བཞི་པ་གི་དམིགས་ཡུལ་ཨིན་ལགས། ཨ་ནི་ཡང་ང་བཅས་ཀྱིས་ད་ཁ་ཙ་ཁ་ཉིནམ་ང་གིས་གོཝ་ད་ང་བཅས་ད་least developed countries གི་གྲས་ཁ་ལས་ཐོན་སོ་ཡི་ལགས། ད་ཨ་ནི་འབད་ནི་དེ་གིས་འདི་ཡང་འབྲུག་རྒྱལ་བཞི་པ་གི་བཀའ་དྲིན་ལས་ཨིན། དེ་ལས་ང་བཅས་ཀྱི་རྒྱལ་ཁབ་གཞན་གྱི་གདོང་ཁ་ལུ་ལགས་ང་བཅས་ཀྱི་ངོ་རྟགས་ང་བཅས་ཀྱི་ད་ཨིང་ལིཤ་ནང་འབད་བ་ཅིན་ཨི་མེཇ་འདི་གནམ་མེད་ས་མེད་བསྒྱུར་བཅོས་ཡར་སོ་ཡི་ལགས། དེ་ལས་འདི་ཡང་ག་ར་འབྲུག་རྒྱལ་བཞི་པ་གི་བཀའ་དྲིན། ང་བཅས་ཀྱི་དྲིན་ཅན་གྱི་ཕམ་བྱང་ཆུབ་སེམས་དཔའ་བཟུམ་ཅིག་ཨིན་ལགས་ང་བཅས་རྒྱལ་ཁབ་ཀྱི་དོན་ལས། ད་མཇུག་ཅིག་ལགས་ད་ནཱ་བློན་པོ་ལུ་ཏེ་ད་རིས་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ད་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཏེ་འཁྲུངས་སྐར་དུས་སྟོན་གྱི་སྐབས་ལུ་ད་འདི་ནང་ལུ་ཏེ་གུས་བཏུད་ག་ཅི་ར་ཞུ་ནི་ཡོད་དེ་འབད་དེ་འབད་ཞུ་ལགས། ངེའི་སེམས་ལས་འབད་བ་ཅིན་ད་ཅི་གུས་བཏུད་ཟེར་རུང་ང་གིས་ཞུ་དོ་བཟུམ་ཅིག་ར་ཨིན་ལགས། ད་གནམ་མེད་ས་མེད་ང་བཅས་འབྲུག་པའི་མི་སེར་འདི་ལགས་བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། དེ་ལས་མཇུག་མཐའ་མཇུག་ལུ་ལྷོདཔ་ད་ང་བཅས་ག་དེ་སྦེ་བཀའ་དྲིན་བསམ་དགོ་ཟེར་བ་ཅིན་འབྲུག་རྒྱལ་བཞི་པ་གིས་ལགས་གནམ་ལོ་2006ལུ་ལགས་ད་ཕར་གསེར་ཁྲི་ལས་གསེར་ཁྲི་འདི་བཞག་ཞིནམ་ལས་སྨོ་ལགས། དེ་ལས་འབྲུག་རྒྱལ་ལྔ་པ་ལུ་འབྲུག་རྒྱལ་ལྔ་པ་གསེར་ཁྲི་གུ་བྱོན་ཡི་ལགས། ད་འདི་གིས་ཡང་གནམ་མེད་ས་མེད་ང་བཅས་རྒྱལ་ཁབ་ཀྱི་འཕྲལ་ཕུགས་ཀྱི་དོན་ལས་བཙན་ཐབས་འཕྲལ་ཕུགས་ཀྱི་བཙན་ཐབས་ཀྱི་དོན་ལས་དེ་ལས་འདི་འབྲུག་རྒྱལ་ཁབ་འདི་གནམ་མེད་ས་མེད་སྒྲིང་སྒྲིང་འགྱོ་ནི་མས་ལགས། ཨ་ནི་ལས་བརྟེན་ཏེ་ད་ སྟབས་མ་བདེཝ་ག་ནི་ཡང་མི་འབྱུང་ནི་མས་ལགས། ཡ་འབྲུག་རྒྱལ་ལྔ་པ་འདི་གི་ཕྱག་ལཱ་འདི་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ས་ཨིན་ལགས། ད་ང་བཅས་འབྲུག་རྒྱལ་ཁབ་འདི་ད་གནམ་མེད་ས་མེད་ད་ཡར་རྒྱས་བཏང་ཚུགས་ནི་མས་ལགས། གོང་ལས་གོང་འཕེལ་འགྱོ་ནི་མས་ལགས། ད་འདི་གི་དོན་ལས་ད་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལྟོ་ནཱ་ཏེ་བློན་པོ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ད་རིས་མི་དབང་འབྲུག་རྒྱལ་བཞི་པ་མཆོག་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་གསེར་ཁྲི་གུ་ཏེ་སྤྱི་ལོ་1972ནང་ལས་ཏེ་གསེར་ཁྲི་གུ་ཕེབས་ཞིནམ་ལས་ཚུར་ཏེ་ང་བཅས་ར་ཏེ་རྒྱལ་སྤྱི་གི་མཐུན་འབྲེལ་ཚུ་དང་ཏེ་དེ་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དེ་ཡོདཔ་ཨིན་ན། ཏེ་དེ་དང་གཅིག་ཁར་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཞུ་ནི་ཟེར་རུང་ཏེ་ད་རིས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་མཛད་པ་འཕྲིན་ལས་ཏེ་དར་ཞིང་རྒྱས་ཏེ་གི་སྦེ་དེ་ལས་ཏེ་སྐུ་ཚེ་ཆུ་ལས་རིང་བར་ཤོག་ཟེར་སྨོན་ཚིག་དང་འབྲེལ་ཏེ་གི་སྦེ་ཏེ་ང་བཅས་ཀྱི་སེམས་ཁ་ལས་ཏེ་མི་དབང་མངའ་བདག་རིན་པོ་ཆེ་གི་མཛད་ཤུལ་འདི་ཚུ་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱི་སེམས་ཁ་ལས་ནམ་ཡང་མི་བརྗེད་ཟེར་དེ་དང་གཅིག་ཁར་ལུ་ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ཡི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་81པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་རང་ཟླ་10པའི་ཚེས་7ལས་11་སྤྱི་ཟླ་11པའི་ཕྱི་ཚེས་27ལས་སྤྱི་ཟླ་12པའི་གི་ཕྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་སྤེལ་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10་སྤྱི་ཟླ་11པའི་གི་ཕྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དགོངས་ཁའི་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེ་མི་ཆོག་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་ཕྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་1711་912དང་17325045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་ཕྱི་ཚེས་30ལས་སྤྱི་ཟླ་12པའི་ཕྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་12པའི་ཕྱི་ཚེས་2ལས་6ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཞལ་པང་དང་ཞལ་ཆས་བསྣམས་ཏེ་གྲལ་བཞུགས་འབད་གནང་ཟེར་ཨིན་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲང་འདོད་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་ཕྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་ཕྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཕྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་ བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Ishi Gyaltsen and you're watching the English news on BBS. First, the headlines. Gelephu International Airport construction maintains strong momentum as teams achieve 15% earthwork completion in just 4 months. National Council to tackle healthcare challenges as Review House prepares major deliberations this session. And a young para-athlete Cheyang Kunchab trains hard for Asian Youth Para Games in Dubai. Now the details. 4 months into construction, the Gelephu International Airport project continues to move forward. With nearly 15% of earthworks completed, project teams say the work remains on schedule, supported by continuous operations and coordination between international experts and Bhutanese contractors. It's a busy afternoon here at the Gelephu International Airport construction site. Behind me, work is in full swing as hundreds of workers push forward with one shared goal, the goal to turn this vast stretch of land into Bhutan's next international gateway. The Rigsar Vajra joint venture has completed vegetation and debris clearing. Topsoil removal is nearing completion. To build a foundation that can support aircraft, the team is removing weak soil and replacing it with stronger material. At the on-site lab, staff conduct soil density tests to ensure the runway meets international standards. Crusher plants are supplying aggregates for backfilling and embankment works. Heavy rollers weighing up to 22 tons, equipment never before used in Bhutan, are now in operation for compaction. འབྲུག་པའི་གི་བཟོ་སྐྲུན་པ་ཁག་འབག་གཉིས་ཀྱིས་སྦེ་ཐོབ་སྟེ་ཡོད་ནི་འདི་གིས་ད་ལཱ་འབད་དགོ་བཞག་དགོ། It is very encouraging to see our Bhutanese firms actively participating in such a large-scale project. It is a valuable opportunity for them to gain new ideas and experience. Based on the daily progress reports we receive, I'm happy to share that the works are on schedule and progressing well. ལེགས་ཤོམ་སྦེ་འགྱོ་སྟེ་ཡོད་ཟེར་གྱི་གནས་ཚུལ་ང་བཅས་ཀྱིས་ཏེ་ཉིནམ་ད་རེས་ནངས་པ་ར་ལྟ་བུ་ན་བུ་ར་བསྡུ་ལེན་འབད་དེ་ར་ཡོད་ཟེར་ཞུ་ནི་སྦེ། Work continues into the night under floodlights. Around 150 workers and 60 machines, including excavators, dump trucks, dozers, and compactors, are deployed during night shifts. These numbers will rise as work increases in the coming months. The number of workers, the number of equipments at site is quite overwhelming, and it is very important for the project management team, for the client, and for the contractor to be able to observe that there is no accidents at site. At the same time, we do not have adequate number of people to be observing throughout the night. Officials say safety at a site of this size requires constant monitoring. One operator, he cannot work more than 8 hours at site. So for the second shift, we have required the contractor to have different set of workers different set of, in fact, operators, different sets of drivers to carry out the work. In the coming months, the team will carry out cut and fill operations, lowering high areas and filling low sections to level the site. Earthworks will continue until next year. Main construction will begin in June 2026. The project is scheduled for completion by the end of 2029. Once complete, the airport will handle 1.3 million passengers each year, with room to expand capacity to more than 5.5 million. Day or night, the sound of machines here in Gelephu tells the story of progress, a story built on teamwork, technology, and tireless dedication. As work continues around the clock, Bhutan moves one step closer to realizing the vision of connecting Gelephu to the world. With camera person Karma Wangdi, this is Pasang Dorji for BBS News, Gelephu. Now, a 24-year-old man has been detained by Thimphu police in connection with the alleged murder of a 30-year-old woman. The woman died following an alleged incident of domestic violence in Changsamtho last week. The dispute is reported to have begun over a room key the suspect had requested. According to police, the man was believed to be under the influence of alcohol at the time. The couple had been living together for the past 6 months. The woman was pronounced dead on arrival at the National Referral Hospital. The case is being investigated. During the upcoming parliament session, the National Council will deliberate on addressing the issues surrounding the country's healthcare system. According to the council's chairperson, although the health sector has improved over the years, challenges such as human resource shortages and inadequate health infrastructure remain across the country. At the press conference today, the chairperson of the Economic Affairs Committee said the House of Review will discuss four main areas of concern regarding the country's healthcare system, including governance and management of healthcare services. Some health workers feel that the establishment of the National Medical Services is beneficial as it addresses issues quickly. However, others say the NMS and the Health Ministry are quite similar, with the main difference being in management and administration. We have also heard about coordination issues between the two. It will also discuss the impact of human resource shortages and inadequate healthcare infrastructure on the quality of health service delivery and propose recommendations to resolve these issues. Furthermore, the committee will examine and propose increasing the budget for the health sector. འདི་ནང་ལུ་ཏེ་མ་དངུལ་གྱི་བགོ་བཀྲམ་ཕུལཝ་ད་ལུ་ཏེ་མཐོ་ཤོས་འདི་ར་མ་པ་ཤེས་རིག་དང་གསོ་བ། The highest share of budget often goes to health and education. But if the health sector is given just a little more, it can make a big difference and help address the issue of HR shortages and infrastructure development. ལ་ཏེ་འདི་ཚུ་སྤྲོད་པ་ཅིན་འདི་གིས་ར་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། The session will also review reports on the ACC's Annual Report 2024-2025, climate resilient watershed management, and developments in key economic sectors. In addition, three amendment bills will be taken up alongside deliberations on the BIMSTEC Convention on Mutual Legal Criminal Matters, international agreements on maritime transport cooperation, and the free trade agreement between Thailand and Bhutan. The 36th session of the National Council will begin on Thursday and conclude on 26th next month. This is Deki Lhazom for BBS News. Traditional archery enthusiasts in Punakha's Goma Gewog are calling for a new archery range after the old one at Dzomlingthang was dismantled for the park development project. They worry that without a proper range, the district's traditional archery culture could fade. It has already been over 4 months without one. Although the district asked them to identify a new location, there seems to be no suitable space nearby. Local traditional archers say the Dzomlingthang range, which had existed for decades on state land, was their main place to play and meet archers from nearby districts. The range was dismantled this year after the area was taken for the Dzomlingthang facelift project, which began in July and has now turned the ground into a park. Since then, there has been no designated space for traditional archery in the area. While there are a few ranges for compound bows, traditional archers say these aren't suitable. Many now have to travel long distances to play, adding extra costs. ད་རྒྱལ་ཡོངས་ཀྱི་ཊིམ་འདི་ད་ང་བཅས་ཀྱིས་ག་དེ་ཅིག་ར་ཏེ་ད་ We do not have a space to play traditional archery, even though we are trying to preserve our culture. I approached the district administration and submitted an application to the Dzong Rab's office. They did tell us that they would provide a space, but we have yet to get one. རྫོང་རབ་ ཀྱི་མ་ཡིག་ཚང་ནང་ལུ་ཕུལ་ཡི་ལགས། ཨ་ཙི་འདི་གིས་ལགས་ཏེ་ད་ལམ་སྲོལ་བདག་འཛིན་འཐབ་ནི་ལུ་གནམ་མེད་ས་མེད་ Archery greatly helps us preserve our culture. In addition, it promotes interaction and communication among people as individuals from all walks of life come together to play. It also creates opportunities for business. However, due to the absence of an archery range, even our familiar friends have begun to drift away. It has been around 4 to 5 months without a range. Although the archery ground at this location has been converted into a park, we would be grateful if the Dzongkhag administration could provide us a space in Thangsona. ནཱ་ཁ་ལུ་ཅིག་ཏེ་མགྱོགས་པ་ར་གནང་ཐབས་ཅིག་ཡོད་པ་ཅིན་ཟེར་མནོ། ཏེ་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་དཀའ་ངལ་ཟེར་འདི་ཏེ་མདའ་རྩ་ནི་མེད་པའི་སྒང་ལུ་ཏེ་ལ་ལུ་འདི་ཏེ་ང་བཅས་ཀྱིས་ཏེ་ཤོ་ལྟ་ས་ནང་འགྱོ། When we do not have a place to play archery, some of our people turn to drinking and gambling. Others are seen wandering in town. If we had an archery range, we could all come together in the evening to play and get to know each other better. Unfortunately, I have lost some of my friends as they have fallen into drinking and gambling. ཆང་ནང་ཤོ་ད་ལ་ལུ་གིས་ཤོ་ལྟ་ས་ནང་འཛུལ་སྡོད་པས། ད་ཆར་པ་སྦྱང་ད་ཡི་ཟེར་ཞུ་ནི་ཨིན་ལགས། For few archers, the former archery range at Zomlingthang not only gave them a place to play, but also helped them earn income. ང་བཅས་ར་ད་ཞུ་སྟེ་བཟོ་སོང་དེ་ར་ཏེ་ཨ་ནི་གི་ཨ་ལོ་ཡ་ནི་གི་ར་ I have raised my children by making and selling traditional bows. However, without an archery range, it has affected our business. When the archery range existed at Zomlingthang, I used to sell at least 20 bows a month, earning a total of 60 to 70,000 ngultrum. Without a local archery range, my sales have declined, making it difficult for me to repay my loans due to fewer buyers. ཅིག་སྟོང་ཕྲག་60་70་དེ་རེ་ང་ར་ཡ་ནི་སྦེ་བཟོ་དོ་ལགས། Archers have requested the district administration to provide a space in Thangsona above the dzong for a new traditional archery range. However, the district administration says that the Thangsona area is privately owned land and outside its authority. The Dzongda said the administration is still looking for the feasible location for a new range. Until a suitable site is identified, traditional archery enthusiasts in the Gewog will have to wait. For Chenga Dorji from Punakha, this is Namgay Wangdi for BBS News. Two young participants, one each in shot put and badminton, will represent Bhutan at the 5th Asian Youth Para Games in Dubai next month. One of them is 14-year-old Cheyang Kinchap, a student of Kisaling Central School in Dagana, who will be competing in badminton. Born with lower limb impairments and using a wheelchair, Cheyang is determined to make his mark on the international stage. In this story, we look at his training regimen and preparations for the upcoming competition. A class 4 student from Trashigang, Cheyang Kinchap, is training rigorously at Gesarling Central School. Since the beginning of this month, he has been practicing for around 4 hours every morning and evening, except Sundays, now totaling nearly 17 days of continuous training. Despite his young age, Cheyang has already competed internationally at the Japan Para Badminton International 2024 and the Thailand Para Badminton International 2025. For the upcoming event, he is preparing to compete in the WH2 classification, a wheelchair category for players with strong upper body and trunk control. He will undergo formal reclassification during the games. གེ་སར་གླིང་སྐུ་ནང་ལོ་གཉིས་དེམ་ཅིག། It has been almost 2 years since I joined Gesarling Central School from Draktsho. In these 2 years, I trained well and my coach came from Thimphu to guide me. I worked hard and I'm grateful for this opportunity despite being a person with disability. I want to thank my coach, teachers, principal, the Bhutan Olympic Committee and the Bhutan Paralympic Committee for supporting me. བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། reclassification during the Games. Cheyang trains under coach Dorji, who also provides gym sessions twice a week to build his arm, core and shoulder strength. Coach Dorji came across Cheyang after seeing a video of him on social media dancing at the Draktsho Vocational Training Center in Kanglung. ཕེསི་བུཀ་ནང་ཞབས་ཁྲ་རྐྱབ་སྦེ་ཚར་གཅིག་མཐོང་ཡི་པ་ལགས་ང་གིས། I first saw him dancing on Facebook and immediately felt he had potential. I consulted the federation and the Bhutan Paralympic Committee about giving him an opportunity in para badminton. They agreed and encouraged me to discuss it with him and his parents. With full support from the school and his family, I brought him to Thimphu to begin his training. མི་ཚུ་གིས་རྒྱབ་སྐྱོར་གནང་སྦེ་དེ་ལས་ང་ཁོ་ཐིམ་ཕུག་ནང་འཁྱིད་འབག་འོང་ཡི་ལགས་ནཱ་ལས། To ensure Cheyang's education continues alongside training, the federation arranged his transfer to Gesarling Central School under an existing MOU. This has allowed him to access both schooling and structured badminton coaching. Cheyang and his coach will leave for Dubai in a couple of weeks. The games, which will be held from 7th to 14th December, will feature more than 1,500 athletes aged 14 to 20 from over 45 countries. Bhutan's participation marks an important step in developing para sport in the country and is expected to inspire more young people with disabilities to pursue athletics and competitive sports. For Karma Wangdi, this is Tandin Phuntsho for BBS News. A recap of our main stories. Gelephu International Airport construction maintains strong momentum as teams achieve 15% earthwork completion in just 4 months. National Council to tackle healthcare challenges as Review House prepares major deliberations this session. And young para-athlete Cheyang Kinshab trains hard for Asian Youth Para Games in Dubai. And in the weather, partly cloudy to mostly cloudy weather is expected over the country, with light rain or snowfall at isolated places of high altitude areas during the next 3 days. Wind gusts are likely over isolated places of the country during the same period. And that brings us to the end of the news from the BBS. You can find all our stories on our website and social media. Thank you for watching. Take care. A German Shepherd dog has been missing since 11th November 2025 from Dechencholing Goemba. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of Ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyandar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During these 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A German Shepherd dog has been missing since 11th November 2025 from Dechen Choling Goenpa. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Ja-Nar Choedey Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During these 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་མཆོང་རྒྱུག་རྐྱབ་ཅི་པ་ལགས། ཏེ་མཆོང་རྒྱུག་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནང་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འཐདཔ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་པ་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུཔ་འཐུ་བའི་གི་དུས་ཚོད་ལུ་འདི་ཨ་ལོ་ཚུ་འབུཔ་འཐུ་ཐག་ཆོད་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལུ་ཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ཏེ་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་སྦེ། ཨ་ནེམ་ཅིག་ལས་མར་ཕབ་འགྱོ་སྟེ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུཔ་འཐུ་བའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུཔ་འཐུ་བའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཧོས་ཊེལ་ལས་ར་ཨིན་མས་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. འདི་ང་མར་ཨོསི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོ་དགོ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐམ་ཅིག་མར་སྡོད་སྦེ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་འོང་རུང་ཨ་ནི་ཨམ་འདི་རུང་མར་ལས་མར་འགྱོ་སྦེ་ལོ་གསུམ་ཐམ་ཅིག་སྡོད་སྦེ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚ་གྱང་མ་གནང་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོསི་ཊེ་ལི་ཡ་འགྱོ་ཞིནམ་ལས་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer ལགས. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་བ་སྦེ་སྐུ་ནང་ལས་ཐོན་སྦེ་ནཱ་སྡོད་དགོཔ་ཐལ་ཅི་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་པར་ང་ར་གི་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པས་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་རྒས་པའི་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་འདི་རུ་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་འདི་དེ་ཚུ་མི་ཐོབ་ལགས། ཏེ་ང་བཅས་ད་ད་ཊུ་རིསཊ་གིས་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུ་སི་ཀུལ་བལྟ་མི་འདི་རུ་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུ་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་ར་སི་ཀུལ་ནང་ལས་འགྱོ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་འདི་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་དེ་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པར་བརྟེན་པ་མེད་པ་ལགས། ཏེ་གློག་མེ་མེད་པའི་ཁར་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་འགོག་བྱུང་མས། ཨ་ནི་འབད་ནི་དེ་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་འཕྲད་འཕྲད་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་འཕྲད་འཕྲད་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་བྱུང་མས་བྱུང་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་སྟོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་སྟོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གྲོལ་གྱི་ད་ཀླའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་རང་གི་ཨ་ལུ་འདི་སྐུལ་ནང་མ་བཏང་། ཏེ་ད་ཡོན་ཏན་འདི་ནོར་བུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་ཏེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་འདི་གང་ཏེ་ཞབས་ཀྱི་ལྟོ་ཟུར་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། སློབ་དཔོན་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་བྱིན་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལས་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲན་འདྲ་ཡོན་ཏན་མེད་པའི་སྒང་ལས་ཏེ་ ཀི་ལཱསི་ནང་ལྷོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བརྡ་བཏང་། དེ་ལས་ཨ་ནི་བཟུམ་མའི་ཁ་ལས་སེམས་ཤིག་འཐེན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གིས་སེམས་ཤུགས་མ་བསྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲ་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀེན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་ཡང་རོགས་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. A German Shepherd dog has been missing since 11th November 2025 from Dechen Choling Goenpa. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of Ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lebe, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During these 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A German Shepherd dog has been missing since 11th November 2025 from Dechen Choling Goenpa. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of Ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Ja-Nar Choedey Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lebe, accompanied by 40 monks who will perform the sacred rituals over the 5 days. All interested general public may come to offer Nyandar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During these 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, I'm Ishi Gyaltsen and you're watching the English news on BBS. First, the headlines. Gelephu International Airport construction maintains strong momentum as teams achieve 15% earthwork completion in just 4 months. National Council to tackle healthcare challenges as Review House prepares major deliberations this session. And young para-athlete Cheyang Kinshap trains hard for Asian Youth Para Games in Dubai. Now the details. 4 months into construction, the Gelephu International Airport project continues to move forward. With nearly 15% of earthworks completed, project teams say the work remains on schedule, supported by continuous operations and coordination between international experts and Bhutanese contractors. It's a busy afternoon here at the Gelephu International Airport construction site. Behind me, work is in full swing as hundreds of workers push forward with one shared goal, the goal to turn this vast stretch of land into Bhutan's next international gateway. The Rigsar Vajra joint venture has completed vegetation and debris clearing. Topsoil removal is nearing completion. To build a foundation that can support aircraft, the team is removing weak soil and replacing it with stronger material. At the on-site lab, staff conduct soil density tests to ensure the runway meets international standards. Crusher plants are supplying aggregates for backfilling and embankment works. Heavy rollers weighing up to 22 tons, equipment never before used in Bhutan, are now in operation for compaction. འབྲུག་པའི་གི་བཟོ་སྐྲུན་པ་ཁག་འབག་གཉིས་ཀྱིས་སྦེ་ཐོབ་སྟེ་ཡོད་ནི་འདི་གིས་ད་ལཱ་འབད་དགོ་བཞག་དགོ། It is very encouraging to see our Bhutanese firms actively participating in such a large-scale project. It is a valuable opportunity for them to gain new ideas and experience. Based on the daily progress reports we receive, I'm happy to share that the works are on schedule and progressing well. ལེགས་ཤོམ་སྦེ་འགྱོ་སྟེ་ཡོད་ཟེར་གྱི་གནས་ཚུལ་ང་བཅས་ཀྱིས་ཏེ་ཉིནམ་ད་རེས་ནངས་པ་ར་ལྟ་བུ་ནངས་པ་ར་བསྡུ་ལེན་འབད་དེ་ར་ཡོད་ཟེར་ཞུ་ནི་སྦེ། Work continues into the night under floodlights. Around 150 workers and 60 machines, including excavators, dump trucks, dozers, and compactors, are deployed during night shifts. These numbers will rise as work increases in the coming months. The number of workers, the number of equipments at site is quite overwhelming, and it is very important for the project management team, for the client, and for the contractor to be able to observe that there is no accidents at site. At the same time, we do not have adequate number of people to be observing throughout the night. Officials say safety at a site of this size requires constant monitoring. One operator, he cannot work more than 8 hours at site. So for the second shift, we have required the contractor to have different set of workers, different set of, in fact, operators, different sets of drivers to carry out the work. In the coming months, the team will carry out cut and fill operations, lowering high areas and filling low sections to level the site. Earthworks will continue until next year. Main construction will begin in June 2026. The project is scheduled for completion by the end of 2029. Once complete, the airport will handle 1.3 million passengers each year, with room to expand capacity to more than 5.5 million. Day or night, the sound of machines here in Gelephu tells the story of progress. a story built on teamwork, technology, and tireless dedication. As work continues around the clock, Bhutan moves one step closer to realizing the vision of connecting Gelephu to the world. With camera person Karma Wangdi, this is Pasang Dorji for BBS News, Gelephu. Now, a 24-year-old man has been detained by Thimphu police in connection with the alleged murder of a 30-year-old woman. The woman died following an alleged incident of domestic violence in Changsamtho last week. The dispute is reported to have begun over a room key the suspect had requested. According to police, the man was believed to be under the influence of alcohol at the time. The couple had been living together for the past 6 months. The woman was pronounced dead on arrival at the National Referral Hospital. The case is being investigated. During the upcoming parliament session, the National Council will deliberate on addressing the issues surrounding the country's healthcare system. According to the council's chairperson, although the health sector has improved over the years, challenges such as human resource shortages and inadequate health infrastructure remain across the country. At the press conference today, the chairperson of the Economic Affairs Committee said the House of Review will discuss four main areas of concern regarding the country's healthcare system, including governance and management of healthcare services. Some health workers feel that the establishment of the National Medical Services is beneficial as it addresses issues quickly. However, others say the NMS and the Health Ministry are quite similar, with the main difference being in management and administration. We have also heard about coordination issues between the two. It will also discuss the impact of human resource shortages and inadequate healthcare infrastructure on the quality of health service delivery and propose recommendations to resolve these issues. Furthermore, the committee will examine and propose increasing the budget for the health sector. འདི་ནང་ལུ་ཏེ་མ་དངུལ་གྱི་བགོ་བཀྲམ་ཕུལཝ་ད་ལུ་ཏེ་མཐོ་ཤོས་འདི་ར་མ་པ་ཤེས་རིག་དང་གསོ་བ། The highest share of budget often goes to health and education. But if the health sector is given just a little more, it can make a big difference and help address the issue of HR shortages and infrastructure development. ལ་ཏེ་འདི་ཚུ་སྤྲོད་པ་ཅིན་འདི་གིས་ར་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། The session will also review reports on the ACC's Annual Report 2024-2025, climate resilient watershed management, and developments in key economic sectors. In addition, three amendment bills will be taken up alongside deliberations on the BIMSTEC Convention on Mutual Legal Criminal Matters, international agreements on maritime transport cooperation, and the free trade agreement between Thailand and Bhutan. The 36th session of the National Council will begin on Thursday and conclude on 26th next month. This is Deki Lhazom for BBS News. Traditional archery enthusiasts in Punakha's Guma Gewog are calling for a new archery range after the old one at Dzomlingthang was dismantled for the park development project. They worry that without a proper range, the district's traditional archery culture could fade. It has already been over 4 months without one. Although the district asked them to identify a new location, there seems to be no suitable space nearby. Local traditional archers say the Dzomlingthang range, which had existed for decades on state land, was their main place to play and meet archers from nearby districts. The range was dismantled this year after the area was taken for the Dzomlingthang facelift project, which began in July and has now turned the ground into a park. Since then, there has been no designated space for traditional archery in the area. While there are a few ranges for compound bows, traditional archers say these aren't suitable. Many now have to travel long distances to play, adding extra costs. ད་རྒྱལ་ཡོངས་ཀྱི་ཊིམ་འདི་ད་ང་བཅས་ཀྱིས་ག་དེ་ཅིག་ར་ཏེ་ད། We do not have a space to play traditional archery, even though we are trying to preserve our culture. I approached the district administration and submitted an application to the Dzongrab's office. They did tell us that they would provide a space, but we have yet to get one. རྫོང་རབ་ཀྱི་མ་ཡི་ས་ནང་ལུ་ཕུལ་ཡི་ལགས། ང་བཅས་འདི་གིས་ལགས་ཏེ་ད་ལམ་སྲོལ་བདག་འཛིན་འཐབ་ནི་ལུ་གནམ་མེད་ས་མེད། Archery greatly helps us preserve our culture. In addition, it promotes interaction and communication among people as individuals from all walks of life come together to play. It also creates opportunities for business. However, due to the absence of an archery range, even our familiar friends have begun to drift away. It has been around 4 to 5 months without a range. Although the archery ground at this location has been converted into a park, we would be grateful if the Dzongkhag administration could provide us a space in Thangsona. ནཱ་ཁ་ལུ་ཅིག་ཏེ་མགྱོགས་པ་ར་གནང་ཐབས་ཅིག་ཡོད་པ་ཅིན་ཟེར་མནོ། ཏེ་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་དཀའ་ངལ་ཟེར་འདི་ཏེ་མདའ་རྩེད་ནི་མེད་པའི་སྒང་ལུ་ཏེ་ལ་ལུ་འདི་ཏེ་ང་བཅས་ཀྱིས་ཏེ་ཤོ་ལྟ་ས་ནང་འགྱོ། When we do not have a place to play archery, some of our people turn to drinking and gambling. Others are seen wandering in town. If we had an archery range, we could all come together in the evening to play and get to know each other better. Unfortunately, I have lost some of my friends as they have fallen into drinking and gambling. ཆང་ནང་ཤོ་ད་ལ་ལུ་གིས་ཤོ་ལྟ་ས་ནང་འཛུལ་སྡོད་པས། ད་ཆར་པ་སྦྱང་ད་ཡི་ཟེར་ཞུ་ནི་ཨིན་ལགས། For few archers, the former archery range at Zomlingthang not only gave them a place to play, but also helped them earn income. ང་བཅས་ད་ལྟ་ཞུ་སྟེ་བཟོ་ཚོང་འདི་ར་ཏེ་ཨ་ནི་གིས་ར་ཨ་ལུ་ཡང་ཨ་ནི་གིས་ར་ I have raised my children by making and selling traditional bows. However, without an archery range, it has affected our business. When the archery range existed at Zomlingthang, I used to sell at least 20 bows a month, earning a total of 60 to 70,000 ngultrum. Without a local archery range, my sales have declined, making it difficult for me to repay my loans due to fewer buyers. ཅིག་སྟོང་ཕྲག་60་70་དེ་རེ་ང་ར་ཡང་ནི་སྦེ་བཟོ་དོ་ལགས། Archers have requested the district administration to provide a space in Thangsona above the dzong for a new traditional archery range. However, the district administration says that the Thangsona area is privately owned land and outside its authority. The Dzongda said the administration is still looking for the feasible location for a new range. Until a suitable site is identified, traditional archery enthusiasts in the Gewog will have to wait. For Chenga Dorji from Punakha, this is Namgay Wangdi for BBS News. Two young participants, one each in shot put and badminton, will represent Bhutan at the 5th Asian Youth Para Games in Dubai next month. One of them is 14-year-old Cheyang Kinchap, a student of Kisaling Central School in Tagana, who will be competing in badminton. Born with lower limb impairments and using a wheelchair, Cheyang is determined to make his mark on the international stage. In this story, we look at his training regimen and preparations for the upcoming competition. A class 4 student from Trashigang, Cheyang Kinchap, is training rigorously at Gesarling Central School. Since the beginning of this month, he has been practicing for around 4 hours every morning and evening, except Sundays, now totaling nearly 17 days of continuous training. Despite his young age, Cheyang has already competed internationally at the Japan Para Badminton International 2024 and the Thailand Para Badminton International 2025. For the upcoming event, he is preparing to compete in the WH2 classification, a wheelchair category for players with strong upper body and trunk control. He will undergo formal reclassification during the games. It has been almost 2 years since I joined Gesarling Central School from Draktsho. In these 2 years, I trained well and my coach came from Thimphu to guide me. I worked hard and I'm grateful for this opportunity despite being a person with disability. I want to thank my coach, teachers, principal, the Bhutan Olympic Committee and the Bhutan Paralympic Committee for supporting me. Reclassification during the games. Cheyang trains under coach Dorji, who also provides gym sessions twice a week to build his arm, core and shoulder strength. Coach Dorji came across Cheyang after seeing a video of him on social media dancing at the Draktsho Vocational Training Center in Kanglung. Facebook ནང་ཞབས་བྲོ་རྐྱབ་སྦེ་ཚར་གཅིག་མཐོང་ཡི་པ་ལགས་ང་གིས། I first saw him dancing on Facebook and immediately felt he had potential. I consulted the federation and the Bhutan Paralympic Committee about giving him an opportunity in para badminton. They agreed and encouraged me to discuss it with him and his parents. With full support from the school and his family, I brought him to Thimphu to begin his training. ཚུ་གིས་རྒྱབ་སྐྱོར་གནང་སྦེ་དེ་ལས་ང་ཁོ་ཐིམ་ཕུག་ནང་འཁྱིད་འབག་འོང་ཡི་ལགས་ནཱ་ལས། To ensure Cheyang's education continues alongside training, the federation arranged his transfer to Gesar Ling Central School under an existing MOU. This has allowed him to access both schooling and structured badminton coaching. Cheyang and his coach will leave for Dubai in a couple of weeks. The games, which will be held from 7th to 14th December, will feature more than 1,500 athletes aged 14 to 20 from over 45 countries. Bhutan's participation marks an important step in developing para sport in the country and is expected to inspire more young people with disabilities to pursue athletics and competitive sports. For Karma Wangdi, this is Tandin Phuntsho for BBS News. A recap of our main stories. Gelephu International Airport construction maintains strong momentum as teams achieve 15% earthwork completion in just 4 months. National Council to tackle healthcare challenges as Review House prepares major deliberations this session. And young para-athlete Cheyang Kinshab trains hard for Asian Youth Para Games in Dubai. And in the weather, partly cloudy to mostly cloudy weather is expected over the country, with light rain or snowfall at isolated places of high altitude areas during the next 3 days. Wind gusts are likely over isolated places of the country during the same period. And that brings us to the end of the news from the BBS. You can find all our stories on our website and social media. Thank you for watching. Take care. A German Shepherd dog has been missing since 11th November 2025 from Dechencholing, Gyumba. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lebe, accompanied by 40 monks who will perform the sacred rituals over the 5 days. All interested general public may come to offer nyendar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, Your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During these 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A German Shepherd dog has been missing since 11th November 2025 from Dechencholing Goemba. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of Ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lebe, accompanied by 40 monks who will perform the sacred rituals over the 5 days. All interested general public may come to offer Nyandar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During these 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་མཆོང་རྒྱུག་རྐྱབ་ཅི་པ་ལགས། ཏེ་མཆོང་རྒྱུག་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནཱ་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འཐདཔ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་མེད་པར་ཨ་ནི་སྦེ་དཀའཝ་སྤྱད་པས་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་པ་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུཔ་འཐུ་བའི་གི་དུས་ཚོད་ལུ་འདི་ཨ་ལོ་ཚུ་འབུཔ་འཐུ་ཐག་ཆོད་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལས་མཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ད་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་། ཨ་ནེམ་ཅིག་ལས་མར་ཕབ་འགྱོ་སྟེ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུཔ་འཐུ་བའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུཔ་འཐུ་བའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཨོསི་ཊེ་ལི་ཡ་འགྱོ་ནི་མས་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. འདི་ང་མར་ཨོསི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌྲེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོ་དགོ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐོནམ་ཅིག་མར་སྡོད་སྦེ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་ཝའེ་རོགས་ཨ་ནི་ཨམ་འདི་རོགས་མར་ལས་མར་འགྱོ་སྦེ་ལོ་གསུམ་ཐོནམ་ཅིག་སྡོད་སྦེ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚེ་གི་མ་ན་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོསི་ཊེ་ལི་ཡ་འགྱོ་ཞིན་ན་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. In the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་སྦེ་སི་ཀུལ་ནང་ལས་ཐོན་སྦེ་ནཱ་སྡོད་དེ་ཟེར་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་པར་ང་ར་གི་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་རྒས་པའི་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་དེ་རུ་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་ཏེ་དེ་ཚུ་མི་ཐོབ་ལགས། ཏེ་ང་བཅས་ད་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅིག་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུ་སི་ཀུལ་བལྟ་མི་འདི་རུ་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུ་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་སི་ཀུལ་ནང་ལས་ཌོབ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་འདི་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་དེ་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པར་བརྟེན་པ་མེད་པ་ལགས། ཏེ་གློག་མེ་མེད་པའི་ཁར་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་དགོཔ་བྱུང་མས། ཨ་ནི་འབད་ནི་དེ་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་འཕྲད་འཕྲད་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་འཕྲད་འཕྲད་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲ་འདྲ་སྦེ་ར་འགྱོ་མས་འགྱོ་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་བཏོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་བཏོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གྲོལ་གྱི་ད་ཀླའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནིའི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་ལུ་རང་གི་ཨ་ལུ་འདི་སྐུལ་ནང་མ་བཏང་། ཏེ་ད་ཡོན་ཏན་འདི་ནོརབུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་དེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་དེ་སྒང་ཏེ་ཞབས་ཀྱི་ལྟོ་བཟོ་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ལགས། དེ་སྦེ་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་ཅི་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལུ་བརྟེན་ཏེ་སྦེ་ ཏེ་ཨ་ལུ་རོགས་དང་འདྲ་འདྲ་ཡོན་ཏན་མེད་པའི་སྒང་ལས་ཏེ་ཀི་ལཱསི་ནང་ཡོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བརྡ་བཏང་། དེ་ལས་ཨ་ནི་བཟུམ་མའི་སྒང་ལས་སེམས་ཤིག་འཐེན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གི་སེམས་ཤུགས་མ་སྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀེན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་རོགས་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. A German Shepherd dog has been missing since 11th November 2025 from Dechencholing Goemba. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of Ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lebe, accompanied by 40 monks who will perform the sacred rituals over the 5 days. All interested general public may come to offer Nyandar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one Oversight and Admin Officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A German Shepherd dog has been missing since 11th November 2025 from Dechencholing Goenpa. He has an open wound caused by a rash on its back leg. If you have seen him or have any information regarding his whereabouts, please call 17117230. A reward of Ngultrum 15,000 will be offered for his safe return. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH and for the peace, prosperity and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the five days. All interested general public may come to offer nyendar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 2nd till 6th of December 2025, corresponding to the 12th till 16th day of 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5 days sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at